རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཡོངས་ཚོགས་འདུ་ནང་ལུ་ད་རེས་འཐུས་མི་མོས་མཐུན་གྱི་སྒོ་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་འབད་མི་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་འདི་ཆ་འཇོག་གནང་ཡི། དེ་དང་གཅིག་ཁར་རྩིས་ལོ་2024ལས་2025གི་འཆར་དངུལ་བཅའ་སྒོའི་དཔྱད་ཡིག་འདི་ཡང་ཆ་འཇོག་གནང་ཡོདཔ་ད་དཔྱད་ཡིག་འདི་ལུ་འཐུས་མི་44གིས་རྒྱབ་སྐྱོར་ཕུལ་ཡོད་རུང་འཐུས་མི་གཅིག་གིས་རྒྱབ་སྐྱོར་མེདཔ་ཨིན་མས། ཏེ་ཚོགས་ཁང་ནང་ལུ་ཁ་ཙ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཁག་16ཕུལ་ཡོད་མི་གུ་ལུ་གསུང་གྲོས་གནང་ཡོདཔ་ཨིན། དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེའི་དུས་བཀག་ལས་རིམ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལུ་དར་དཀར་ཆུ་གློག་མེ་ལས་འགུལ་གྱིས་Carbon Emission Reduction ཟེར་CER Credits འབུམ་བརྒྱད་མ་ལངམ་ཅིག་ཚོང་འབྲེལ་འཐབ་སྟེ་ཡོད་ཟེར་ཨིན་མས། དེ་ཡང་མོང་སྒར་འདེམས་ཁོངས་ཀྱི་འཐུས་མི་གནས་བརྟན་དབང་ཕྱུག་གིས་ཀར་བོན་ཚོང་འབྲེལ་གྱི་ཐད་ཁར་ལུ་གཞུང་གིས་ལག་ཆ་ག་དེ་སྦེ་ར་བཏོན་དོ་ག་ཟེར་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། ཏེ་Carbon Emission Reduction Credit ཟེར་མི་དེ་ཡང་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ལུ་ནག་རླུང་མར་ཕབ་ཀྱི་ལས་འགུལ་ཚུ་འགོ་འདྲེན་འཐབ་པའི་སྐབས་ནག་རླུང་གི་ཚད་གཞི་མར་ཕབ་འབད་དེ་ཡོད་མི་ཚུ་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་རྒྱལ་ཁབ་ཚུ་ལུ་བཙོང་ཞིནམ་ལས་འོང་འབབ་བཟོ་མི་ལུ་གོཝ་ཨིན་མས། ཏེ་2015ལས་ཏེ་23གྱི་བར་ན་ཀོ་ལུ་དར་དཀར་ཆུ་གིས་ར་Certified Emission ཏེ་Reduction འདི་781,653ཨེམ་ཅིག་དེ་སྦེ་འབད་ནུག་ཞུ་ནི། དེ་གི་མ་དངུལ་ནང་ཕབ་སྟེ་འབད་དེ་འབདཝ་ད་earning འདི་ཏེ་$7.77 million ཨེམ་ཅིག་ཐོབ་པས་ལགས། ཇེ་སོར་སྦེ་སི་གི་ས་གོ་འདི་ཏེ་སིང་ག་པུར་དང་མཉམ་གཅིག་གསུང་གྲོས་གནང་། སིང་ག་པུར་དང་མཉམ་གཅིག་ཏེ་གན་ཡིག་ནང་ག་སའིན་རྐྱབ། རྒྱལ་ཁབ་ནང་ལུ་གཞི་བཙུགས་ག་ཅི་འབད་དགོ་ཟེར་སླབ་པ་ཅིན་ཏེ་ད་carbon asset DHI གི་ཏེ་དེ་ནང་ལུ་གཞི་བཙུགས་འབད་དེ་སྦེ་ད་ནཱ་ལས་ཕར་ད་ཚུར་carbon market འདི་ཏེ་དེ་སྦེ་འབད་ནི་སྦེ། འབྲུག་ལུ་རུལ་བཏུབ་པའི་གི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དོན་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཀྱིས་རྒྱལ་ཁབ་གཉིས་ཀྱི་ཚོང་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་ལུ་ཇུཊ་ཟེར་མི་སྔོ་ཤིང་ལས་བཟོ་ཡོད་པའི་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། དེ་གི་དོན་ལུ་ཁ་ཙ་ཐིམ་ཕུག་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བང་ལ་དེཤ་ཇུཊ་ཐོན་སྐྱེད་ཀྱི་འགྲེམས་སྟོན་ཁང་ཅིག་སྒོ་འབྱེད་མཛད་གནང་ནུག། ཏེ་འགྲེམས་སྟོན་ཁང་དེ་ནང་ལུ་ཕད་ཅུང་དང་ཀྲེབ་ཀྲེམ་དེ་ལས་གདན་དང་གོ་ལ་གི་རིགས་ཚུ་ཡོདཔ་ཨིན་མས། བང་ལ་དེཤ་གི་འགོ་དཔོན་ཚུ་དང་འཁྲིལཝ་ད་འབྲུག་ལུ་དེ་བཟུམ་གྱི་ཐོན་སྐྱེད་ཚུ་ལག་ལེན་འཐབ་མི་དེ་གིས་འབྲུག་ལུ་ནག་རླུང་ཀར་བོན་མེདཔ་སྦེ་བཞག་ནི་གི་དམིགས་གཏད་ལུ་ལྷན་ཐབས་འབད་འོང་ཟེར་ཨིན་མས། So I think the reason why we are launching it is because as the Environment Minister or even as my བང་ལ་དེཤ་གི་ལྷན་རྒྱས་གཞུང་ཚོགས་ཀྱིས་དེ་བཟུམ་གྱི་འགྲེམས་སྟོན་ཁང་ཅིག་འབྲུག་ལུ་སྒོ་འབྱེད་འབད་བ་ཅིན་ལེགས་ཤོམ་འོང་ནི་མས་ཟེར་མནོ་ཡི། དེ་ཡང་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་ནང་བརྩོན་ཤུགས་བསྐྱེད་དེ་ར་ཡོདཔ་ལས་དེ་ལུ་དགའ་ཚོར་བཟུམ་ཅིག་ཨིན། That Bhutan continues to demonstrate in this place. པདྨ་དགའ་ཚལ་ངང་ལམ་ལུ་ཡོད་པའི་ཚོང་ཚོགས་མ་གཞི་ཚོགས་ཀྱིས་ཁ་ཙ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་མི་སྡེ་གཅིག་མཐུན་དང་ཞི་བདེ་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་གསོལ་ར་ཐོབ་ནུག། ཏེ་གསོལ་ར་དེ་ཡང་རྒྱལ་ཁབ་ནང་འཁོད་ཀྱི་ལས་ཚོགས་ཚུ་གིས་མི་སྡེ་ནང་ལུ་ཕན་ཐོགས་པའི་རྒྱབ་སྐྱོར་ཚུ་འབད་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་གཞི་བཙུགས་འབད་ཡོདཔ་ཨིན་མས། གསོལ་རས་ཀྱི་དུས་སྟོན་ལས་རིམ་ཐེངས་གཉིས་པའི་ནང་ནང་སྲིད་བློན་པོ་གིས་གསོལ་རས་དངུལ་ཀྲམ་འབུམ་གཅིག་དང་སྦྲགས་ཏེ་ཁྱད་འཕགས་ཅན་གྱི་ངོས་འཛིན་ལག་ཁྱེར་འདི་གཞི་ཚོགས་དེ་གི་ཁྲི་འཛིན་ལུ་གནང་ཡོདཔ་ཨིན་མས། ཏེ་གསོལ་རས་དེ་གི་དོན་ལུ་ཞི་བའི་མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ཡོད་མི་གཞི་ཚོགས་ག་ར་གིས་གྲལ་ཁར་གཏོགས་ཚུགས་ནི་ཨིནམ་ད་ད་རེས་གཞི་ཚོགས་10གྱིས་དོ་འགྲན་འབད་ནུག། རྩེད་རིགས་འདི་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་བརྒྱུད་དེ་མི་སྡེ་འགྱུར་བ་དང་གོང་འཕེལ་གཏང་ནི་ནང་ཐབས་ལམ་ཚུ་བཏོན་ཡོད་མི་གི་ཡིག་ཆ་ཚུ་ལུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་དང་འཁྲིལ་བ་ཅིན་ལས་ཚོགས་དང་གཞི་ཚོགས་ལེ་ཤ་ཅིག་གིས་ར་ཁོང་རའི་ལཱ་དང་ལས་རིམ་གྱི་ཡིག་ཆ་ཚུ་གསལ་རི་རི་སྦེ་བཞག་སྟེ་མེདཔ་ལས་རྩེད་རིགས་འདི་གི་དོན་ལུ་ཁྱད་ཚད་མི་ཚང་པས་ཟེར་བཤད་ཅི། ལམ་ཆོདཔ་ཅིག་གི་ཨིན་པའི་གི་ཆ་ལས་འབད་ཞིནམ་ལས་ད་མི་སེར་འདི་ཚུ་ལུ་ཏེ་ད་ལས་སྣ་སོ་སོ་ཡང་གི་ཐོག་ལུ་ཡང་ཁོང་གི་གོ་བ་བརྡ་སྤྲོད་དང་དེ་ལས་འབད་ཐངས་བཅའ་ཐངས་འདི་ཚུ་ཏེ་མཛདཔ་འདྲཝ་ཅིག་འབད་བ་ཅིན་མི་སྡེ་ལུ་ཏེ་ཕན་པས་ཟེར་གཞི་འདི་གུ་བཞག་ཞིནམ་ལས་ཏེ་ན་ཧིང་གཞེས་གནམ་ལོ་2022ནང་ལས་འགོ་བཙུགས་བཙུགསཔ་ཨིན་ལགས། མི་སྡེ་ལྷན་ཚོགས་ནང་ལུ་ཐོ་བཀོད་གྲུབ་པའི་གི་ཏེ་ཆོས་ཚོགས་ཀྱི་ཨ་ནི་ཊེ་ལི་གརམ་སྡེ་ཚན་ཅིག་ཡོདཔ་ཨིན་ལགས། ཨ་ནི་ནང་ལུ་ཡང་ཁྱབ་བསྒྲགས་འབད། ཏེ་དེ་ལས་ཡིག་ཐོག་ལུ་ཡང་ཏེ་ད་ཆོས་ཕྱོགས་ཀྱི་ལས་རིམ་རྐྱངམ་ཅིག་གིས་མ་ཚད་པར་ཏེ་སོ་སོ་ལས་སྣ་འདི་ཚུ་ཡང་ཏེ་ཁྱེད་ཀྱིས་ག་ཅི་ར་མཛད་དོ་ག་ཟེར་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་སྙན་ཞུ་དང་ཐོ་འདི་ཚུ་གནང་ཟེར་ཏེ་དེ་སྦེ་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ཟེར་ཞུ་ནི་ལགས། ཏེ་ཚོང་ཚོགས་མ་གཞི་ཚོགས་ཀྱིས་མཚོ་ཉམས་སྲུང་འབད་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ལས་སོ་ནམ་པ་ཚུ་ལུ་རང་བཞིན་གྱིས་སྨིན་པའི་སོ་ནམ་ལཱ་འབད་ནི་དང་རྫས་སྦྱོར་མེད་པའི་ལུད་བཟོ་ཐངས་ཀྱི་སྦྱོང་བརྡར་དེ་བཟུམ་སྦེ་ངལ་རྩོལ་དུས་ཚོད་ཁར་སློབ་ཕྲུག་ཚུ་ལུ་སྒོམ་རྐྱབ་ཐངས་ཀྱི་སྦྱོང་བརྡར་དང་མི་སེར་ཉམ་ཆུང་ཚུ་ལུ་དགེ་བ་དགེ་རྩ་གི་འགྲོ་སོང་ཚུ་བརྩིས་ཏེ་མི་སྡེ་ནང་རྒྱབ་སྐྱོར་ཚུ་འབད་ནུག། ང་བཅས་ཆོས་འདི་གནམ་མེད་ས་མེད་གལ་ཆེཝ་ཅིག་ཨིན་ཨིན་མི་འདི་ཨིན་ཏེ་འབད་ས་ཅི་རུང་འཇིག་རྟེན་དང་ལག་སོར་སེམས་མ་འབད་བ་ཅིན་ཆོས་ཆོས་སོ་སོ་སྦེ་ལུས་ནི་གི་ཉེན་ཁ། དེ་ལས་ཕར་འཇིག་རྟེན་འཇིག་རྟེན་སོ་སོ་ལུས་ནི་གི་ཉེན་ཁ་འདུག་པ་ལགས། དང་པ་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཡང་ནས་ཡང་དུ་ཉན། དེ་ལས་ང་བཅས་ནཱ་ཆོས་སྡེ་ལྷན་ཚོགས་ཀྱི་ལམ་སྟོན་བཟང་པོ་འདི་ཚུ་ལུ་བརྟེན་ཏེ་སྦེ་ད་ང་གིས་ད་ལྟོ་ཚུན་ཚོད་མ་པ་སེམས་ཤུགས་བསྐྱེད་མི་འདི་ཨ་ནི་ཡང་ཅིག་འདི་ནང་དོན་ཉིད་ལས་ཀྱང་ང་བཅས་ཀྱི་འབྲུག་རྒྱལ་ཁབ་འདི་གཞན་གྱི་རྒྱལ་ཁབ་དང་ད་དང་པ་ར་མི་འདྲ་ཟེར་ང་མནོ་བསམ་བཏང་དོ་ལགས། ད་ལྟོ་ཡང་ལགས། ཏེ་གཞི་ཚོགས་དང་འཁྲིལཝ་ད་ཁོང་རའི་མི་སྡེ་ནང་དེ་བཟུམ་གྱི་རྒྱབ་སྐྱོར་འཚོལ་མི་མི་ངོམ་710དེ་རེ་ཐོན་དོ་ཡོད་པའི་ཁར་ད་ལས་ཕར་ར་འབད་རུང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་དཔེ་སྟོན་དང་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་20གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཏེར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་21གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ལེགས་པའི་རྟེན་འབྲེལ་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་7པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྤྱི་ལོ་54 ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25སྦེ་རྒྱ་ནག་རེའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་རྟེན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མི་འདི་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་འདི་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་ཆང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་ཟན་པའི་སྐབས། ཐ་ན་རང་གི་ལུས་ཀྱི་ཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླངས་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རིས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེ་མ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག། དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་པས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་འདི་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་སྟེ་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་དང་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་རྗེ་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་དོ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདྲེས་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་པས་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གིས་གསུངས། མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་མཛད་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉག་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན་དགེ་བ་ཡང་མེན་ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཆེད་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག་མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན་ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱིས་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་སྦེ་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་འགུལ་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་7པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཊ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་171193ཀླད་ཀོར་9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་འབུམ་གཉིས་དང་སྟོང་ཕྲག་25སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་105000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་1078སྦེ་སྤྱི་ཟླ་7པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888དང་ཝཊས་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱརཊ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དེ་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་2025སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་བྱོན་ན་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། རྒྱང་བསྒྲགས་འཕྲུལ་ཁང་ནང་ལས་དཔེ་སྒྲོན་གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་གཟིགས་སྐོར་གནང་མ་བྱོན་མི་དང་བསྟུན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་འབྲེལ་དང་ལྟ་བཤལ་ལས་རིམ་དེ་ལས་རྩེད་རིགས་མཉམ་འབྲེལ་གྱི་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་གྱིས་ཀར་བོན་ཨི་མི་ཤཱན་རི་ཌག་ཤཱན་ཀེ་རེ་ཌིཊསི་འབུམ་བརྒྱད་མ་ལངམ་ཅིག་ཚོང་འབྲེལ་འཐབ་མི་དང་བསྟུན་ཏེ་འོང་འབབ་ཡུ་ཨེསི་ཌོ་ལར་ཐེར་འབུམ་བདུན་བཟོ་ཚུགས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གི་བློན་ཆེན་གྱི་མགྲོན་བརྡ་ཕུལ་བཞིན་དུ་ད་རེས་ཐའི་ལེནཌ་ལུ་གཞུང་འབྲེལ་གྱི་གཟིགས་སྐོར་གནང་མ་བྱོན་ཡོདཔ་ཨིན། ཏེ་གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནི་ཨིནམ་མ་ཚད་བློན་ཆེན་དང་ཆེ་མཐོའི་དཔོན་ཁག་ཚུ་དང་གཅིག་ཁར་ཡང་ཕྱག་གནང་ནི་གི་ལས་རིམ་འདུག། དེ་སྒང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་ལས་རིམ་དང་རྩེད་རིགས་མཉམ་འབྲེལ་དེ་ལས་ད་རེས་གསུང་གྲོས་གནང་མི་གང་ཡོད་མི་བཀག་ཆ་མེད་པའི་གི་ཚོང་འབྲེལ་གྱི་གནད་དོན་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་མས། ད་རུང་གཟིགས་སྐོར་གྱི་སྐབས་ལུ་ལྟ་བཤལ་ལས་ཁུངས་དང་ཐའི་ལེནཌ་གྱི་ལྟ་བཤལ་དབང་འཛིན་གྱི་བར་ན་ལུ་ལྟ་བཤལ་མཉམ་འབྲེལ་གྱི་གོ་བརྡ་ཡི་ཆིངས་ཡིག་གུ་ལུ་ཡང་མཚན་རྟགས་བཀོད་ནི་གི་ལས་རིམ་འདུག། དེ་སྒང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་ལྟ་བཤལ་གོང་འཕེལ་གྱི་དོན་ལས་ཐའི་ལེནཌ་གྱི་ལྟ་བཤལ་ལས་སྡེ་དང་མཁའ་འགྲུལ་ལས་སྡེ་ཚུ་གི་དོན་ལུ་བསུ་སྟོན་གྱི་ལས་རིམ་ཅིག་ཡང་འགོ་འདྲེན་འཐབ་གནང་ནི་ཨིན་མས། ཏེ་བློན་ཆེན་དང་གཅིག་ཁར་ཨམ་བཀྲ་ཤིས་སྒྲོལམ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་དེ་ལས་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གིས་ད་རེས་དབང་པོ་སྐྱོན་ཅན་གྱི་གནས་སྟངས་ཀྱི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ཡོདཔ་ཨིན། དེ་ཁར་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་ཁར་ལུ་དམིགས་བསལ་ཤེས་ཡོན་གྱི་སློབ་དཔོན་ཚུ་ལུ་ཏེ་དངུལ་ཕོགས་མཐོ་སུ་སྦེ་སྤྲོད་དགོ་པའི་གི་གྲོས་འདེབས་ཕུལ་ནུག། ད་རུང་འཐུས་མི་ཚུ་གིས་འབད་བ་ཅིན་དབང་པོ་སྐྱོན་ཅན་ཚུ་ལུ་འོང་འབབ་ཀྱི་ཁྲལ་ཚུ་མ་ཕོགཔ་སྦེ་དང་ཡང་ཅིན་མར་ཕབ་འབད་ནི་དེ་ལས་དབང་པོ་སྐྱོན་ཅན་ཚུ་ལུ་ངོ་སྦྱོར་ཡང་འབད་དགོཔ་འདུག་ཟེར་ཨིན་མས། ཚོགས་གཞུང་དེའི་ནང་མི་སྡེ་དང་ལམ་སྲོལ་ཚོགས་ཆུང་གིས་དབང་པོ་སྐྱོན་ཅན་ཚུ་གི་གནས་སྟངས་ཀྱི་སྙན་ཞུ་གུ་ལུ་གྲོས་འདེབས་ཁག་བརྒྱད་ཕུལ་མི་ཚུ་བསྐྱར་ཞིབ་འབད་ནུག། དེ་སྒང་འཐུས་མི་ལ་ལུ་ཅིག་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་ཁར་དམིགས་བསལ་ཤེས་ཡོན་འདི་ཡར་དྲག་གཏང་ནི་དང་སློབ་སྟོན་ལས་རིམ་ནང་སློབ་དཔོན་མང་སུ་སྦེ་གཟིགས་བཅུག་ནི་གི་དོན་ལུ་དམིགས་བསལ་ཤེས་ཡོན་གྱི་སློབ་དཔོན་ཚུ་ལུ་དངུལ་ཕོགས་མངམ་སྦེ་སྤྲོད་དགོཔ་འདུག་ཟེར་ཨིན་མས། དབང་པོ་སྐྱོན་ཅན་ལུ་དཔེ་ཆ་སྟོན་མི་གི་སློབ་དཔོན་འདི་ཚུ་ལུ་སློབ་དཔོན་འདི་ཚུ་གི་གྲས་ལས་ཡང་ཏེ་ད་འདི་ནང་ལུ་ཀོ་ཨོར་ཌི་ནེ་ཊར་སྦེ་ཕྱག་ལཱ་གནང་མི་འདི་ལུ་གཞུང་འབྲེལ་གྱི་ཐོག་ལས་བདག་དབང་དང་རང་དབང་གི་འགན་ཁུར་ཅིག་གནང་པ་ཅིན་ཏེ་ག་དེ་སྦེ་འཚམས་ག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་ཏེ་འདི་ནང་ལུ་ཡང་ད་ངོ་མ་འདི་ག་ཅི་སྨོ་ད་དེ་སྦེ་གཞུང་འབྲེལ་གྱི་ཐོག་ལས་ད་བདག་དབང་དང་རང་དབང་གི་འགན་ཁུར་འདི་གནངམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཏེ་སློབ་གྲྭ་གི་ཐག་བཅད་དང་ཚོགས་ཆུང་གི་སྡེ་ཚན་ནང་ལུ་འཐུས་མི་སྦེ་འཛུལ་ཚུགས་པས་ལགས། དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་འདི་འདྲ་ས་མེད་པ་ལས་བརྟེན་ཏེ་གིས་སྦེ་ད་ལྟོ་དབང་པོ་སྐྱོན་ཅན་གྱི་སློབ་དཔོན་ལུ་ཡང་ཅིན་ང་བཅས་རའི་ཁ་ཐུག་ལས་སེ་ལ་རི་གི་ཐེབས་སྦེ་སྤྲོད་དགོཔ་འདི་གལ་ཆེ་བས་ཟེར་མནོ་སྟེ་གིས་སྦེ་ཨིན་ཞུ་ནི་ལགས། དང་པ་ད་འདི་མེན་ཟེར་བ་ཅིན་འདི་རུ་Teacher Special Education Allowances ཟེར་ད་ཨ་ནི་ཅིག་གཞི་བཙུགས་སྦེ་མཛདཔ་འདྲཝ་ཅིག་འབད་བ་ཅིན། དེ་ལུ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་གནད་དོན་དེ་ཚུ་གྲོས་འདེབས་ནང་མ་བཙུགས་མི་དེ་ཡང་འབྲེལ་ཡོད་དབང་འཛིན་ཚུ་ལས་མ་འོངས་པའི་ནང་འབྲུག་ལུ་དམིགས་བསལ་ཤེས་ཡོན་གྱི་ལས་རིམ་དེ་འགོ་བཙུགས་ནི་ཨིན་པའི་བརྡ་དོན་ཚུ་ཐོབ་སྟེ་ཡོདཔ་ཨིན་མས། ད་ནམ་རྒྱུན་ལུ་ཏེ་ཡོདཔ་ཅིག་རྫོང་ཁག་20གི་སློབ་གྲྭ་རྫོང་ཁག་20གི་སློབ་དཔོན་ག་ར་ཡོདཔ་ཅིག་ཧ་ལམ་སྒྲིག་འཛུགས་ཀྱིས་སྦེ་ར་འགྱོ་འོང་ནི་འདི་གིས་ཏེ་དེ་ཨ་ཙི་ཙི་ག་དེ་སྦེ་འོང་ག་ཟེར་མནོ་སྦེ་ད་ལྟོ་ང་བཅས་ཀྱིས་ནཱ་མ་འཁྱོལ་མི་འདི་ཨ་ནི་ད་ག་དེམ་ཅིག་སྦེ་བཙུགས་ར་བཙུགས་དགོ་ཟེར་འབད་དེ་ར་འབད་རུང་ང་བཅས་ར་ནང་འཁོད་ཀྱི་ཞལ་འཛོམས་ནང་ལུ་ཏེ་ད་འཐུས་མི་ཆ་ཁྱབ་ཀྱིས་ཐུགས་འཆར་རེ་ལེན་སྦེ་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ངོ་སྦྱོར་འབད་ནི་དེ་ཁག་ཆེཝ་འདུག་ག་ཟེར་བའི་དྲི་བ་ཞུ་མི་གི་ཐད་ཁར་ཚོགས་ཆུང་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ཁག་ཆེ་བའི་ཞབས་ཏོག་ཚུ་ལེན་པར་འགྱོ་བའི་སྐབས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་ཐོབ་ནི་ནང་ཕན་ཐོགས་འབྱུང་ཟེར་ཨིན་མས། རོགས་སྤྱིར་བཏང་གི་དུས་ཚོད་གྷན་ཊ་གཅིག་དགོ་མི་འདི་ཁོ་གིས་མི་ནི་15དང་20ནང་ལུ་ཏེ་ཞབས་ཏོག་ཐོབ་ཚུགས་པའི་གི་ཏེ་གོ་སྐབས་འདུག། ཨ་ནི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁོང་ལུ་དལ་དབང་དང་ཁེ་དབང་རའིཊ་བྱིན་དགོ་ཟེར་མི་འདི་ར་ཨ་ནི་ཨིན་པས་ལགས། གཅིག་ཨ་ནི་མས་ཟེར་ཞུ་ནི། ད་ཨ་ནི་ངོ་སྦྱོར་འདི་ཡོད་པའི་སྒང་ལས་ད་དཔེར་ན་ལུ་སྨན་ཁང་ནང་ཨིན་པས། དེ་བཟུམ་སྦེ་བེངཀ་ནང་ཨིན་པས། དེ་བཟུམ་སྦེ་ང་བཅས་ར་གི་ད་གཙུག་སྡེ་སོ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 ་ནང་ཕར་ཏེ་ཁོང་གི་དབང་པོ་སྐྱོན་ཅན་གྱི་ཞབས་ཏོག་འདི་ལེན་པར་བྱོནམ་ད་ལུ་ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་གིས་དབང་པོ་སྐྱོན་ཅན་ཚུ་ལཱ་གཡོག་ནང་བཙུགས་མི་སྒེར་གྱི་ལས་སྡེ་དང་ཡང་ཅིན་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་བྱིན་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་རུང་ཁྲི་འཛིན་འོགམ་གིས་ལཱ་གཡོག་ནང་འཛུལ་ཏེ་ཡོད་མི་དབང་པོ་སྐྱོན་ཅན་ཚུ་ལུ་ཁྲལ་མར་ཕབ་དང་ཡང་ཅིན་མ་པ་ལས་ར་མ་ཕོགཔ་སྦེ་བཟོ་བ་ཅིན་ཟེར་བའི་གྲོས་འདེབས་ཡང་ཕུལ་ནུག། ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ་འབད་ས་ཅིག་རུང་ཁོང་གིས་ད་འགན་ཁག་ཅིག་འབག་སྟེ་ཁྲལ་འདི་ཕུལ་སྡོད་ནུག་པ་ལགས། དེ་འབདཝ་ད་ལུ་ཨ་ནི་ཁྲལ་ཅིག་ཕུལ་མ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲལ་ཕུལ་མི་གི་མ་དངུལ་འདི་གིས་ཏེ་ཁོང་ར་གི་བཟའ་ཚང་ནང་དང་ཁོང་ར་གིས་ཁོང་ར་ལུ་ཏེ་ཞབས་ཏོག་འདི་གཞན་མི་ལུ་རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། ད་རུང་རྒྱལ་ཡོངས་ཚོགས་སྡེ་གིས་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ཕྱི་ལས་འཁྱིད་འོང་ནི་མེན་པར་རྒྱལ་ཁབ་ནང་འཁོད་ལུ་ར་སྦྱོང་བརྡར་ཚུ་བྱིན་དགོཔ་ཡོད་མི་དང་དམིགས་བསལ་ཤེས་ཡོན་གྱི་དོན་ལས་མ་དངུལ་ལོགས་སུ་སྦེ་བཞག་དགོཔ་དེ་ལས་གྲོས་འདེབས་ལ་ལུ་ཅིག་ཕྱིར་འཐེན་འབད་ནི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་མི་སྡེ་དང་ལམ་སྲོལ་ཚོགས་ཆུང་ལུ་གྲོས་འདེབས་དེ་ཚུ་ནང་འཁོད་ཀྱི་ཞལ་འཛོམས་ནང་གསུང་གྲོས་གནང་སྟེ་ཤུལ་མའི་ཚོགས་བཞུགས་ནང་གསལ་ཞུ་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་ནང་ལུ་ད་རེས་འཐུས་མི་མོས་མཐུན་གྱི་སྒོ་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་འབད་མི་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་བསྐྱར་བགོའི་དཔྱད་ཡིག་འདི་ཆ་འཇོག་གནང་ཡི། དེ་དང་གཅིག་ཁར་རྩིས་ལོ་2024ལས་2025གི་འཆར་དངུལ་བསྐྱར་བགོ་དཔྱད་ཡིག་འདི་ཡང་ཏེ་ཆ་འཇོག་གནང་ཡོདཔ་ད་དཔྱད་ཡིག་འདི་ལུ་འཐུས་མི་44གིས་རྒྱབ་སྐྱོར་ཕུལ་ཡོད་རུང་འཐུས་མི་གཅིག་གིས་རྒྱབ་སྐྱོར་མེདཔ་ཨིན་མས། ཏེ་ཚོགས་ཁང་ནང་ལུ་ཁ་ཙ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཁག་16ཕུལ་མི་གུ་ལུ་གསུང་གྲོས་གནང་ཡོདཔ་ཨིན། དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་ཕུལ་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་ཡོདཔ་ཨིན། དེ་ཡང་བློན་པོ་གིས་ཞུ་མི་ནང་ལུ་གཞུང་གིས་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ལྟ་བཤལ་ལས་སྡེ་ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་བགོ་བཀྲམ་འབད་ནི་གི་འཆར་གཞི་ཡོད་ཟེར་ཨིན་མས། བློན་པོ་གིས་ཞུ་མི་ནང་ལྟ་བཤལ་ལས་སྡེ་འདི་འོང་འབབ་དང་ལག་གཡོག་གི་གོ་སྐབས་ཚུ་བཟོ་ནི་ནང་ཁག་ཆེ་བའི་འགན་ཁུར་ཚུ་འབག་དོ་ཡོདཔ་ལས་གཞུང་གིས་ལྟ་བཤལ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ད་རུང་བློན་པོ་གིས་དུས་ཅི་འབྲུག་ལུ་ལྟ་བཤལ་ལས་རིམ་འགོ་བཙུགས་ཏེ་མི་ལོ་50འཁོར་དོ་ཡོདཔ་ལས་ལྟ་བཤལ་ལས་སྡེ་གི་དོན་ལས་ཧེང་སྐལ་ར་རྩ་ཅན་ཅིག་ཨིན་ཟེར་ཞུ་ཡི། དེ་ཡང་གསེར་གྱི་ཐང་རྩི་རང་སྟོད་ཀྱི་འཐུས་མི་ལྷག་པ་ཚེ་རིང་རྟ་མང་གིས་ལྟ་བཤལ་ལས་སྡེ་ནང་ལྟ་བཤལ་ལམ་སྟོན་པ་དང་དེད་གཡོགཔ་དེ་ལས་སྣུམ་འཁོར་ཚུ་མ་ལང་པར་ཡོད་མི་གི་ཐད་ཁར་གཞུང་གི་ཁ་ཐུག་ལས་ཐབས་ལམ་དང་ཐབས་ཤེས་ཚུ་ག་དེ་སྦེ་ར་བཏོན་ཏེ་ཡོད་ག་ཟེར་དྲི་བ་ཞུ་བའི་ལན་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་ཡོདཔ་ཨིན། སྐྱེལ་འདྲེན་གྱི་དབང་དུ་བཏང་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ད་ལྟོ་གི་སྣུམ་འཁོར་ནང་འདྲེན་འབད་བའི་གི་བཀག་ཆ་དེ་ཏེ་ལྟ་བཤལ་གྱི་ལས་སྡེ་ལུ་མི་ཁབ་ཟེར་ཞུ་ནི་ལགས། དེ་ཚུ་ལུ་དགོངས་ཡངས་ཡོད། དེ་ལས་དེ་ཚུ་གི་དོན་ལས་སྐྱེལ་འདྲེན་གྱི་ཏེ་སྣུམ་འཁོར་དེ་ཚུ་ནང་འདྲེན་འབདཝ་ད་ཁྲལ་དགོངས་ཡངས་ཀྱི་ཞབས་ཏོག་ཚུ་ཡོད་ཟེར་ལགས། ད་ག་ར་དེ་ཚུ་ང་བཅས་ཀྱི་ཏེ་ད་ལྕོགས་གྲུབ་ལྟ་བཤལ་ནང་ལུ་འབྲེལ་གཏོགས་འབད་མི་གི་ལམ་སྟོན་པ་ལས་འགོ་བཙུགས་ཏེ་གིས་ཏེ་ད་ཟ་ཁང་ནང་ལས་ཕར་ཕྱག་ཞུ་མི་མཁའ་འགྲུལ་ནང་ལས་ཕར་ཕྱག་ཞུ་མི་ག་ར་ལུ་མི་སྟོབས་ཀྱི་ཏེ་ད་ལྕོགས་གྲུབ་ཡར་དྲག་གཏང་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་ཏེ་དམིགས་བསལ་གྱི་ཏེ་ལས་འགུལ་ཚུ་མང་རབས་དེ་ཅིག་ཡོད་ཟེར་ལགས། དེ་བཟུམ་སྦེ་འཐུས་མི་ལ་ལུ་ཅིག་གིས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་མི་ལས་བརྟེན་ལྟ་བཤལ་གྱི་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་དོ་ཡོད་པའི་སྐོར་ལས་ཡང་དྲི་བ་ཚུ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ཧེ་མའི་ཟླཝ་ལྔ་གི་ནང་འཁོད་ལྟ་བཤལཔ་སྟོང་ཕྲག་65དེ་ཅིག་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་16དང་འབུམ་གཉིས་དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ད་རུང་བློན་པོ་གིས་འབད་བ་ཅིན་ནད་ཡམས་ཀྱིས་ལྟ་བཤལ་ལས་སྡེ་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་རུང་སྲིད་བྱུས་ཚུ་བསྒྱུར་བཅོས་འབད་མི་དེ་གིས་ལྟ་བཤལ་ལས་རིམ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་ལྷོད་དོ་ཟེར་ཨིན་མས། ཁྲལ་གྱི་ཁ་ཐུག་ལུ་ཏེ་ད་ཕར་ཆོས་འཁོར་ཐང་གི་ཆེ་མཐོ་ཅན་གྱི་འཐུས་མི་གིས་བཀོད་གནང་སྟེ་ཧེ་མ་འབད་བ་ཅིན་ག་ར་དེ་ཚུ་ག་ཏེ་ལས་འོངམ་ཨིན་ན་ག་ཏེ་འགྱོཝ་ཨིན་ན་ཤེས་ཟེར། དེ་རིགས་ཀྱི་ནང་ལུ་ཏེ་ད་དུམ་གྲ་ཅིག་དཀའ་ངལ་འདུག་ཟེར། ལ་ལུ་ཅིག་འཛག་དོ་མས་ཟེར་མི་གི་ཏེ་ད་རུང་ཚ་གྱང་བཀོད་གནང་སྟེ་ཡོད། དེ་ཐུགས་བདེན་ཟེར་ཞུ་ནི། དེ་རེ་ང་བཅས་ཀྱི་ཕར་ད་དངུལ་རྩིས་ལྷན་ཁག་ཨིན་མས། ཏེ་ད་ང་བཅས་ཀྱི་ཏེ་ངེའི་ལྷན་ཁག་གིས་སྦེ་ཏེ་ད་དེ་ཚུ་བསྐྱར་ཞིབ་འབད་དོ་ལགས། སྒྲིག་བཀོད་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར། བཅུད་ངོ་མ་འདི་ཏེ་ད་ལྟ་བཤལ་གྱི་ཁེ་ཕན་འདི་མི་མང་གིས་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ག་ར་གིས་ཏེ་ད་བཅུད་སུབ་སྦེ་ཏེ་བཟོ་ནི་འདི་ཨིན་ཟེར་ལགས། མི་པ་ཨ་ནི་གུ་བཀལ་ཞིནམ་ལས་དེ་རེ་གིས་ཏེ་ད་གསར་ཤོག་ནང་ལས་ཕར་རྒྱང་བསྒྲགས་ནང་ལས་ཕར་ཏེ་བསམ་འཆར་རེ་བཀོད་མི་འདུག། ད་ཧེ་མ་གི་འདི་ལོག་འབག་འོང་དགོཔ་བཟུམ་མའི་གི་བསམ་འཆར་བཀོད་མི་འདུག་ལགས། ཨིན་རུང་ང་བཅས་དེ་ཚུ་ག་ར་གྲོས་བསྟུན་གྱི་ཐོག་ལས་འབད་དོ། ད་རུང་བློན་པོ་གིས་ཞུ་མི་ནང་ཧེ་མའི་སྲིད་བྱུས་དང་ཕྱདཔ་ད་ད་རེས་ཀྱི་སྲིད་བྱུས་འདི་སྟབས་བདེ་ཏོག་ཏོ་དང་ཆ་ཚང་སྦེ་ཡོད་ཟེར་ཨིན་མས། དེ་ཡང་འབྲུག་ལུ་འོང་མི་ལྟ་བཤལཔ་ཚུ་ལུ་སྐྱེལ་འདྲེན་དང་ཟ་ཁང་ཚུ་གདམ་ཁ་མང་སུ་ཡོད་པའི་ཁར་དེད་གཡོགཔ་དང་ཟ་ཁང་གི་ཇོ་བདག་ཚུ་བརྩིས་ཏེ་འབྲེལ་བ་ཡོད་མི་ག་ར་ལུ་གྲལ་ཁར་གཏོགས་ནི་གི་གོ་སྐབས་ཡོདཔ་ཨིན་མས། ཏེ་ལམ་གོང་དབང་ཆ་གི་འཐུས་མི་བསོད་ནམས་བཀྲ་ཤིས་ཀྱིས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ལམ་སྟོན་པའི་སྦྱོང་བརྡར་དང་དབྱེ་ཞིབ་འབད་མི་གི་ལམ་ལུགས་དེ་མེདཔ་སྦེ་བཟོ་ཐབས་ཡོད་པ་ཅིན་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ལམ་སྟོན་པའི་སྦྱོང་བརྡར་དང་དབྱེ་ཞིབ་ཀྱི་ལམ་ལུགས་དེ་ཁོང་རའི་ཆོག་ཐམ་ཚུ་བསྐྱར་གསོ་འབད་བའི་སྐབས་མེད་ཐབས་མེད་པའི་ཁྱད་ཚད་ཅིག་ཨིན་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་སོ་ནམ་ཞིང་ལམ་ཚུ་སེལ་བའི་སྐབས་ལུ་སྒེར་གྱི་ས་ཆ་མེདཔ་བཏང་མི་ཚུ་ལུ་རྒུད་འཐུས་མི་ཐོབ་ནི་ཨིན་མས། དེ་ཡང་ད་རེས་རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་ཡོདཔ་ཨིན། ཏེ་ཁ་གཏད་ལག་གཡས་ཀྱི་འཐུས་མི་ལྷག་པ་ལྷག་པ་གིས་བློན་པོ་ལུ་སོ་ནམ་ཞིང་ལམ་སེལ་བའི་སྐབས་ལུ་སྒེར་གྱི་ས་ཆ་མེདཔ་བཏང་མི་གི་ཐད་ཁར་ལུ་གཞུང་གི་ཁ་ཐུག་ལས་རྒུད་འཐུས་སྤྲོད་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ས་ཆ་ཨེ་ཀར་3340000ལངམ་ཅིག་ནང་འཁོར་ལམ་ཀི་ལོ་མི་ཊར་11200ལྷགཔ་ཅིག་བསལ་ཏེ་ཡོདཔ་ཨིན་མས། དེ་གིས་སྦེ་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་གཞུང་གིས་རྒུད་འཐུས་འདི་ས་ཆ་ཌེ་སི་མཱལ་རེ་ལུ་དངུལ་ཀྲམ་3000དེ་རེ་སྤྲོད་པ་ཅིན་དངུལ་ཀྲམ་ཐེར་འབུམ་100ལྷགཔ་ཅིག་སྤྲོད་དགོཔ་ཐོན་ནི་མས་ཟེར་ཨིན་མས། དེ་ག་རོགས་སོ་ནམ་ལྷན་ཁག་ནང་སྡོད་ནུག་ལགས། རོགས་ལམ་སྟོན་ནང་འདི་ང་བཅས་ར་གིས་མཇལ་འབདཝ་ད་ལུ་རོགས་གསལ་རི་རི་སྦེ་བཙུགས་ནུག་ལགས། རོགས་ཨ་ནི་སོ་ནམ་ཞིང་ལམ་གྱི་འདི་མ་པ་ལས་ར་རོགས་རྒུད་འཐུས་མི་ཐོབ་ཟེར། ད་འདི་ནང་ལུ་ད་ང་བཅས་ར་ད་དཀའ་ངལ་ཤེས་ནི་དེ་གིས་ལགས། ད་ཐབས་ལམ་འདི་ཚུ་ད་ང་བཅས་ར་ལྷན་ཁག་ཁ་ཐུག་ལས་ག་དེ་སྦེ་ར་བཏོན་ཏེ་སྡོད་ནུག་གོ་ཟེར་བ་ཅིན་ལགས། ད་ཅི་ག་དེ་དྲག་དྲག་གཞུང་གི་ས་ནང་ལས་བཏོན་ནི་ཅིག། ག་དེ་དྲག་དྲག་རོགས་མི་སེར་ལུ་བརྡབ་གསིག་མ་རྐྱབ་ནི་གི་དོན་ལུ་ཅིག་ཐབས་ཤེས་ཅིག་ཨ་ནི་མས་ལགས། ད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ད་རེས་འཁོར་ལམ་གྱི་སྦུག་ལས་གཡས་དང་གཡོན་ལུ་ས་གོ་ཕིཊ་50བཞག་དགོཔ་སྦེ་ཡོད་མི་གི་ལམ་ལུགས་འདི་དགོཔ་འདུག་ག་ཟེར་བའི་དྲི་བ་ཡང་ཞུ་ཡོདཔ་ཨིན། དེ་ཁྲིམས་ལུགས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་པ་རའི་མ་རི་དང་ཨ་ནི་སེ་ཀེན་ཌ་རི་ཧའི་ཝེ་འདི་50་ཕིཊ་50གཡས་དང་གཡོན་ནང་ལུ་བཞག་དགོ་ཟེར་འདུག་ལགས། སྦུག་ཐིག་ནང་ལས་སེན་ཊར་ལའིན་ནང་ལས་བཞག་དགོ་ཟེར་རོགས་ཁྲིམས་ནང་ར་དེ་སྦེ་ཚུད་སོ་འདུག་ལགས། ཡང་ལམ་གྱི་འོག་འདི་གི་འདི་འོག་གི་འདི་བཞག་ན་ཟེར། ཏེ་ལམ་རྒྱ་སྐྱེད་བཏངམ་ད་ལུ་འོག་འདི་འདི་གནམ་མེད་ས་མེད་དཀྲོག་དགོཔ་མེད་ཟེར། ཡར་ལྟག་གི་ཙམ་ཅིག་ཨིན་ཟེར། ད་དེ་ཡང་ང་མར་མཁས་མཆོག་འདི་ཚུ་ལུ་ཁ་སླབ་གསུང་གྲོས་འབད་ད་ཡི་ལགས། ཁ་སླབ་བཏངམ་ལགས། དེ་གིས་ཡང་མི་བཏུབ་པས་རོགས་མཁས་མཆོག་འདི་ཚུ་གིས་རོགས་ནི་ཆ་ར་དགོཔ་སྦེ་ར་རོགས་དེ་སྦེ་འདུག་ལགས། ད་རུང་བློན་པོ་གིས་ཞུ་མི་ནང་ལམ་སྟོན་དང་འཁྲིལཝ་ད་སོ་ནམ་ཞིང་ལམ་སེལ་བའི་སྐབས་ས་ཆ་ཚད་གཅིག་ལས་བརྒལ་མེད་མི་གི་ས་གཞི་ཚུ་མེདཔ་བཏང་ནི་ལས་འཛེམ་དགོ་པའི་ཁར་བཟོ་རིག་འགོ་དཔོན་ཚུ་གིས་ཡང་མི་མང་ལུ་ཐོ་ཕོག་མི་བཅུག་ནི་གི་དོན་ལས་ལམ་འདི་ས་གོ་གཞན་ཁ་ལས་སེལ་ནི་གི་ཐབས་ཚུ་སྟོན་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལུ་གཞུང་གི་ཁ་ཐུག་ལས་བསམ་རྩེ་དང་ཧཱ་གི་བར་ན་གཞུང་ལམ་རྒྱ་སྐྱེད་འབད་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་སྡེ་གི་དུས་བཀག་ལས་རིམ་ནང་ལུ་རྡོ་ཕུག་ཅན་རྟ་བདུན་གྱི་འཐུས་མི་ཨོ་རྒྱན་བླ་མ་གི་ཧོངས་ལས་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་ནམ་ལས་ལོག་འཕྲོ་མཐུད་འོང་ག་ཟེར་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་ཡོདཔ་ཨིན། ད་ལྟོ་འབདཝ་ད་ལུ་ད་སི་ཊེཇ་ཝའིཛ་སྦེ་སླབ་མས་ལགས། ད་ཐེངས་མ་གཅིག་ཁར་མེན་པར་སྟབས་གཅིག་ཁར་མེན་པར་ས་གནས་ས་གནས་སྦེ་འབད་དེ་འདུག་སི་ཊེཇ་ཝའིཛ་སྦེ། ད་ཨ་ནི་འབདཝ་ད་ད་ལྟོ་འབད་བའི་སྒང་ཡོད་མི་འདི་གནམ་ཆུ་ཁོ་ལ་དང་ཕུ་ཚུ་ནང་ཧ་ལམ་ཀི་ལོ་མི་ཊར་7དེ་ཅིག་འདུག། ད་ལྟོ་ཨ་ནི་འབད་བའི་སྒང་འདུག། ཏེ་སོ་སོ་འདི་ཕུ་ཚུ་ནང་ལས་ལྷ་ཐོ་ནང་ཚུན་ཚོད་ཀྱི་ཧ་ལམ་ཀི་ལོ་མི་ཊར་ལས་བྱས་པ་ཅིན་14དེ་ཅིག་འདུག་ལགས། ཏེ་ཨ་ནི་འདི་ད་ང་བཅས་གཙོ་རིམ་སྒྲིག་སྟེ་ར་འབད་རུང་སྒྲིག་སྟེ་ར་ཧ་ལམ་2026དང་27གྱི་བར་ན་ལུ་ང་བཅས་འདི་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལུ་དར་དཀར་ཆུ་གློག་མེ་ལས་འགུལ་གྱིས་ཀར་བོན་ཨི་མི་ཤཱན་རི་ཌག་ཤཱན་ཟེར་སི་ཨར་ཀེ་རེ་ཌིཊསི་འབུམ་8མ་ལངམ་ཅིག་ཚོང་འབྲེལ་འཐབ་སྟེ་ཡོད་ཟེར་ཨིན་མས། དེ་ཡང་མོང་སྒར་འདེམས་ཁོངས་ཀྱི་འཐུས་མི་གནས་བརྟན་དབང་ཕྱུག་གིས་ཀར་བོན་ཚོང་འབྲེལ་གྱི་ཐད་ཁར་ལུ་གཞུང་གིས་ལག་ཆ་ག་དེ་སྦེ་ར་སྟོན་དོ་ག་ཟེར་དྲི་བ་ཞུ་མི་གི་ལན་ལུ་ཞུ་ཡོདཔ་ཨིན། ཏེ་ཀར་བོན་ཨི་མི་ཤཱན་རི་ཌག་ཤཱན་ཀེ་རེ་ཌིཊསི་ཟེར་མི་འདི་ཡང་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ལུ་ནག་རླུང་མར་ཕབ་ཀྱི་ལས་འགུལ་ཚུ་འགོ་འདྲེན་འཐབ་པའི་སྐབས་ལུ་ནག་རླུང་གི་ཚད་གཞི་མར་ཕབ་འབད་དེ་ཡོད་མི་ཚུ་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་གི་རྒྱལ་ཁབ་ཚུ་ལུ་བཙོང་ཞིནམ་ལས་འོང་འབབ་བཟོ་མི་ལུ་གོཝ་ཨིན་མས། ཏེ་2015ལས་ཏེ་23གྱི་བར་ན་ཀོ་ལུ་དར་དཀར་ཆུ་གིས་ར་སར་ཊི་ཕའིཌ་ཨི་མི་ཤཱན་ཏེ་རི་ཌག་ཤཱན་འདི་781,653 ཨ་ནེམ་ཅིག་དེ་སྦེ་འབད་ནུག་ཟེར་ཞུ་ནི། དེ་གི་མ་དངུལ་ནང་ཕབ་སྟེ་འབད་དེ་འབདཝ་ད་ཨར་ནིང་འདི་ཏེ་7.77 million dollars ཨ་ནེམ་ཅིག་ཐོབ་པས་ལགས། རྗེས་སོར་འབད་སའི་གི་ས་གོ་འདི་ཏེ་སིང་ག་པུར་དང་མཉམ་གཅིག་གསུང་གྲོས་གནང་། སིང་ག་པུར་དང་མཉམ་གཅིག་ཏེ་གན་ཡིག་ནང་ག་སའིན་རྐྱབ། རྒྱལ་ཁབ་ནང་ལུ་གཞི་བཙུགས་ག་ཅི་འབད་དགོ་ཟེར་སླབ་པ་ཅིན་ཏེ་ད་ཀར་བོན་ཨེ་སེཊ་ཌི་ཨེཆ་ཨའི་གི་ཏེ་དེ་ནང་ལུ་གཞི་བཙུགས་འབད་དེ་སྦེ་ད་ནཱ་ལས་ཕར་ད་ཚུར་ཀར་བོན་མར་ཀེཊ་འདི་ཏེ་དེ་སྦེ་འབད་ནི་སྦེ། འབྲུག་ལུ་རུལ་བཏུབ་པའི་གི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དོན་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཀྱིས་རྒྱལ་ཁབ་གཉིས་ཀྱི་ཚོང་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་ལུ་ཇུཊ་ཟེར་མི་སྔོ་ཤིང་ལས་བཟོ་ཡོད་པའི་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། གནད་དེ་གི་དོན་ལུ་ཏེ་ཁ་ཙ་ཐིམ་ཕུག་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བང་ལ་དེཤ་ཇུཊ་གི་ཐོན་སྐྱེད་འགྲེམས་སྟོན་ཁང་ཅིག་སྒོ་འབྱེད་མཛད་གནང་ནུག། ཏེ་འགྲེམས་སྟོན་ཁང་དེ་ནང་ལུ་ཕད་ཅུང་དང་ཀྲེབ་ཀྲེམ་དེ་ལས་གདན་དང་གོ་ལ་གི་རིགས་ཚུ་ཡོདཔ་ཨིན་མས། བང་ལ་དེཤ་གི་འགོ་དཔོན་ཚུ་དང་འཁྲིལཝ་ད་འབྲུག་ལུ་དེ་བཟུམ་གྱི་ཐོན་སྐྱེད་ཚུ་ལག་ལེན་འཐབ་མི་དེ་གིས་འབྲུག་ལུ་ནག་རླུང་ཀར་བོན་མེདཔ་སྦེ་བཞག་ནི་གི་དམིགས་གཏད་ལུ་ལྷན་ཐབས་འབད་འོང་ཟེར་ཨིན་མས། So I think the reason why we are launching it is because as the Environment Minister or even as my བང་ལ་དེཤ་གི་ལྷན་རྒྱས་གཞུང་ཚོགས་ཀྱིས་དེ་བཟུམ་གྱི་འགྲེམས་སྟོན་ཁང་ཅིག་འབྲུག་ལུ་སྒོ་འབྱེད་འབད་བ་ཅིན་ལེགས་ཤོམ་འོང་ནི་མས་ཟེར་མནོ་ཡི། དེ་ཡང་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་ནང་བརྩོན་ཤུགས་བསྐྱེད་དེ་ར་ཡོདཔ་ལས་དེ་ལུ་དགའ་ཚོར་བཟུམ་ཅིག་ཨིན། That Bhutan continues to demonstrate in this place. པདྨ་དགའ་ཚལ་ངང་ལམ་ལུ་ཡོད་པའི་ཚོང་ཚོགས་མ་གཞི་ཚོགས་ཀྱིས་ཁ་ཙ་གསོལ་ཚོགས་དང་རྫོང་ཁ་གོང་འཕེལ་ལས་ཁུངས་ལས་མི་སྡེ་གཅིག་མཐུན་དང་ཞི་བདེ་ལུ་བརྩོན་ཤུགས་བསྐྱེད་ཡོད་པའི་ཉེས་འཛུགས་ལུ་གསོལ་ར་ཐོབ་ནུག། ཏེ་གསོལ་ར་དེ་ཡང་རྒྱལ་ཁབ་ནང་འཁོད་ཀྱི་ལས་ཚོགས་ཚུ་གིས་མི་སྡེ་ནང་ལུ་ཕན་ཐོགས་པའི་གི་རྒྱབ་སྐྱོར་ཚུ་འབད་ནི་ནང་ལུ་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་གཞི་བཙུགས་འབད་ཡོདཔ་ཨིན་མས། གསོ་རིག་གི་དུས་སྟོན་ལས་རིམ་ཐེངས་གཉིས་པའི་ནང་ནང་སྲིད་བློན་པོ་གིས་གསོ་རིག་དངུལ་ཀྲམ་100000དང་སྦྲགས་ཏེ་ཁྱད་འཕགས་ཅན་གྱི་ངོས་འཛིན་ལག་ཁྱེར་འདི་གཞི་ཚོགས་སྡེ་གི་ཁྲི་འཛིན་ལུ་གནང་ཡོདཔ་ཨིན་མས། ཏེ་གསོ་རིག་འདི་གི་དོན་ལུ་ཞི་བའི་མི་སྡེ་ལས་ཚོགས་དབང་འཛིན་དང་གཅིག་ཁར་ཐོ་བཀོད་འབད་དེ་ཡོད་མི་གཞི་ཚོགས་ག་ར་གིས་གྲལ་ཁར་གཏོགས་ཚུགས་ནི་ཨིནམ་ད་ད་རེས་གཞི་ཚོགས་10གྱིས་དོ་འགྲན་འབད་ནུག། གསོ་རིག་འདི་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་བརྒྱུད་དེ་མི་སྡེ་འགྱུར་བ་དང་གོང་འཕེལ་བཏང་ནི་ནང་ཐབས་ལམ་ཚུ་བཏོན་ཡོད་མི་གི་ཡིག་ཆ་ཚུ་ལུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་དང་འཁྲིལ་བ་ཅིན་ལས་ཚོགས་དང་གཞི་ཚོགས་ལེ་ཤ་ཅིག་གིས་ར་ཁོང་རའི་ལཱ་དང་ལས་རིམ་གྱི་ཡིག་ཆ་ཚུ་གསལ་རི་རི་སྦེ་བཞག་སྟེ་མེདཔ་ལས་གསོ་རིག་འདི་གི་དོན་ལུ་ཁྱད་ཚད་མི་ཚང་པས་ཟེར་བཤད་ཅི། བླམ་ཆོསཔ་ཅིག་གི་ཨིན་པའི་གི་ཆ་ལས་འབད་ཞིནམ་ལས་ད་མི་སེར་འདི་ཚུ་ལུ་ཏེ་ལས་སྣ་སོ་སོ་ཡང་གི་ཐོག་ལུ་ཡང་ཁོང་གིས་གོ་བ་བརྡ་སྤྲོད་དང་དེ་ལས་འབད་ཐངས་བཅའ་ཐངས་འདི་ཚུ་ཏེ་མཛདཔ་འདྲཝ་ཅིག་འབད་བ་ཅིན་མི་སྡེ་ལུ་ཏེ་ཕན་པས་ཟེར་གཞི་འདི་གུ་བཞག་ཞིནམ་ལས་ཏེ་ན་ཧིང་གཞེས་གནམ་ལོ་2022ནང་ལས་འགོ་བཙུགས་བཙུགསཔ་ཨིན་ལགས། མི་སྡེ་ལྷན་ཚོགས་ནང་ལུ་ཐོ་བཀོད་གྲུབ་པའི་གི་ཏེ་ཆོས་ཚོགས་ཀྱི་ཨ་ནི་ཊེ་ལི་གརམ་སྡེ་ཚན་ཅིག་ཡོདཔ་ཨིན་ལགས། ཨ་ནི་ནང་ལུ་ཡང་ཁྱབ་བསྒྲགས་འབད། ཏེ་དེ་ལས་ཡིག་ཐོག་ལུ་ཡང་ཏེ་ད་ཆོས་ཕྱོགས་ཀྱི་ལས་རིམ་རྐྱངམ་ཅིག་གིས་མ་ཚད་པར་ཏེ་སོ་སོ་ལས་སྣ་འདི་ཚུ་ཡང་ཏེ་ཁྱེད་ཀྱིས་ག་ཅི་ར་མཛད་དོ་ག་ཟེར་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་སྙན་ཞུ་དང་ཐོ་འདི་ཚུ་གནང་ཟེར་ཏེ་དེ་སྦེ་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ཟེར་ཞུ་ནི་ལགས། ཏེ་ཚོང་ཚོགས་མ་གཞི་ཚོགས་ཀྱིས་མཚོ་ཉམས་སྲུང་འབད་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ལས་སོ་ནམ་པ་ཚུ་ལུ་རང་བཞིན་གྱིས་སྨིན་པའི་སོ་ནམ་ལཱ་འབད་ནི་དང་རྫས་སྦྱོར་མེད་པའི་ལུད་བཟོ་ཐངས་ཀྱི་སྦྱོང་བརྡར་དེ་བཟུམ་སྦེ་ངལ་གསོའི་དུས་ཚོད་ཁར་སློབ་ཕྲུག་ཚུ་ལུ་སྒོམ་རྐྱབ་ཐངས་ཀྱི་སྦྱོང་བརྡར་དང་མི་སེར་ཉམ་ཆུང་ཚུ་ལུ་དགེ་བ་དགེ་རྩ་གི་འགྲོ་སོང་ཚུ་བརྩིས་ཏེ་མི་སྡེ་ནང་རྒྱབ་སྐྱོར་ཚུ་འབད་ནུག། ང་བཅས་ཆོས་འདི་གནམ་མེད་ས་མེད་གལ་ཆེཝ་ཅིག་ཨིན་ཨིན་མི་འདི་ཨིན་ཏེ་འབད་ས་ཅི་རུང་འཇིག་རྟེན་དང་ལག་སོར་སེམས་མ་འབད་བ་ཅིན་ཆོས་ཆོས་སོ་སོ་སྦེ་ལུས་ནི་གི་ཉེན་ཁ། དེ་ལས་ཕར་འཇིག་རྟེན་འཇིག་རྟེན་སོ་སོ་ལུས་ནི་གི་ཉེན་ཁ་འདུག་པ་ལགས། དང་པ་ར་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཡང་ནས་ཡང་དུ་ཉན། དེ་ལས་ང་བཅས་ནཱ་ཆོས་སྡེ་ལྷན་ཚོགས་ཀྱི་ལམ་སྟོན་བཟང་པོ་འདི་ཚུ་ལུ་བརྟེན་ཏེ་སྦེ་ད་ང་གིས་ད་ལྟོ་ཚུན་ཚོད་མ་པ་སེམས་ཤུགས་བསྐྱེད་མི་འདི་ཨ་ནི་ཡང་ཅིག་འདི་ནང་དོན་ཉིད་ལས་ཀྱང་ང་བཅས་ཀྱི་འབྲུག་རྒྱལ་ཁབ་འདི་གཞན་གྱི་རྒྱལ་ཁབ་དང་ད་དང་ར་མི་འདྲ་ཟེར་ང་མནོ་བསམ་བཏང་དོ་ལགས། ད་ལྟོ་ཡང་ལགས། ཏེ་གཞི་ཚོགས་དང་འཁྲིལཝ་ད་ཁོང་རའི་མི་སྡེ་ནང་དེ་བཟུམ་གྱི་རྒྱབ་སྐྱོར་འཚོལ་མི་མི་ངོམ་710དེ་རེ་ཐོན་དོ་ཡོད་པའི་ཁར་ད་ལས་ཕར་ར་འབད་རུང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOBBhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་ལུ་སྦེ་རྩི་རང་FC དང་བསྟན་སྲུང་FC གི་བར་ན་ལུ་རྩེད་འགྲན་འབད་ནུག། དེ་སྒང་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་འགྲན་བསྡུར་སོང་ཡོདཔ་ཨིན་མས། དེ་ཤུལ་མ་གི་རྩེད་འགྲན་འདི་གནངས་ཚེ་ཐིམ་ཕུག་ལྕང་གླིང་མི་ཐང་ནང་སྦེ་RTCFC དང་སྤ་རོ་FC གི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་གཟིགས་སྐོར་གནང་མ་བྱོན་མི་དང་བསྟུན་ཏེ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་ལྟ་བཤལ་ལས་རིམ་དེ་ལས་རྩེད་རིགས་མཉམ་འབྲེལ་གྱི་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་གྱིས་Carbon Emission Reduction Credits 800000མ་ལངམ་ཅིག་ཚོང་འབྲེལ་འཐབ་མི་དང་བསྟུན་ཏེ་འོང་འབབ་US ཌོ་ལར་ཐེར་འབུམ་7བཟོ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རེ་འདུན་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་བདུན་པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཐོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་42ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་225,000སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ད་ཉིན་གྲངས་གཉིས་ཀྱི་རིང་ལུ་ཏེ་གསུང་གྲོས་གནང་སྟེ་གིས་ཏེ་ཡོད་མི་གུ་ཞུ་ནི་ཟེར་ཞུ་ནི་ལགས། དེ་ནང་ལུ་དོན་ཚན་འདི་ཏེ་གོང་གི་ཁ་ལུ་ད་ལས་དེ་ནང་ལུ་གསུང་གྲོས་ག་ཅི་གུ་གནང་ཡི་ཟེར་བ་ཅིན་ཏེ་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་ད་གནས་སྟངས་དང་བསྐྱར་ཞིབ་གུ་དེ་ནང་ལུ་ཏེ་གསུང་གྲོས་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་རིས་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་ད་དེ་ནང་ལུ་གསུང་གྲོས་གནང་མི་གུ་ཏེ་ང་བཅས་ནང་ལུ་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་ང་བཅས་ར་མི་སྡེ་དང་ལམ་སྲོལ་ཚོགས་ཆུང་གི་ད་ཁྲི་འཛིན་འོགམ་སྦེ་ཕྱག་ཞུ་སྟེ་གིས་སྦེ་ཏེ་ནཱ་འཐུས་མི་ཚུད་ཡི་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་ད་གསུང་གྲོས་ཏེ་ཉིན་གྲངས་གཉིས་གཉིས་རེ་ཏེ་གནང་སྦེ་འབདཝ་ད་ལུ་ཏེ་གསུང་གྲོས་གནང་དགོ་མི་གི་ད་རྒྱུ་མཚན་ཅིག་ག་ཅི་ཨིན་ན་རྒྱབ་ཁུངས་ཅིག་ག་ཅི་ཨིན་ན་དང་པ་ར་ཏེ་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ང་བཅས་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ལྷག་པར་དུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་མི་སྡེ་དང་ལམ་སྲོལ་ཚོགས་ཆུང་གི་ཁ་ཐུག་ལས་འབད་ཞིནམ་ལས་ཏེ་ད་རིས་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་དེ་ནང་དེ་ཉིད་ལས་ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ལྷག་པར་དུ་ནཱ་ལས་སྦེ་སྐལ་བཟང་འཕྲིན་ལས་ཁྱོད་ར་གིས་ང་བཅས་ལུ་གོ་སྐབས་གནང་འབདཝ་ད་གནམ་མེད་ས་མེད་སེམས་དགའ་ཡི། ཏེ་དེ་འབད་ནི་འདི་གིས་ང་བཅས་ཀྱི་རྒྱང་མཐོང་གཟིགས་མི་ཏེ་འབྲུག་མི་བསོད་ནམས་ཅན་ཏེ་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ང་བཅས་རྒྱལ་ཡོངས་ཚོགས་སྡེ་མི་སྡེ་དང་ཏེ་ལམ་སྲོལ་ཚོགས་ཆུང་གི་ཁ་ཐུག་ལས་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་དང་བཅསཔ་སྦེ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་གི་དྲི་བ་འདི་ང་བཅས་ད་རིས་ང་བཅས་ཚོགས་ཁང་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་ཏེ་གསུང་གྲོས་བསྐྱར་ཞིབ་ཀྱི་གསུང་གྲོས་གནང་འབདཝ་ད་དེ་གནང་དགོ་པའི་གི་རྒྱུ་མཚན་ཏེ་ག་ཅི་ཨིན་ན་གསུང་གནང་སྟེ། ལགས། ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གནང་དགོ་པའི་གི་ཏེ་གསུང་གྲོས་དེ་གནང་དགོ་པའི་གི་དོན་དག་ངོ་མ་འདི་ང་བཅས་ཏེ་ད་མ་རྒྱབ་ཁུངས་སྦེ་རྒྱབ་ཁུངས་ཅིག་མ་ཞུ་ན་ཏེ་ད་རུང་ང་བཅས་ཀྱི་བློ་འདི་ཏེ་ད་ལགས། མགུ་ལས་ན་བར་ན་ལས་ན་མཇུག་ལས་ན་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་འབད་ནི་འདི་གིས་དང་པ་ར་དེ་གནང་དགོ་པའི་གི་རྒྱུ་མཚན་ངོ་མ་འདི་ཏེ་ད་ང་བཅས་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཧེ་མ་ར་ཏེ་སྤྱི་ལོ་2006ལུ་ཏེ་འཛམ་གླིང་སྤྱི་ཚོགས་ཀྱིས་འབད་ཞིནམ་ལས་དབང་པོ་སྐྱོན་ཅན་གྱི་ཏེ་ཐོབ་དབང་གི་མཐུན་གྲོས་འདི་ཆ་འཇོག་གྲུབ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཆ་འཇོག་གྲུབ་དགོ་མི་འདི་ཡང་གཙོ་བོ་ར་ང་བཅས་ཀྱི་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་མི་ངོམ་ཆ་ཁྱབ་ལུ་ཏེ་རང་དབང་དང་ཞི་བདེ་དེ་ལས་ཏེ་ཁོང་ལུ་ཏེ་ཐོབ་དབང་འདི་བྱིན་ནི་གི་དོན་ལས་ཨིན་པས་ཟེར་ཞུ་ནི་སྦེ། ལགས། ཏེ་དེ་འབད་ནི་འདི་གིས་2006ལུ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི། ཏེ་2008ལས་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་ཀྱི་ཏེ་ལག་ལེན་འདི་འགོ་བཙུགས་གནང་ནུག་ཟེར་ཞུ་ནི་སྦེ། ལགས། ཏེ་ཨ་ནི་འབདཝ་ད་ད་རེས་ཚུན་ཚོད་འབདཝ་ད་ལུ་ཏེ་ད་འཛམ་གླིང་ནང་ལུ་ང་བཅས་རའི་གི་ཏེ་རྒྱལ་ཁབ་190ལྷགཔ་ཅིག་གིས་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་ཏེ་ཆ་འཇོག་གྲུབ་གནང་ནུག་ཟེར་ཞུ་ནི་སྦེ་ལགས། ལགས་ལགས། ཏེ་དེ་ནང་དེ་ཉིད་ལས་ང་བཅས་རའི་གི་ཏེ་ད་འབྲུག་རྒྱལ་ཁབ་འདི་བཟུམ་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་དང་གཅིག་ཁར་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་གུ་མཚན་རྟགས་འདི་ནམ་གནང་ནུག་ཟེར་བ་ཅིན་2010ནང་ལུ་ཏེ་ང་བཅས་རའི་གི་རྒྱལ་ཁབ་དང་ཏེ་འཛམ་གླིང་སྤྱི་ཚོགས་གཉིས་ཀྱི་བར་ན་ལུ་ཏེ་དབང་པོ་སྐྱོན་ཅན་གྱི་ཐོབ་དབང་གི་མཐུན་གྲོས་འདི་གུ་ཏེ་མཚན་རྟགས་བཀོད་གནང་ནུག་ཟེར་ཞུ་ནི་སྦེ་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་མ་བཏུབ་བཏུབ་སྦེ་ནཱ་གིས་ད་དེ་ཚུ་ཁྱབ་ཁོངས་གསུངས་ཏེ་གི་སྦེ་ཏེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་དབང་པོ་སྐྱོན་ཅན་གྱི་སྲིད་བྱུས་ད་2019ཅན་མ་འདི་ཚུ་ཡང་ད་འདི་ཏེ་གྲུབ་ཚར་ཏེ་གི་སྦེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་འདི་ནང་ལུ་ང་བཅས་ཀྱིས་བལྟ་བ་ཅིན་ད་ཤོག་ལེབ་ཡང་ད་ང་བཅས་ར་ཏེ་67འདི་ཅིག་ད་སྲིད་བྱུས་འདི་དེ་སྦེ་འཁོད་དེ་གི་སྦེ་འདུག་ལགས། འདི་ནང་ལུ་མ་བཏུབ་བཏུབ་སྦེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་ལུ་ད་འདི་ནང་ལུ་ཞབས་ཏོག་འདི་ཚུ་ཡང་ག་ཅི་ར་བྱིན་ཚུགས་ག་གསོ་བ་དང་ཤེས་རིག་དེ་ལས་གཞན་ང་བཅས་ར་གི་ཏེ་བདག་འཛིན་འབད་མི་གཅེས་སྐྱོང་འབད་མི་མ་བཏུབ་བཏུབ་སྦེ་ཚུད་དེ་གི་སྦེ་འདུག་ལགས། ཨིནམ་ད་ལུ་ད་རེས་འདི་ཚུ་སྲིད་བྱུས་འདི་བཟོ་སྟེ་གི་སྦེ་ལོ་ལྔ་ལྔ་དེ་ཅིག་འགྱོ་སྟེ་གི་སྦེ་དེ་སྦེ་ཞུ་རུང་འདི་ནང་ལུ་ཏེ་ང་བཅས་ར་གིས་ཏེ་ག་ཅི་ཡང་ཏེ་འབད་མ་ཚུགསཔ་བཟུམ་ཅིག་སྦེ་ལག་ལེན་ཅིག་མ་འཐབ་པར་ཏེ་དེ་སྦེ་ར་ལུས་ལུསཔ་བཟུམ་ཅིག་སྲིད་བྱུས་འདི་སྲིད་བྱུས་སྦེ་ར་ལུས་ལག་ལེན་འདི་མ་འཐབ་པ་ཅིན་ཏེ་འདི་ཚུ་གི་ཏེ་དཀའ་ངལ་ཅིག་ག་དེ་སྦེ་འབྱུང་ནི་ཨིན་ན། ག་ཅི་ལས་བརྟེན་ཏེ་གི་དེ་སྦེ་ལུས་ནུག་ལགས། ད་ལྟོ་ཚུན་ཚོད་ནཱ་བུ་གིས་ཞིབ་འཚོལ་རེ་མཛད་འབྲེལ་བ་རེ་འཐབ་མཛད་མཛད་འོང་ལགས། ལགས་ལགས། ནཱ་གིས་གསུངས་མི་གི་དྲི་བ་འདི་ཏེ་ང་བཅས་ར་སླབ་སྲོལ་ཅིག་ཡོད་ལགས། ཏེ་ལགས། རྣོ་རྣོ་བའི་གི་ཤིང་ཁར་སྲམ་སྲམ་མི་གི་བྱ་ཁུ་ཟེར་སླབ་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ད་དབང་པོ་སྐྱོན་ཅན་གྱི་སྲིད་བྱུས་འདི་2019ལུ་ཏེ་བརྩམས་གནང་ནུག་ཟེར་ཞུ་ནི་སྦེ་ཨིན། ལགས། ཏེ་དེ་འབད་ནི་འདི་གིས་ཏེ་དང་པ་ར་ང་བཅས་ར་འདས་པའི་གི་གཞུང་ཏེ་མཉམ་རུབ་ཚོགས་པ་ཨིན་པས་ལགས། མཉམ་རུབ་ཚོགས་པ་ལུ་ཏེ་འདས་པའི་གཞུང་ལུ་དབང་པོ་སྐྱོན་ཅན་གྱི་སྲིད་བྱུས་བརྩམས་གནང་མི་འདི་ལུ་གནམ་མེད་ས་མེད་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་འདས་པའི་གཞུང་གིས་དེ་བཟུམ་ཅིག་ང་བཅས་ར་གི་དབང་པོ་སྐྱོན་ཅན་གྱི་སྲིད་བྱུས་འདི་མ་བརྩམས་བཟུམ་འབད་བ་ཅིན་ད་རེས་ང་བཅས་གནས་སྟངས་ཨ་ནི་བཟུམ་ཅིག་ཁར་ལྷོད་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་འབད་ས་ཅིག་རུང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ཨིན་པས། སྲིད་བྱུས་འདི་དབང་པོ་སྐྱོན་ཅན་གྱི་སྲིད་བྱུས་འདི་2019ལས་བརྩམས་གནང་ནུག། དེ་འབདཝ་ད་ལུ་ད་གནམ་མེད་ས་མེད་ཡུན་འགྱངས་ལུས་ཏེ་གི་སྦེ་ལོ་ལྔ་དང་དྲུག་ལྷག་འགྱོ་དོ་ཟེར་ནཱ་གི་ཐུགས་ཀྱི་ཚ་གྱང་ཡོད་མི་འདི་དང་ང་བཅས་ཀྱིས་མནོ་མི་འདི་ཅོག་ར་འཐད་ཟེར་ཞུ་ནི་སྦེ་ཨིན། ལགས། དེ་ག་ཅི་སྦེ་ཡུན་འགྱངས་སྦེ་ལུས་སོངམ་སྨོ་ཟེར་བ་ཅིན་ཏེ་ད་དེ་ནང་ལུ་གནད་དོན་ཧམ་པ་གསུམ་དེ་ཅིག་ང་གསལ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལུས་དགོ་མི་འདི་ཏེ་ད་ད་ཅི་ཞུ་དོ་བཟུམ་སྦེ་དང་པ་ཅིག་རུང་ཏེ་འདས་པའི་གཞུང་གིས་ཏེ་སྲིད་བྱུས་བརྩམས་གནང་ནུག། གནང་སྟེ་འབད་ས་ཅིག་རུང་དེ་ཕར་འགྱངས་སྦེ་ཡར་སོང་མི་འདི་ཏེ་གནད་དོན་ཅིག་ཏེ་དེ་ང་བཅས་ཀྱི་སྲིད་བྱུས་འདི་དབང་པོ་སྐྱོན་ཅན་གྱི་སྲིད་བྱུས་འདི་བརྩམས་ད་ལུ་ཏེ་དེ་ནང་ལུ་འགོ་ཁྲིདཔ་ཟེར་ཞུ་རུང་འདྲ། དེ་གི་བདག་འཛིན་འབད་མི་ཟེར་སླབ་རུང་འདྲ། དེ་འགོ་འདྲེན་པ་ཟེར་སླབ་རུང་འདྲ། ཏེ་དེ་ང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཡིག་ཚང་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་དེ་ཨིན་པས་ཟེར་ཞུ་ནི། ཏེ་ཨ་ནི་དེ་ཏེ་ད་ང་བཅས་ཀྱི་ཞི་གཡོག་གི་སྲིད་བྱུས་ལེགས་སྒྱུར་དང་གཞི་བསྒྱུར་གཞི་བསྒྱུར་ལས་བརྟེན་ཏེ་གི་སྦེ་ཏེ་ཨ་ནི་གི་གནས་སྟངས་འདི་ཐོན་པའི་སྒང་ལས་ཏེ་དགའ་སྐྱིད་དཔལ་འཛོམས་ཀྱི་ཡིག་ཚང་འདི་ཧྲམ་ཡར་སོང་ཟེར་ཞུ་ནི་སྦེ་དང་པ་ཅིག་ཟེརཝ་ད་ལུ་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ང་བཅས་ག་ར་གིས་མཁྱེན། ང་བཅས་རའི་རྒྱལ་ཁབ་ནང་ལུ་ཏེ་ད་ཧེ་མ་མ་བྱུང་མི་གི་ནད་ཡམས་ཀོ་བིཌ་19ལས་བརྟེན་ཏེ་གི་སྦེ་ཏེ་2020ནང་ལུ་ཏེ་ཨ་ནི་ནད་ཡམས་ལས་བརྟེན་ཏེ་འབད་ཞིནམ་ལས་ཏེ་ག་ར་གཞུང་གི་ཏེ་རོགས་ཕྱག་ལཱ་འདི་ཚུ་ག་ར་ང་བཅས་ར་གི་མིའི་ཚེ་སྲོག་ད་ལྟོ་ང་བཅས་ག་ར་ཨ་ནི་ཅིག་ཏེ་ད་འཛམ་གླིང་ནང་ལུ་ག་དེམ་ཅིག་བྱོག་ཐོན་ཏེ་འབད་ས་ཅིག་རུང་ལགས། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་སྤྱི་གཙུག་གི་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་ཉེ་བའི་གཉིས་ནང་བཀའ་དྲིན་དགའ་ཚོར་བསམ་དགོ་པས་ཟེར་ཞུ་ནི་ལགས། ལགས། ཨ་ནེམ་ཅིག་ང་བཅས་ནད་ཡམས་ཐོན་ཏེ་འབད་ས་ཅིག་རུང་ང་བཅས་ནཱ་དགའ་ཏོག་ཏོ་སྡོད་ནི་ཡོད་མི་འདི་དེ་ལས་བརྟེན་ཏེ་ཡར་སོང་། དེ་འབད་ནི་འདི་གིས་དེ་ལས་བརྟེན་ཏེ་གི་སྦེ་ཏེ་མི་གི་ཚེ་སྲོག་སྲོག་སྐྱབས་འབད་དགོ་པས་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཕར་འགྱངས་ཡར་སོང་ཟེར་ཞུ་ནི་སྦེ་ལགས། ལགས། ཏེ་གཅིག་2021གི་ད་དབྱིན་ཟླ་12པའི་ནང་ཨིན་མས་ཟེར་ཞུ་ནི་སྦེ་ལགས། ལགས། ད་དབྱིན་ཟླ་12པའི་ནང་ལུ་ང་བཅས་ས་གནས་གཞུང་ལན་ཐེངས་གསུམ་པ་གི་བཙག་འཐུ་འདི་རྐྱབ་འབདཝ་ད་ལུ་ཏེ་ད་ཨ་ནི་བཙག་འཐུ་རྐྱབ་ལས་བརྟེན་ཏེ་སྦེ་དེ་གི་བཙག་འཐུ་འདི་གིས་འབད་ཞིནམ་ལས་ཏེ་ད་བརྒྱ་ཆ་ལས་བརྩི་བ་ཅིན་ཏེ་ས་གནས་གཞུང་གི་འགོ་ཁྲིདཔ་38དེ་ཅིག་ལོག་ཚུར་ཏེ་ལོག་ས་གོ་ནང་བྱོན་མ་ཚུགས་པས་ཟེར་ཞུ་ནི་སྦེ། ལགས། ཏེ་མང་ཤོས་ར་ལོག་སྟེ་ཏེ་དེ་ནང་ལུ་ལྷོད་མ་ཚུགསཔ་ལས་བརྟེན་ཏེ་སྦེ་དེ་གིས་ཏེ་ད་དེ་ནང་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་སྤྲོད་མི་མེད། འགོ་འདྲེན་འཐབ་མི་མེད། ས་གནས་གཞུང་ཁ་ཐུག་ལས་མེད་པའི་སྒང་ལས་དེ་གིས་ཕར་འགྱངས་ཡར་སོང་ཟེར་ཞུ་ནི་སྦེ་ལགས། ལགས། ཏེ་ཨ་ནི་འབད་ནི་འདི་གིས་2019ལུ་སྲིད་བྱུས་བརྩམས་མི་འདི་ད་ལྟོ་ཚུན་ཚོད་ཏེ་ད་ལག་ལེན་འཐབ་མ་ཚུགས་མི་འདི་གནད་དོན་གཞན་དང་གཞན་ཡོདཔ་འོང་ལགས། ཨིན་ཏེ་འབད་ས་ཅིག་རུང་དོན་ངོ་མ་འདི་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཏེ་ ཏེ་ཆེད་དུ་མངགས་ཏེ་ར་ང་བཅས་ར་གི་ཚོགས་ཁང་ནང་ཏེ་མར་ལུ་ཞུ། ང་བཅས་མར་ཁོང་དང་གཅིག་ཁར་ཞལ་འཛོམས་ཚོགས་འབདཝ་ད་ལུ་ཏེ་རུང་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ད་འཆར་དངུལ་འདི་ལེགས་ཤོམ་སྦེ་ཏེ་དངུལ་རྩིས་ལྷན་ཁག་ཁོ་ར་ལུ་འདི་ཁོ་ར་གི་བ་ཇེཊ་ཧེད་སྦེ་འདི་མ་བཞག་པས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཧིང་ཏེ་ཁག་ཆེ་ཤོས་འདི་ཅིག་ཕར་གསོ་བའི་ལྷན་ཁག་ནང་ཨིན་པས་ལགས། ཏེ་གསོ་བའི་ལྷན་ཁག་ནང་བཟུམ་ཅིག་འབད་བ་ཅིན་ཏེ་ད་དབང་པོ་སྐྱོན་ཅན་གྱི་དོན་ལས་ཁོང་གི་ཏེ་ད་ཨིན་ཕ་ར་སི་ཊག་ཅར་ཟེར་སྨོ་ལགས། མཐུན་རྐྱེན་གོང་འཕེལ་བཏང་ནི་གི་དོན་ལས་ས་ཡ་30.73དེ་ཅིག་བཞག་སྟེ་འདུག་ཟེར་ཞུ་ནི་སྦེ་ཨིན། ལགས། ཏེ་དེ་བཟུམ་སྦེ་ཁག་ཆེ་ཤོས་ཅིག་ཏེ་ད་མ་པ་ཁག་འདི་ག་ཏེ་ཆེ་ཨིན་རུང་ཏེ་ད་ཞུ་དོ་བཟུམ་སྦེ་གཅིག་གསོ་བ་མས། ཏེ་གཅིག་འདི་ཤེས་རིག་ནང་བཞག་ནུག་ལགས། ཏེ་ཤེས་རིག་ནང་འབད་དེ་འབད་ས་ཅིག་རུང་ཏེ་ས་ཡ་1115དེ་ཅིག་ཏེ་འཆར་གཞི་13པའི་དོན་ལས་དབང་པོ་སྐྱོན་ཅན་གྱི་མཐུན་རྐྱེན་ཡར་དྲག་བཏང་ནི་དབང་པོ་སྐྱོན་ཅན་གྱི་མཐའ་དོན་ལུ་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ཨ་ནི་འབདཝ་ད་ལུ་ཏེ་ག་ཅི་ལོ་དངུལ་རྩིས་ལྷན་ཁག་གི་ཁ་ཐུག་ལས་འདི་ཏེ་ད་དབང་པོ་སྐྱོན་ཅན་གྱི་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་བཞག་ནུག་ཟེར་ཞུ་ནི་སྦེ་ཨིན། ཨིན་རུང་དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ལས་ཕར་ཁོང་གིས་ཏེ་ད་ཁག་ཆེ་ཧིང་དང་འཁྲིལ་ཏེ་སྦེ་ཏེ་འོང་འབབ་འདི་ཏེ་འཆར་དངུལ་འདི་གནང་གེ་ཟེར་ཏེ་དེ་སྦེ་ར་ཞལ་གྱིས་བཞེས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དབང་པོ་སྐྱོན་ཅན་དང་འབྲེལ་བའི་གི་གནས་སྟངས་བསྐྱར་ཞིབ་གུ་གསུང་གྲོས་གནང་། དེ་ལས་ཅིག་ཁག་ཆེ་ཤོས་ཅིག་ང་བཅས་ར་ཏེ་མི་སེར་ག་ར་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གཟུགས་ལུ་སྟོབས་ཤུགས་ཡོད་ནཝ་ཚཝ་ག་ནི་ཡང་མེད་པའི་སྒང་ལས་རང་ལུ་དབང་པོ་ད་དེ་ནང་ལུ་སྐྱོན་ཅན་དང་འབྲེལ་བའི་ག་ནི་ཡང་མེད་ཟེར་ཏེ་ཐུགས་བསམ་འདི་ཏེ་རྩ་ལས་ར་བཞེས་ནི་མི་འོང་ཟེར། ནམ་ཅིག་གི་ཚེ་དུས་དང་བསྟུན་ཏེ་གིས་སྦེ་ཏེ་དེ་ནང་ལུ་རང་གི་གཟུགས་ཀྱི་སྟོབས་ཤུགས་འདི་ཚུ་ཡང་ཉམས་འགྱོ་བའི་སྒང་ལས་དེ་ལས་ང་བཅས་ར་ཏེ་ལགཔ་གུ་ཁཝ་བཙུགས་ཏེ་གིས་སྦེ་འགྱོ་བའི་གི་དུས་ཚོད་ཁར་ལྷོད་པའི་སྒང་ལས་དབང་པོ་སྐྱོན་ཅན་གྱི་གྲལ་ཁར་ཚུདཔ་ཨིན་ཟེར། ད་ཨ་ནི་འབདཝ་ད་ལུ་ག་ར་གིས་ད་རིས་ང་བཅས་ར་དབང་པོ་སྐྱོན་ཅན་ལུ་ད་དེ་ནང་ལུ་འབྲེལ་བའི་གི་དེ་ནང་ལུ་ཐོ་ཕོག་མི་འདི་ཚུ་གི་དོན་ལས་ང་བཅས་ར་གིས་ཁོང་ལུ་ཞེན་དུ་བཏང་སྟེ་ད་དེ་ནང་ལུ་ཆགས་སྡང་ཕྱོགས་རིས་འབད་ནི་འདི་ཚུ་རྩ་ལས་ར་མ་མཛད་པར་འབད་ཞིནམ་ལས་ག་དེ་དྲག་དྲག་ཆ་རོགས་འདི་ཚུ་མཛད་དེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་ཁེ་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་7པའི་སྤྱི་ཚེས་16ལུ་ཁེ་ནི་དང་ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་ཁེ་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་225,000སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྟེ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་གཟིགས་སྐོར་གནང་མ་བྱོན་མི་དང་བསྟུན་ཏེ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་ལྟ་བཤལ་ལས་རིམ་དེ་ལས་རྩེད་རིགས་མཉམ་འབྲེལ་གྱི་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་གྱིས་ཀར་བོན་ཨི་མི་ཤཱན་རི་ཌག་ཤཱན་ཀེ་རེ་ཌིཊསི་འབུམ་བརྒྱད་མ་ལངམ་ཅིག་ཚོང་འབྲེལ་འཐབ་མི་དང་བསྟུན་ཏེ་འོང་འབབ་ཡུ་ཨེསི་ཌོ་ལར་ཐེར་འབུམ་བདུན་བཟོ་ཚུགས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་གི་བློན་ཆེན་གྱི་མགྲོན་བརྡ་ཕུལ་བཞིན་དུ་ད་རེས་ཐའི་ལེནཌ་ལུ་གཞུང་འབྲེལ་གྱི་གཟིགས་སྐོར་གནང་པར་བྱོན་ཡོདཔ་ཨིན། ཏེ་གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་ཐའི་ལེནཌ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནི་མ་ཚད་བློན་ཆེན་དང་ཆེ་མཐོའི་དཔོན་ཁག་ཚུ་དང་གཅིག་ཁར་ཡང་ཕྱག་གནང་ནི་གི་ལས་རིམ་འདུག། དེ་སྒང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་གྱི་ལས་རིམ་དང་རྩེད་རིགས་མཉམ་འབྲེལ་དེ་ལས་ད་རེས་ཚོང་འབྲེལ་གནང་མི་གང་ཡོད་མི་བཀག་ཆ་མེད་པའི་ཚོང་འབྲེལ་གྱི་གནད་དོན་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ད་རུང་གཟིགས་སྐོར་གྱི་སྐབས་ལུ་ལྟ་བཤལ་ལས་ཁུངས་དང་ཐའི་ལེནཌ་གི་ལྟ་བཤལ་དབང་འཛིན་གྱི་བར་ན་ལུ་ལྟ་བཤལ་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་ལུ་ཡང་མཚན་རྟགས་བཀོད་གནང་ནི་གི་ལས་རིམ་འདུག། དེ་སྒང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་ལུ་ལྟ་བཤལ་གོང་འཕེལ་གྱི་དོན་ལས་ཐའི་ལེནཌ་གི་ལྟ་བཤལ་ལས་སྡེ་དང་མཁའ་འགྲུལ་ལས་སྡེ་ཚུ་གི་དོན་ལུ་གསོལ་སྟོན་གྱི་ལས་རིམ་ཅིག་ཡང་འགོ་འདྲེན་འཐབ་གནང་ནི་ཨིན་མས། ཏེ་བློན་ཆེན་དང་གཅིག་ཁར་ཨམ་བཀྲ་ཤིས་སྒྲོལམ་དང་ཕྱི་འབྲེལ་དང་ཕྱིར་ཚོང་བློན་པོ་དེ་ལས་ནང་སྲིད་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་བྱོན་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་ནང་ལུ་ད་རེས་འཐུས་མིའི་མོས་མཐུན་གྱི་སྒོ་ལས་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་འབད་མི་རྩིས་ལོ་2023 ལས་2024གི་ལྷན་ཐབས་འཆར་དངུལ་འཆར་སྒོའི་དཔྱད་ཡིག་འདི་ཆ་འཇོག་གནང་ཡི། དེ་དང་གཅིག་ཁར་རྩིས་ལོ་2024 ལས་2025གི་འཆར་དངུལ་འཆར་སྒོའི་དཔྱད་ཡིག་འདི་ཡང་ཆ་འཇོག་གནང་ཡོདཔ་ད་དཔྱད་ཡིག་འདི་ལུ་འཐུས་མི་44གིས་རྒྱབ་སྐྱོར་ཕུལ་ཡོད་རུང་འཐུས་མི་གཅིག་གིས་རྒྱབ་སྐྱོར་མེདཔ་ཨིན་མས། ཏེ་ཚོགས་ཁང་ནང་ལུ་ཁ་ཙ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གྲོས་འདེབས་ཁག་16ཕུལ་ཡོད་མི་གུ་ལུ་གསུང་གྲོས་གནང་ཡོདཔ་ཨིན། དཔྱད་ཡིག་འདི་ད་ལས་ཕར་རྒྱལ་ཡོངས་ཚོགས་སྡེ་ལུ་ཕུལ་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་གི་དྲི་བཀོད་ལས་རིམ་ནང་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་ཡོདཔ་ཨིན། དེ་ཡང་བློན་པོ་གིས་ཞུ་མི་ནང་ལུ་གཞུང་གིས་དཔལ་འབྱོར་ལྷན་ཐབས་མ་དངུལ་བརྒྱུད་དེ་ལྟ་བཤལ་ལས་སྡེ་ལུ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་བགོ་བཀྲམ་འབད་ནི་གི་འཆར་གཞི་ཡོད་ཟེར་ཨིན་མས། བློན་པོ་གིས་ཞུ་མི་ནང་ལྟ་བཤལ་ལས་སྡེ་འདི་འོང་འབབ་དང་ལག་གཡོག་གི་གོ་སྐབས་ཚུ་བཟོ་ནི་ནང་ཁག་ཆེ་བའི་འགན་ཁུར་ཚུ་འབག་དོ་ཡོདཔ་ལས་གཞུང་གིས་ལྟ་བཤལ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ཡོད་ཟེར་ཨིན་མས། ད་རུང་བློན་པོ་གིས་དུས་ཅི་འབྲུག་ལུ་ལྟ་བཤལ་ལས་རིམ་འགོ་བཙུགས་ཏེ་མི་ལོ་50འཁོར་དོ་ཡོདཔ་ལས་ལྟ་བཤལ་ལས་སྡེ་གི་དོན་ལས་ཧེང་སྐལ་ར་རྩ་ཅན་ཅིག་ཨིན་ཟེར་ཞུ་ཡི། དེ་ཡང་གསེར་གྱི་ཐང་རྩི་རང་སྟོད་ཀྱི་འཐུས་མི་ལྷག་པ་ཚེ་རིང་རྟ་མང་གིས་ལྟ་བཤལ་ལས་སྡེ་ནང་ལྟ་བཤལ་ལམ་སྟོན་པ་དང་དེད་གཡོགཔ་དེ་ལས་སྣུམ་འཁོར་ཚུ་མ་ལང་པར་ཡོད་མི་གི་ཐད་ཁར་གཞུང་གི་ཁ་ཐུག་ལས་ཐབས་ལམ་དང་ཐབས་ཤེས་ཚུ་ག་དེ་སྦེ་ར་བཏོན་ཏེ་ཡོད་ག་ཟེར་དྲི་བ་ཞུ་བའི་ལན་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་ཞུ་ཡོདཔ་ཨིན། སྐྱེལ་འདྲེན་གྱི་དབང་དུ་བཏང་པ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ད་ལྟོ་གི་སྣུམ་འཁོར་ནང་འདྲེན་འབད་བའི་གི་བཀག་ཆ་དེ་ཏེ་ལྟ་བཤལ་གྱི་ལས་སྡེ་ལུ་མི་དགབ་ཟེར་ཞུ་ནི་ལགས། དེ་ཚུ་ལུ་དགོངས་ཡངས་ཡོད། དེ་ལས་དེ་ཚུ་གི་དོན་ལས་སྐྱེལ་འདྲེན་གྱི་ཏེ་སྣུམ་འཁོར་དེ་ཚུ་ནང་འདྲེན་འབདཝ་ད་ཁྲལ་དགོངས་ཡངས་ཀྱི་ཞབས་ཏོག་ཚུ་ཡོད་ཟེར་ལགས། ད་ག་ར་དེ་ཚུ་ང་བཅས་ཀྱིས་ཏེ་ད་ལྕོགས་གྲུབ་ལྟ་བཤལ་ནང་ལུ་འབྲེལ་གཏོགས་འབད་མི་གི་ལམ་སྟོན་པ་ལས་འགོ་བཙུགས་ཏེ་གིས་ཏེ་ད་ཟ་ཁང་ནང་ལས་ཕར་ཕྱག་ཞུ་མི་མཁའ་འགྲུལ་ནང་ལས་ཕར་ཕྱག་ཞུ་མི་ག་ར་ལུ་མི་སྟོབས་ཀྱི་ཏེ་ད་ལྕོགས་གྲུབ་ཡར་དྲག་གཏང་ནི་གི་དོན་ལས་ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་ཏེ་དམིགས་བསལ་གྱི་ཏེ་ལས་འགུལ་ཚུ་མང་རབས་དེ་ཅིག་ཡོད་ཟེར་ལགས། དེ་བཟུམ་སྦེ་འཐུས་མི་ལ་ལུ་ཅིག་གིས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་མི་ལས་བརྟེན་ལྟ་བཤལ་གྱི་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཐལ་དོ་ཡོད་པའི་སྐོར་ལས་ཡང་དྲི་བ་ཚུ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ཞུ་མི་ནང་ཧེ་མའི་ཟླཝ་ལྔ་གི་ནང་འཁོད་ལྟ་བཤལཔ་65000དེ་ཅིག་ལས་འོང་འབབ་ཡུ་ཨེསི་ཌོ་ལར་ས་ཡ་16,200,000དེ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། ད་རུང་བློན་པོ་གིས་འབད་བ་ཅིན་ནད་ཡམས་ཀྱིས་ལྟ་བཤལ་ལས་སྡེ་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་རུང་སྲིད་བྱུས་ཚུ་བསྒྱུར་བཅོས་འབད་མི་དེ་གིས་ལྟ་བཤལ་ལས་རིམ་དེ་ནད་ཡམས་མ་ཐོན་པའི་ཧེ་མ་གི་གནས་སྟངས་ནང་ལྷོད་དོ་ཟེར་ཨིན་མས། ཁྲལ་གྱི་ཁ་ཐུག་ལུ་ཏེ་ད་ཕར་ཆོས་འཁོར་ཏང་གི་ཆེ་མཐོ་ཅན་གྱི་འཐུས་མི་གིས་བཀོད་གནང་སྟེ་ཧེ་མ་འབད་བ་ཅིན་ག་ར་དེ་ཚུ་ག་ཏེ་ལས་འོངམ་ཨིན་ན་ག་ཏེ་འགྱོཝ་ཨིན་ན་ཤེས་ཟེར། དེ་རིགས་ཀྱི་ནང་ལུ་ཏེ་ད་དུམ་གྲ་ཅིག་དཀའ་ངལ་འདུག་ཟེར་ལ་ལུ་ཅིག་འཛག་དོ་མས་ཟེར་མི་གི་ཏེ་ད་རུང་ཚ་གྱང་བཀོད་གནང་སྟེ་ཡོད། དེ་ཐུགས་བདེན་ཟེར་ཞུ་ནི། དེ་རེ་ང་བཅས་ཀྱི་ཕར་ད་དངུལ་རྩིས་ལྷན་ཁག་ཨིན་མས། ཏེ་ད་ང་བཅས་ཀྱི་ཏེ་ངེའི་ལྷན་ཁག་གིས་སྦེ་ཏེ་ད་དེ་ཚུ་བསྐྱར་ཞིབ་འབད་དོ་ལགས། སྒྲིག་བཀོད་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར། བཅུད་ངོ་མ་འདི་ཏེ་ད་ལྟ་བཤལ་གྱི་ཁེ་ཕན་འདི་མི་མང་གིས་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ག་ར་གིས་ཏེ་ད་བཅུད་སུབ་སྦེ་ཏེ་བཟོ་ནི་འདི་ཨིན་ཟེར་ལགས། མི་པ་ཨ་ནི་གུ་བཀལ་ཞིནམ་ལས་དེ་རེ་གིས་ཏེ་ད་གསར་ཤོག་ནང་ལས་ཕར་རྒྱང་བསྒྲགས་ནང་ལས་ཕར་ཏེ་བསམ་འཆར་རེ་བཀོད་མི་འདུག། ད་ཧེ་མ་གི་འདི་ལོག་འབག་འོང་དགོཔ་བཟུམ་མའི་གི་བསམ་འཆར་བཀོད་མི་འདུག་ལགས། ཨིན་རུང་ང་བཅས་དེ་ཚུ་ག་ར་གྲོས་བསྟུན་གྱི་ཐོག་ལས་འབད་དོ། ད་རུང་བློན་པོ་གིས་ཞུ་མི་ནང་ཧེ་མའི་སྲིད་བྱུས་དང་ཕྱདཔ་ད་ད་རེས་ཀྱི་སྲིད་བྱུས་འདི་སྟབས་བདེ་ཏོག་ཏོ་དང་ཆ་ཚང་སྦེ་ཡོད་ཟེར་ཨིན་མས། དེ་ཡང་འབྲུག་ལུ་འོང་མི་ལྟ་བཤལཔ་ཚུ་ལུ་སྐྱེལ་འདྲེན་དང་ཟ་ཁང་ཚུ་གདམ་ཁ་མང་སུ་ཡོད་པའི་ཁར་དེ་ཡོདཔ་ད་ཟ་ཁང་གི་ཇོ་བདག་ཚུ་རྩིས་ཏེ་འབྲེལ་བ་ཡོད་མི་ག་ར་ལུ་གྲལ་ཁར་གཏོགས་ནི་གི་གོ་སྐབས་ཡོདཔ་ཨིན་མས། ཏེ་ལམ་གོང་དབང་ཆ་གི་འཐུས་མི་བསོད་ནམས་བཀྲ་ཤིས་ཀྱིས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ལམ་སྟོན་པའི་སྦྱོང་བརྡར་དང་དབྱེ་ཞིབ་འབད་མི་གི་ལམ་ལུགས་དེ་མེདཔ་སྦེ་བཟོ་ཐབས་ཡོད་པ་ཅིན་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་བློན་པོ་གིས་ལམ་སྟོན་པའི་སྦྱོང་བརྡར་དང་དབྱེ་ཞིབ་ཀྱི་ལམ་ལུགས་དེ་ཁོང་རའི་ཆོག་ཐམ་ཚུ་བསྐྱར་གསོ་འབད་བའི་སྐབས་མེད་ཐབས་མེད་པའི་ཁྱད་ཚད་ཅིག་ཨིན་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་སོ་ནམ་ཞིང་ལམ་ཚུ་སེལ་བའི་སྐབས་ལུ་སྒེར་གྱི་ས་ཆ་མེདཔ་བཏང་མི་ཚུ་ལུ་རྒུད་འཐུས་མི་ཐོབ་ནི་ཨིན་མས། དེ་ཡང་ད་རེས་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་ཡོདཔ་ཨིན། ཏེ་ཁ་གཏད་ལ་ཡ་གི་འཐུས་མི་ལྷག་པ་ལྷ་པ་གིས་བློན་པོ་ལུ་སོ་ནམ་ཞིང་ལམ་སེལ་བའི་སྐབས་ལུ་སྒེར་གྱི་ས་ཆ་མེདཔ་བཏང་མི་གི་ཐད་ཁར་ལུ་གཞུང་གི་ཁ་ཐུག་ལས་རྒུད་འཐུས་སྤྲོད་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ས་ཆ་ཨེ་ཀར་34000་མ་ལངམ་ཅིག་ནང་འཁོར་ལམ་ཀི་ལོ་མི་ཊར་11200་ལྷགཔ་ཅིག་བསལ་ཏེ་ཡོདཔ་ཨིན་མས། དེ་གིས་སྦེ་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་གཞུང་གི་རྒུད་འཐུས་འདི་ས་ཆ་ཌེ་སི་མཱལ་རེ་ལུ་དངུལ་ཀྲམ་3000་དེ་རེ་སྤྲོད་པ་ཅིན་དངུལ་ཀྲམ་ཐེར་འབུམ་100་ལྷགཔ་ཅིག་སྤྲོད་དགོཔ་ཐོན་ནི་མས་ཟེར་ཨིན་མས། དེ་ག་རོགས་སོ་ནམ་ལྷན་ཁག་ནང་སྡོད་ནུག་ལགས། རོགས་ལམ་སྟོན་ནང་འདི་ང་བཅས་ར་གིས་མཇལ་འབདཝ་ད་ལུ་རོགས་གསལ་རི་རི་སྦེ་བཙུགས་ནུག་ལགས། རོགས་ཨ་ནི་སོ་ནམ་ཞིང་ལམ་གྱི་འདི་མ་པ་ལས་ར་རོགས་རྒུད་འཐུས་མི་ཐོབ་ཟེར། ད་འདི་ནང་ལུ་ད་ང་བཅས་ར་ད་དཀའ་ངལ་ཤེས་ནི་དེ་གིས་ལགས། ད་ཐབས་ལམ་འདི་ཚུ་ད་ང་བཅས་ར་ལྷན་ཁག་ཁ་ཐུག་ལས་ག་དེ་སྦེ་ར་བཏོན་ཏེ་སྡོད་ནུག་གོ་ཟེར་བ་ཅིན་ལགས། ད་ཅི་ག་དེ་དྲག་དྲག་གཞུང་གི་ས་ནང་ལས་བཏོན་ནི་ཅིག། ག་དེ་དྲག་དྲག་རོགས་མི་སེར་ལུ་བརྡབ་གསིག་མ་རྐྱབ་ནི་གི་དོན་ལུ་ཅིག་ཐབས་ཤེས་ཅིག་ཨ་ནི་མས་ལགས། ད་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ལུ་ད་རེས་འཁོར་ལམ་གྱི་སྦུག་ལས་གཡས་དང་གཡོན་ལུ་ས་གོ་ཕིཊ་50་བཞག་དགོཔ་སྦེ་ཡོད་མི་གི་ལམ་ལུགས་འདི་དགོཔ་འདུག་ག་ཟེར་བའི་དྲི་བ་ཡང་ཞུ་ཡོདཔ་ཨིན། དེ་ཡང་ཁྲིམས་ལུགས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་པ་རའི་མ་རི་དང་ཨ་ནི་སེ་ཀེན་ཌ་རི་ཧའི་ཝེ་འདི་50་ཕིཊ་ཕིཊ་50་གཡས་དང་གཡོན་ནང་ལུ་བཞག་དགོ་ཟེར་འདུག་ལགས། སྦུག་ཐིག་ནང་ལས་སེན་ཊར་ལའིན་ནང་ལས་བཞག་དགོ་ཟེར་རོགས་ཁྲིམས་ནང་ར་དེ་སྦེ་ཚུད་སོ་འདུག་ལགས། ཡང་ལམ་གྱི་འོག་འདི་གི་འདི་འོག་གི་འདི་བཞག་ན་ཟེར། ཏེ་ལམ་རྒྱ་སྐྱེད་བཏངམ་ད་ལུ་འོག་འདི་འདི་གནམ་མེད་ས་མེད་དཀྲོག་དགོཔ་མེད་ཟེར། ཡར་ལྟག་གི་ཙམ་ཅིག་ཨིན་ཟེར། ད་དེ་ཡང་ང་མར་མཁས་མཆོག་འདི་ཚུ་ལུ་གསུང་གྲོས་འབད་ད་ཡི་ལགས། ཁ་སླབ་བཏང་ལགས། དེ་གིས་ཡང་མི་བཏུབ་པས་རོགས་མཁས་མཆོག་འདི་ཚུ་གིས་རོགས་ནི་ཆ་ར་དགོཔ་སྦེ་ར་རོགས་དེ་སྦེ་འདུག་ལགས། ད་རུང་བློན་པོ་གིས་ཞུ་མི་ནང་ལམ་སྟོན་དང་འཁྲིལཝ་ད་སོ་ནམ་ཞིང་ལམ་སེལ་བའི་སྐབས་ས་ཆ་ཚད་གཅིག་ལས་བརྒལ་མེད་མི་གི་ས་གཞི་ཚུ་མེདཔ་བཏང་ནི་ལས་འཛེམ་དགོ་པའི་ཁར་བཟོ་རིག་འགོ་དཔོན་ཚུ་གིས་ཡང་མི་མང་ལུ་ཐོ་ཕོག་མི་བཅུག་ནི་གི་དོན་ལས་ལམ་འདི་ས་གོ་གཞན་ཁ་ལས་སེལ་ནི་གི་ཐབས་ཚུ་སྟོན་དགོཔ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལུ་གཞུང་གི་ཁ་ཐུག་ལས་བསམ་རྩེ་དང་ཧཱ་གི་བར་ན་གི་གཞུང་ལམ་རྒྱ་སྐྱེད་འབད་ནི་གི་ལཱ་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་དུས་བཀག་ལས་རིམ་ནང་ལུ་རྡོ་ཕུག་ཅན་རྟ་བདུན་གྱི་འཐུས་མི་ཨོ་རྒྱན་བླ་མ་གིས་གཞུང་གི་ཧོངས་ལས་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་ནམ་ལས་ལོག་འཕྲོ་མཐུད་འོང་ག་ཟེར་དྲི་བ་ཞུ་བའི་ལན་ལུ་བློན་པོ་གིས་ཞུ་ཡོདཔ་ཨིན། ད་ཐལ་མོ་གཅིག་ཁར་མེན་པར་སྟབས་གཅིག་ཁར་མེན་པར་ས་གནས་ས་གནས་སྦེ་འབད་དེ་འདུག། སི་ཊེཇ་ཝའིཛ་སྦེ། ད་ཨ་ནི་འབདཝ་ད་ད་ལྟོ་འབད་བའི་བསྒང་ཡོད་མི་འདི་ནམ་ཆུ་ཁོ་ལ་དང་ཕུ་ཚུ་ནང་ཧ་ལམ་ཀི་ལོ་མི་ཊར་7་དེ་ཅིག་འདུག། ད་ལྟོ་ཨ་ནི་འབད་བའི་བསྒང་འདུག། ཏེ་སོ་སོ་འདི་ཕུ་ཚུ་ནང་ལས་ལྷ་ཐོ་ནང་ཚུན་ཚོད་ཀྱི་ཧ་ལམ་ཀི་ལོ་མི་ཊར་ལས་བྱས་པ་ཅིན་14་དེ་ཅིག་འདུག་ལགས། ཏེ་ཨ་ནི་འདི་ད་ང་བཅས་གཙོ་རིམ་སྒྲིག་སྟེ་ར་འབད་རུང་སྒྲིག་སྟེ་ར་ཧ་ལམ་2026་དང་27་གྱི་བར་ན་ལུ་ང་བཅས་འདི་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་ཚོགས་སྡེའི་དུས་བཀག་ལས་རིམ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་ལུ་དར་དཀར་ཆུ་གློག་མེ་ལས་འགུལ་གྱིས་ཀར་བོན་ཨི་མི་ཤཱན་རི་ཌག་ཤཱན་ཟེར་སི་ཨར་ཀེ་རེ་ཌིཊསི་འབུམ་ལྔ་ལས་མ་ལངམ་ཅིག་ཚོང་འབྲེལ་འཐབ་སྟེ་ཡོད་ཟེར་ཨིན་མས། དེ་ཡང་མོང་སྒར་འདེམས་ཁོངས་ཀྱི་འཐུས་མི་གནས་བརྟན་དབང་ཕྱུག་གིས་ཀར་བོན་ཚོང་འབྲེལ་གྱི་ཐད་ཁར་ལུ་གཞུང་གིས་ལག་ཆ་ག་དེ་སྦེ་ར་བཏོན་དོ་ག་ཟེར་དྲི་བ་ཞུ་མི་གི་ལན་སྦེ་ཞུ་ཡོདཔ་ཨིན། ཏེ་ཀར་བོན་ཨི་མི་ཤཱན་རི་ཌག་ཤཱན་ཀེ་རེ་ཌིཊ་ཟེར་མི་འདི་ཡང་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ནང་ལུ་ནག་རླུང་མར་ཕབ་ཀྱི་ལས་འགུལ་ཚུ་འགོ་འདྲེན་འཐབ་པའི་སྐབས་ནག་རླུང་གི་ཚད་གཞི་མར་ཕབ་འབད་དེ་ཡོད་མི་ཚུ་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་རྒྱལ་ཁབ་ཚུ་ལུ་བཙོང་ཞིནམ་ལས་འོང་འབབ་བཟོ་མི་ལུ་གོཝ་ཨིན་མས། ཏེ་2015་ལས་ཏེ་23་གྱི་བར་ན་ཀོ་ལུ་དར་དཀར་ཆུ་གིས་ར་སར་ཊི་ཕའིཌ་ཨི་མི་ཤཱན་ཏེ་རི་ཌག་ཤཱན་འདི་781,653་ཨེམ་ཅིག་དེ་སྦེ་འབད་ནུག་ཟེར་ཞུ་ནི། དེ་གི་མ་དངུལ་ནང་ཕབ་སྟེ་འབད་དེ་འབདཝ་ད་ཨར་ནིང་འདི་ཏེ་ 1.77 million dollars ཨ་ནེམ་ཅིག་ཐོབ་པས་ལགས། ཇེ་སོར་སྦེ་སི་གི་ས་གོ་འདི་ཏེ་སིང་ག་པུར་དང་མཉམ་གཅིག་གསུང་གྲོས་གནང་། སིང་ག་པུར་དང་མཉམ་གཅིག་ཏེ་གན་ཡིག་ནང་ག་སའིན་རྐྱབ། རྒྱལ་ཁབ་ནང་ལུ་གཞི་བཙུགས་ག་ཅི་འབད་དགོ་ཟེར་སླབ་པ་ཅིན་ཏེ་ད་ཀར་བོན་ཨེ་སེཊ་DHI གི་ཏེ་དེ་ནང་ལུ་གཞི་བཙུགས་འབད་དེ་སྦེ་ད་ནཱ་ལས་ཕར་ད་ཚུར་ཀར་བོན་མར་ཀེཊ་འདི་ཏེ་དེ་སྦེ་འབད་ནི་སྦེ། རྒྱལ་ཡོངས་ཚོགས་སྡེ་གིས་ད་རེས་དབང་པོ་སྐྱོན་ཅན་གྱི་གནས་སྟངས་ཀྱི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་ཡོདཔ་ཨིན། དེ་ཁར་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་ཁར་དམིགས་བསལ་ཤེས་ཡོན་གྱི་སློབ་དཔོན་ཚུ་ལུ་དངུལ་ཕོགས་མཐོ་སུ་སྦེ་སྤྲོད་དགོ་པའི་གི་གྲོས་འདེབས་ཕུལ་ནུག། ད་རུང་འཐུས་མི་ཚུ་གིས་འབད་བ་ཅིན་དབང་པོ་སྐྱོན་ཅན་ཚུ་ལུ་འོང་འབབ་ཀྱི་ཁྲལ་ཚུ་མ་ཕོགཔ་སྦེ་ཡང་ཅིན་མར་ཕབ་འབད་ནི་དང་དེ་ལས་དབང་པོ་སྐྱོན་ཅན་ཚུ་ལུ་ངོ་སྦྱོར་ཡང་འབད་དགོཔ་འདུག་ཟེར་ཨིན་མས། ཚོགས་གཞུང་དེའི་ནང་མི་སྡེ་དང་ལམ་སྲོལ་ཚོགས་ཆུང་གིས་དབང་པོ་སྐྱོན་ཅན་ཚུ་གི་གནས་སྟངས་ཀྱི་སྙན་ཞུ་གུ་ལུ་གྲོས་འདེབས་ཁག་བརྒྱད་ཕུལ་མི་ཚུ་བསྐྱར་ཞིབ་འབད་ནུག། དེའི་སྒང་འཐུས་མི་ལ་ལུ་ཅིག་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ལུ་གྲོས་ཐག་བཅད་ནི་གི་དབང་ཚད་བྱིན་དགོ་པའི་ཁར་དམིགས་བསལ་ཤེས་ཡོན་འདི་ཡར་དྲག་གཏང་ནི་དང་སློབ་སྟོན་ལས་རིམ་ནང་སློབ་དཔོན་མང་སུ་སྦེ་གཟིགས་བཅུག་ནི་གི་དོན་ལུ་དམིགས་བསལ་ཤེས་ཡོན་གྱི་སློབ་དཔོན་ཚུ་ལུ་དངུལ་ཕོགས་མངམ་སྦེ་སྤྲོད་དགོཔ་འདུག་ཟེར་ཨིན་མས། དབང་པོ་སྐྱོན་ཅན་ལུ་དཔེ་ཆ་སྟོན་མི་གི་སློབ་དཔོན་འདི་ཚུ་ལུ་སློབ་དཔོན་འདི་ཚུ་གི་གྲས་ལས་ཡང་ཏེ་ད་འདི་ནང་ལུ་ཀོ་ཨོར་ཌི་ནེ་ཊར་སྦེ་ཕྱག་ལཱ་གནང་མི་འདི་ལུ་གཞུང་འབྲེལ་གྱི་ཐོག་ལས་བདག་དབང་དང་རང་དབང་གི་འགན་ཁུར་ཅིག་གནང་པ་ཅིན་ཏེ་ག་དེ་སྦེ་འཚམ་ག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་ཏེ་འདི་ནང་ལུ་ཡང་ད་ངོ་མ་འདི་ག་ཅི་སྨོ། ད་དེ་སྦེ་གཞུང་འབྲེལ་གྱི་ཐོག་ལས་ད་བདག་དབང་དང་རང་དབང་གི་འགན་ཁུར་འདི་གནངམ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཏེ་སློབ་གྲྭ་གི་ཐག་བཅད་དང་ཚོགས་ཆུང་གི་སྡེ་ཚན་ནང་ལུ་འཐུས་མི་སྦེ་འཛུལ་ཚུགས་པས་ལགས། དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་འདི་འདྲ་ས་མེད་པ་ལས་བརྟེན་ཏེ་གིས་སྦེ་ད་ལྟོ་དབང་པོ་སྐྱོན་ཅན་གྱི་སློབ་དཔོན་ལུ་ཡང་ཅིན་ང་བཅས་རའི་ཁ་ཐུག་ལས་སེ་ལ་རི་གི་ཐེབས་སྦེ་སྤྲོད་དགོཔ་འདི་གལ་ཆེ་བས་ཟེར་མནོ་སྟེ་གིས་སྦེ་ཨིན་ཞུ་ནི་ལགས། དང་པ་ད་འདི་མེན་ཟེར་བ་ཅིན་འདི་རུ་ Teacher Special Education Allowances ཟེར་ད་ཨ་ནི་ཅིག་གཞི་བཙུགས་སྦེ་མཛདཔ་འདྲཝ་ཅིག་འབད་བ་ཅིན། དེ་ལུ་ཚོགས་ཆུང་གི་འཐུས་མི་ཚུ་གིས་ཞུ་མི་ནང་གནད་དོན་དེ་ཚུ་གྲོས་འདེབས་ནང་མ་བཙུགས་མི་དེ་ཡང་འབྲེལ་ཡོད་དབང་འཛིན་ཚུ་ལས་མ་འོངས་པའི་ནང་འབྲུག་ལུ་དམིགས་བསལ་ཤེས་ཡོན་གྱི་ལས་རིམ་དེ་འགོ་བཙུགས་ནི་ཨིནམ་སྦེ་བརྡ་དོན་ཚུ་ཐོབ་སྟེ་ཡོདཔ་ཨིན་མས། ནམ་རྒྱུན་ལུ་ཏེ་ཡོདཔ་ཅིག་རྫོང་ཁག་20གི་སློབ་གྲྭ་རྫོང་ཁག་20གི་སློབ་དཔོན་ག་ར་ཡོདཔ་ཅིག་ཧ་ལམ་སྒྲིག་འཛུགས་ཀྱིས་སྦེ་ར་འགྱོ་འོང་ནི་འདི་གིས་ཏེ་དེ་ཨ་ཙི་ཙི་ག་དེ་སྦེ་འོང་ག་ཟེར་མནོ་སྦེ་ད་ལྟོ་ང་བཅས་ཀྱིས་ནཱ་མ་འཁྱོལ་མི་འདི་ཨ་ནི། ཏེ་ག་དེམ་ཅིག་སྦེ་བཙུགས་ར་བཙུགས་དགོ་ཟེར་འབད་དེ་ར་འབད་རུང་ང་བཅས་ར་ནང་འཁོད་ཀྱི་ཞལ་འཛོམས་ནང་ལུ་ཏེ་ད་འཐུས་མི་ཆ་ཁྱབ་ཀྱི་ཐུགས་འཆར་རེ་ལེན་སྦེ་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་འཐུས་མི་ཚུ་གིས་དབང་པོ་སྐྱོན་ཅན་ཚུ་ངོ་སྦྱོར་འབད་ནི་དེ་ཁག་ཆེཝ་འདུག་ག་ཟེར་བའི་དྲི་བ་ཞུ་མི་གི་ཐད་ཁར་ཚོགས་ཆུང་གིས་ཞུ་མི་ནང་དབང་པོ་སྐྱོན་ཅན་ཚུ་ཁག་ཆེ་བའི་ཞབས་ཏོག་ཚུ་ལེན་པར་འགྱོ་བའི་སྐབས་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་ཐོབ་ནི་ནང་ཕན་ཐོགས་འབྱུང་ཟེར་ཨིན་མས། རོགས་སྤྱིར་བཏང་གི་དུས་ཚོད་ག་འདྲ་ཅིག་དགོ་མི་འདི་ཁོ་གིས་མི་ནི་15དང་20ནང་ལུ་ཏེ་མེན་ཞབས་ཏོག་ཐོབ་ཚུགས་པའི་གི་ཏེ་གོ་སྐབས་འདུག། ཨ་ནི་ག་ཅི་སྨོ་ཟེར་བ་ཅིན་གཙོ་བོ་ར་ཁོང་ལུ་དལ་དབང་དང་ཁེ་དབང་རའིཊ་བྱིན་དགོ་ཟེར་མི་འདི་ར་ཨ་ནི་ཨིན་པས་ལགས། གཅིག་ཨ་ནི་མས་ཟེར་ཞུ་ནི། ད་ཨ་ནི་ངོ་སྦྱོར་འདི་ཡོད་པའི་སྒང་ལས་ད་དཔེར་ན་ལུ་སྨན་ཁང་ནང་ཨིན་པས། དེ་བཟུམ་སྦེ་བེངཀ་ནང་ཨིན་པས། དེ་བཟུམ་སྦེ་ང་བཅས་ར་གི་ད་གཙུག་སྡེ་སོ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 ་ནང་ཕར་ཏེ་ཁོང་གི་དབང་པོ་སྐྱོན་ཅན་གྱི་ཞབས་ཏོག་འདི་ལེན་པར་བྱོནམ་ད་ལུ་ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་གིས་དབང་པོ་སྐྱོན་ཅན་ཚུ་ལཱ་གཡོག་ནང་བཙུགས་མི་སྒེར་གྱི་ལས་སྡེ་དང་ཡང་ཅིན་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ལུ་ཁྲལ་གྱི་སེམས་ཤུགས་མཐུན་རྐྱེན་བྱིན་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ད་རུང་ཁྲི་འཛིན་འོགམ་གིས་ལཱ་གཡོག་ནང་འཛུལ་ཏེ་ཡོད་མི་དབང་པོ་སྐྱོན་ཅན་ཚུ་ལུ་ཁྲལ་མར་ཕབ་དང་ཡང་ཅིན་མ་པ་ལས་ར་མ་ཕོགཔ་སྦེ་བཟོ་བ་ཅིན་ཟེར་བའི་གྲོས་འདེབས་ཡང་ཕུལ་ནུག། ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ་འབད་ས་ཅིག་རུང་ཁོང་གིས་ད་འགན་ཁག་ཅིག་འབག་སྟེ་ཁྲལ་འདི་ཕུལ་སྡོད་ནུག་པ་ལགས། དེ་འབདཝ་ད་ལུ་ཨ་ནི་ཁྲལ་ཅིག་ཕུལ་མ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲལ་ཕུལ་མི་གི་མ་དངུལ་འདི་གིས་ཏེ་ཁོང་ར་གི་བཟའ་ཚང་ནང་དང་ཁོང་ར་གིས་ཁོང་ར་ལུ་ཏེ་ཞབས་ཏོག་འདི་གཞན་མི་ལུ་རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། ད་རུང་རྒྱལ་ཡོངས་ཚོགས་སྡེ་གིས་དབང་པོ་སྐྱོན་ཅན་བདག་འཛིན་འབད་མི་ཚུ་ཕྱི་ལས་འཁྱིད་འོང་ནི་མེན་པར་རྒྱལ་ཁབ་ནང་འཁོད་ལུ་ར་སྦྱོང་བརྡར་ཚུ་བྱིན་དགོཔ་ཡོད་མི་དང་དམིགས་བསལ་ཤེས་ཡོན་གྱི་དོན་ལས་མ་དངུལ་ལོགས་སུ་སྦེ་བཞག་དགོཔ་དེ་ལས་གྲོས་འདེབས་ལ་ལུ་ཅིག་ཕྱིར་འཐེན་འབད་ནི་འོས་འབབ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་མི་སྡེ་དང་ལམ་སྲོལ་ཚོགས་ཆུང་ལུ་གྲོས་འདེབས་དེ་ཚུ་ནང་འཁོད་ཀྱི་ཞལ་འཛོམས་ནང་གསུང་གྲོས་གནང་སྟེ་ཤུལ་མའི་ཚོགས་བཞུགས་ནང་གསལ་ཞུ་འབད་དགོ་པའི་བཀོད་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལུ་རུལ་བཏུབ་པའི་གི་ཐོན་སྐྱེད་ཚུ་ཡར་དྲག་གཏང་ནི་གི་དོན་ལས་འབྲུག་ལུ་ཡོད་པའི་བང་ལ་དེཤ་སྐུ་ཚབ་ཀྱིས་རྒྱལ་ཁབ་གཉིས་ཀྱི་ཚོང་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་ལུ་ཇུཊ་ཟེར་མི་སྔོ་ཤིང་ལས་བཟོ་ཡོད་པའི་ཐོན་སྐྱེད་ཚུ་འགྲེམས་སྟོན་འབད་ནི་ཨིན་མས། དེ་གི་དོན་ལུ་ཁ་ཙ་ཐིམ་ཕུག་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བང་ལ་དེཤ་ཇུཊ་ཐོན་སྐྱེད་ཀྱི་འགྲེམས་སྟོན་ཁང་ཅིག་སྒོ་འབྱེད་མཛད་གནང་ནུག། ཏེ་འགྲེམས་སྟོན་ཁང་འདི་ནང་ལུ་ཕད་ཅུང་དང་ཀྲེབ་ཀྲེམ་དེ་ལས་གདན་དང་གོ་ལ་གི་རིགས་ཚུ་ཡོདཔ་ཨིན་མས། བང་ལ་དེཤ་གི་འགོ་དཔོན་ཚུ་དང་འཁྲིལཝ་ད་འབྲུག་ལུ་དེ་བཟུམ་གྱི་ཐོན་སྐྱེད་ཚུ་ལག་ལེན་འཐབ་མི་དེ་གིས་འབྲུག་ལུ་ནག་རླུང་ཀར་བོན་མེདཔ་སྦེ་བཞག་ནི་གི་དམིགས་གཏད་ལུ་ལྷན་ཐབས་འབད་འོང་ཟེར་ཨིན་མས། So I think the reason why we are launching it is because as the environment minister or even as my བང་ལ་དེཤ་གི་ལྷན་རྒྱས་གཞུང་ཚོགས་ཀྱིས་དེ་བཟུམ་གྱི་འགྲེམས་སྟོན་ཁང་ཅིག་འབྲུག་ལུ་སྒོ་འབྱེད་འབད་བ་ཅིན་ལེགས་ཤོམ་འོང་ནི་མས་ཟེར་མནོ་ཡི། དེ་ཡང་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་ནང་བརྩོན་ཤུགས་བསྐྱེད་དེ་ར་ཡོདཔ་ལས་དེ་ལུ་དགའ་ཚོར་བཟུམ་ཅིག་ཨིན། That Bhutan continues to demonstrate in this place. པདྨ་དགའ་ཚལ་ངང་ལམ་ལུ་ཡོད་པའི་ཚོང་ཚོང་མ་གཞི་ཚོགས་ཀྱིས་ཁ་ཙ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་མི་སྡེ་གཅིག་མཐུན་དང་ཞི་བདེ་ལུ་བརྩོན་ཤུགས་བསྐྱེད་ཡོད་པའི་ཉེས་འཛུགས་ལུ་གསོལ་ར་ཐོབ་ནུག། ཏེ་གསོལ་ར་དེ་ཡང་རྒྱལ་ཁབ་ནང་འཁོད་ཀྱི་ལས་ཚོགས་ཚུ་གིས་མི་སྡེ་ནང་ལུ་ཕན་ཐོགས་པའི་རྒྱབ་སྐྱོར་ཚུ་འབད་ནི་ནང་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་གཞི་བཙུགས་འབད་ཡོདཔ་ཨིན་མས། གསོལ་ར་དེ་གི་དོན་ལུ་འབྲུག་གི་ཆོས་སྡེ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོད་མི་གཞི་ཚོགས་ག་ར་གི་གྲལ་ཁར་གཏོགས་ཚུགས་ནི་ཨིནམ་ད་ད་རེས་གཞི་ཚོགས་10གིས་དོ་འགྲན་འབད་ནུག། གསོལ་རས་ཀྱི་དུས་སྟོན་ལས་རིམ་ཐེངས་གཉིས་པའི་ནང་ནང་སྲིད་བློན་པོ་གིས་གསོལ་རས་དངུལ་ཀྲམ་100000དང་སྦྲགས་ཏེ་ཁྱད་འཕགས་ཅན་གྱི་ངོས་འཛིན་ལག་ཁྱེར་འདི་གཞི་ཚོགས་དེ་གི་ཁྲི་འཛིན་ལུ་གནང་ཡོདཔ་ཨིན་མས། གསོལ་རས་འདི་ཡང་མི་སྡེ་དང་ཆོས་ཕྱོགས་ཀྱི་ལས་རིམ་ཚུ་བརྒྱུད་དེ་མི་སྡེ་འགྱུར་བ་དང་གོང་འཕེལ་བཏང་ནི་ནང་ཐབས་ལམ་ཚུ་བཏོན་ཡོད་མི་གི་ཡིག་ཆ་ཚུ་ལུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་དང་འཁྲིལ་བ་ཅིན་ལས་ཚོགས་དང་གཞི་ཚོགས་ལེ་ཤ་ཅིག་གིས་ར་ཁོང་རའི་ལཱ་དང་ལས་རིམ་གྱི་ཡིག་ཆ་ཚུ་གསལ་རི་རི་སྦེ་བཞག་སྟེ་མེདཔ་ལས་གསོལ་རས་འདི་གི་དོན་ལུ་ཁྱད་ཚད་མི་ཚང་པས་ཟེར་བཤད་ཅི། མི་སྡེ་ལུ་ཏེ་ཕན་པས་ཟེར་གཞི་འདི་གུ་བཞག་ཞིནམ་ད་ལས་ཏེ་ན་ཧིང་གཞེས་གནམ་ལོ་2022ནང་ལས་འགོ་བཙུགས་བཙུགསཔ་ཨིན་ལགས། མི་སྡེ་ལྷན་ཚོགས་ནང་ལུ་ཐོ་བཀོད་གྲུབ་པའི་གི་ཏེ་ཆོས་ཚོགས་ཀྱི་ཨ་ནི་ཊེ་ལི་གརམ་སྡེ་ཚན་ཅིག་ཡོདཔ་ཨིན་ལགས། ཨ་ནི་ནང་ལུ་ཡང་ཁྱབ་བསྒྲགས་འབད། ཏེ་དེ་ལས་ཡིག་ཐོག་ལུ་ཡང་ཏེ་ད་ཆོས་ཕྱོགས་ཀྱི་ལས་རིམ་རྐྱངམ་གཅིག་གིས་མ་ཚད་པར་ཏེ་སོ་སོ་ལས་སྣ་འདི་ཚུ་ཡང་ཏེ་ཁྱེད་ཀྱིས་ག་ཅི་ར་མཛད་དོ་ག་ཟེར་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལུ་སྙན་ཞུ་དང་ཐོ་འདི་ཚུ་གནང་ཟེར་ཏེ་དེ་སྦེ་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ཟེར་ཞུ་ནི་ལགས། ཏེ་ཚོང་ཚོང་མ་གཞི་ཚོགས་ཀྱིས་མཚོ་ཉམས་སྲུང་འབད་ནི་དང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ལས་སོ་ནམ་པ་ཚུ་ལུ་རང་བཞིན་གྱིས་སྨིན་པའི་སོ་ནམ་ལཱ་འབད་ནི་དང་རྫས་སྦྱོར་མེད་པའི་ལུད་བཟོ་ཐངས་ཀྱི་སྦྱོང་བརྡར་དེ་བཟུམ་སྦེ་ངལ་རྩོལ་དུས་ཚོད་ཁར་སློབ་ཕྲུག་ཚུ་ལུ་སྒོམ་རྐྱབ་ཐངས་ཀྱི་སྦྱོང་བརྡར་དང་མི་སེར་ཉམ་ཆུང་ཚུ་ལུ་དགེཝ་དགེ་རྩ་གི་འགྲོ་སོང་ཚུ་བརྩིས་ཏེ་མི་སྡེ་ནང་རྒྱབ་སྐྱོར་ཚུ་འབད་ནུག། ཆོས་ཆོས་སོ་སོ་སྦེ་ལེན་ནི་གི་ཉེན་ཁ། དེ་ལས་ཕར་འཇིག་རྟེན་འཇིག་རྟེན་སོ་སོ་ལེན་ནི་གི་ཉེན་ཁ་འདུག་པ་ལགས། མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཡང་ནས་ཡང་དུ་ཉན། དེ་ལས་ང་བཅས་ནཱ་ཆོས་སྡེ་ལྷན་ཚོགས་ཀྱི་ལམ་སྟོན་བཟང་པོ་འདི་ཚུ་ལུ་བརྟེན་ཏེ་སྦེ་ད་ང་གིས་ད་ལྟོ་ཚུན་ཚོད་མ་པ་སེམས་ཤུགས་བསྐྱེད་མི་འདི་ཨ་ནི་ཡང་ཅིག་འདི་ནང་དོན་ཉིད་ལས་ཀྱང་ང་བཅས་ཀྱི་འབྲུག་རྒྱལ་ཁབ་འདི་གཞན་གྱི་རྒྱལ་ཁབ་དང་རྩ་དང་ར་མི་འདྲ་ཟེར་ང་མནོ་བསམ་བཏང་དོ་ལགས། ཏེ་གཞི་ཚོགས་དང་འཁྲིལཝ་ད་ཁོང་རའི་མི་སྡེ་ནང་དེ་བཟུམ་གྱི་རྒྱབ་སྐྱོར་འཚོལ་མི་མི་ངོམ་བདུན་དང་10དེ་རེ་ཐོན་དོ་ཡོད་པའི་ཁར་ད་ལས་ཕར་ར་འབད་རུང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་ལུ་སྦེ་རྩི་རང་FC་དང་བསྟན་སྲུང་FC་གི་བར་ན་ལུ་རྩེད་འགྲན་འབད་ནུག། དེ་སྒང་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཏེ་འདྲན་འདྲ་སོང་ཡོདཔ་ཨིན་མས། དེ་ཤུལ་མའི་རྩེད་འགྲན་དེ་གནངས་ཚེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་RTC་FC་དང་སྤ་རོ་FC་གི་བར་ན་རྩེད་འགྲན་འབད་ནི་ཨིན་མས། ད་རེས་ཀྱི་རྩེད་འགྲན་འདི་མཇུག་བསྡུ་བའི་གི་ཤུལ་མ་སྡེ་ཚན་གཉིས་ཀྱི་སློབ་སྟོན་པ་ཚུ་གིས་ཁོང་ར་གི་བསམ་འཆར་ཚུ་བཤད་དེ་ཡོདཔ་ཨིན། ང་བཅས་ཀྱི་ཐད་ཁར་འདི་ཁ་ཙ་ཁ་ཉིནམ་ལས་འགོ་བཙུགས་སྦེ་ང་བཅས་ཀྱིས་ཨཕ་ཊར་ང་བཅས་ཀྱིས་ད་ཐིམ་ཕུག་སི་ཊི་གཅིག་ཁར་རྩེད་ཞིནམ་ལས་འདི་ང་བཅས་ཀྱིས་ད་བསྟན་སྲུང་གཅིག་ཁར་ལུ་ང་བཅས་ཧོམ་གྲའུནཌ་ནང་ལཱསཊ་ད་3་པོའིནཊ་ཐོབ་ནི་གི་ཨ་ནི་སྦེ་ཨ་ནི་པི་ལཱན་ཅིག་འབད་དེ་འབདཝ་ད་ང་བཅས་ཀྱིས་ད་རེས་འགྱོ་མ་བཏུབ་ལགས། གིས་ད་རེས་3་པོའིནཊ་ཐོབ་མ་ཚུགསཔ་དེ་འབད་རུང་ར་ཨ་ལུ་འདི་ཚུ་གིས་ཁོང་ར་འདི་ཚུ་ག་དེམ་ཅིག་འབད་ཚུགས་ཚུགས་ཁོང་ར་གིས་ལེགས་ཤོམ་ཟེར་ཏེ་ད་ཁོང་ར་གིས་ད་སྦེ་ནེགསིཊ་མེཆ་ནང་ལུ་ད་ང་བཅས་འབད་ཚུགསཔ་དེ་མས་ཟེར་ད་ཁོང་ར་ཡང་མནོ་བསམ་བཏང་སྟེ་འོང་ཟེར་ཞུ་ནི། ཕརསཊ་ཧཱཕ་ནང་ལུ་ང་བཅས་ར་གི་པི་ལཱན་དང་དེ་ཨིན་ལགས། ཏེ་ཨ་ནཱ་ཁྲིད་དེ་ཨ་ཙི་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་ལགས། ཏེ་དེ་ལས་ད་གོལ་འདི་ཡང་ཏེ་ང་བཅས་ར་ཊིམ་མེཊ་ཅིག་གིས་སྦེ་ཨ་ནི་གི་སྦེ་འཐུས་ཤོར་ཏེ་ང་བཅས་ལུ་ཀོན་སིཌ་འབད་ཡི། ཏེ་སེ་ཀེནཌ་ཧཱཕ་ནང་ང་བཅས་ཅེན་ཇིས་ཨ་ཙི་ཅིག་འབག་འོང་ཡི། སོ་ཨ་ནི་ཚུ་གི་བཀའ་དྲིན་ལས་ང་བཅས་གོལ་གཅིག་ཐོབ་ཅི། དེ་ལས་ང་བཅས་ཀྱིས་ད་རུང་གོལ་གཅིག་བཙུགས་ནི་གི་གོ་སྐབས་བཟང་པོ་ལེ་ཤ་ར་བཟོ་ཚུགས་ཅི་ལགས། དེ་འབདཝ་ད་གོལ་བཙུགས་མ་ཚུགས་ཟེར་ཞུ་ནི་ལགས། ཨ་ནི་གི་འབད་ནི་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི། གནས་ཚུལ་ཞུ་ཚརཝ་ད་ཕྱི་ཁ་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཐའི་ལེནཌ་ལུ་གཟིགས་སྐོར་གནང་མ་ཚུགས་མི་དང་བསྟུན་ཏེ་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་དང་ལྟ་བཤལ་ལས་རིམ་དེ་ལས་རྩེད་རིགས་མཉམ་འབྲེལ་གྱི་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། གཞུང་གིས་ལོ་ལྔའི་འཆར་གཞི་13པའི་ནང་ལུ་ལྟ་བཤལ་ལས་སྡེ་བརྒྱུད་དེ་འོང་འབབ་དངུལ་ཀྲམ་ཐེར་འབུམ་15དེ་ཅིག་བཟོ་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དར་དཀར་ཆུ་གློག་མེ་ལས་འགུལ་གྱིས་ཀར་བོན་ཨི་མི་ཤཱན་རི་ཌག་ཤཱན་ཀེ་རེ་ཌིཊསི་འབུམ་8མ་ལངམ་ཅིག་ཚོང་འབྲེལ་འཐབ་མི་དང་བསྟུན་ཏེ་འོང་འབབ་ཡུ་ཨེསི་ཌོ་ལར་ཐེར་འབུམ་7བཟོ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་11ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་རུ་དངུལ་ཀྲམ་178,000སྦེ་སྤྱི་ཟླ་7པའི་སྤྱི་ཚེས་16ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་8པ་དང་11པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17575888དང་ཝཊསི་ཨེཔ་ཨང་77888598ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱར་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གོ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22ལས་60གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་ལུ་ཏི་རུ་དངུལ་ཀྲམ་225,000སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་སྡོང་ཐོག་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་འབད་བ་ཅིན་ད་རེས་ང་བཅས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་ཚོགས་དོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྤྱི་ཚོགས་དང་འབྲེལ་བའི་གི་གནད་དོན་ཚུ་ནཱ་ལས་མར་མང་སུ་ཅིག་མི་མང་ལུ་དྲི་ལན་དང་གྲོས་བསྡུར་གྱི་རིམ་པ་ཚུ་གོ་རིམ་སྒྲིག་སྟེ་གིས་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁ་ཙ་ད་རིས་ཏེ་ནཱ་ཤ་དངུལ་རྩིས་བློན་པོ་གི་ཁ་ཐུག་ལས་རྩིས་ལོ་2023དང་24གི་ལྷན་ཐབས་འཆར་འགོད་ཀྱི་བཅའ་སྒོ་དེ་བཟུམ་སྦེ་རྩིས་ལོ་2024དང་25གི་འཆར་འགོད་བཅའ་སྒོ་དེ་ཚུ་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་། དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་མ་བཏུབ་བཏུབ་སྦེ་འབད་དེ་གིས་སྦེ་ཚོགས་ཁང་ནང་ལུ་གསུང་གྲོས་ཀྱི་རིམ་པ་ཚུ་ཡང་མཇུག་བསྡུ་སྟེ་གིས་སྦེ་ཡོད་ཟེར་ཞུ་ནི། གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་ཨིན་པ་ཅིན་སྤྱི་ཚོགས་ཀྱི་འཐུས་མི་གནས་བརྟན་དབང་ཕྱུག། ཁོ་ར་བཟུམ་ཅིག་འབད་བ་ཅིན་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་འཐུས་མི་ཅིག་ཨིན་ཟེར་ཞུ་ནི་ལགས། ད་རིས་འཐུས་མི་གི་ངོ་ཚབ་ཅིག་ཨིན་པའི་ཁར་ལུ་ནཱ་ཧེ་མ་ལས་སོ་ནམ་ནང་ལུ་ཕྱག་ལཱ་གནང་གནང་བའི་གི་ཉམས་མྱོང་ཅིག་ཡོདཔ་ལས་བརྟེན་ཏེ་གིས་སྦེ་ད་རིས་སོ་ནམ་དང་འབྲེལ་བའི་གི་གནད་དོན་འདི་གདམ་ཁ་ནང་ལུ་ཕུལ་དོ་ཟེར། མ་གཞི་ཚོགས་ཆུང་གི་འདི་ནང་ལུ་གྲོས་འདེབས་ཁག་མ་འདྲཝ་16དེ་ཅིག་བཀོདཔ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རིས་ང་ར་གིས་འདི་ནང་ལུ་གཙོ་རིམ་འདི་ག་ཅི་གུ་བཟུང་སྟེ་གིས་སྦེ་དྲི་ལན་ཞུ་ནི་སྨོ་ཟེར་བ་ཅིན་སོ་ནམ་དང་འབྲེལ་བའི་གི་གནད་དོན་ཁག་གསུམ་དེ་ཅིག་ཐོནམ་ཨིན་པས་ཟེར། དེ་གུ་གཞི་བཟུང་སྟེ་སྦེ་ཕུལ་དགོ་ནི་མས་ཟེར། དེ་མ་ཕུལ་བའི་ཧེ་མ་སྤྱིར་བཏང་ད་རེས་འཆར་གཞི་13པའི་གི་ནང་ལུ་ང་བཅས་ར་སོ་ནམ་ནང་ལུ་དམིགས་ཡུལ་སྦོམ་ཅིག་དམིགས་གཏད་སྦོམ་ཅིག་ག་ཅི་བསྐྱེདཔ་སྨོ་ཟེར་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་ད་རེས་ལྷན་ཐབས་ཐེར་འབུམ་27ལས་ཐེར་འབུམ་50གུ་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་རེས་ དེ་གི་དམིགས་གཏད་འདི་འགྲུབ་དགོ་པ་ཅིན་ལོ་དང་པ་འཆར་གཞི་13པའི་ལོ་ངོ་དང་པ་འདི་ད་རིས་འགོ་བཙུགསཔ་ཨིན་པས། འགོ་བཙུགས་པའི་ནམ་དུས་ལས་ར་དམིགས་གཏད་འདི་ཚུ་འགྲུབ་ཚུགས་པའི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མི་འདི་མཁྱེན་དགོ་ནི་མས་ཟེར། ཨ་ནི་འབདཝ་ད་དམིགས་གཏད་འདི་འགྲུབ་ནི་གི་དོན་ལུ་ད་རེས་གཞུང་གི་འཆར་གཞི་དང་གཙོ་རིམ་འདི་ཚུ་བཟུང་ཐངས་ལུ་ཚོགས་ཆུང་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཡི་ག་ཟེར། དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་དང་ད་སློབ་དཔོན་ཕུན་ཚོགས་ལུ་ད་རེས་དྲི་བ་དྲིས་ལན་གྱི་ལས་རིམ་ནང་ལུ་རྒྱང་མཐོང་ཊི་ཝི་གི་ནང་ལུ་ཏེ་ནཱ་འབོ་གནང་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། གོ་སྐབས་གནང་མི་འདི་ལུ། ད་ཨིན་ནི་འདི་ང་སྔོན་མ་སོ་ནམ་ལྷན་ཁག་ནང་ལུ་ལོ་ངོ་མང་རབས་ཅིག་ཨ་ཕི་ནང་ལུ་ཕྱག་ཞུ་སྦེ་སྡོད་ཡི་ལགས། ཏེ་དང་པ་ད་སོ་ནམ་ལྷན་ཁག་ནང་ལུ་ད་ང་བཅས་ར་ལཱ་འབད་དགོཔ་གི་འགྱུར་བ་ད་ཊེན་སི་ཕོར་མེ་ཤཱན་ཟེར་སླབ་མས་པ་ལགས། གཞི་བསྒྱུར་གྱི་ལས་རིམ་འདི་ཚུ་ཏེ་མང་རབས་ཅིག་བརྩམས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཁོང་གིས་ད་དམ་ཅིག་ལུ་ཀོ་མར་ཤ་ལའི་ཟེ་ཤཱན་ཟེར་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་སྔོན་མ་བཟུམ་སྦེ་རྒྱ་ཆུང་ཀུ་སྦེ་མེན་པར་རྒྱ་ཆེ་དྲགས་སྦེ་ཚོང་སྒྱུར་དང་ལྡན་པའི་ལཱ་འབད་ནི་གི་ལཱ་འདི་ཚུ་ཏེ་འགོ་བརྩམ་ནི་ཨིན་ཟེར་ཏེ་འགོ་བཙུགས་ནི་ཨིན་ཟེར་ཏེ་ཨ་ནི་སྦེ་འདུག། དེ་ལས་ད་ཅི་ནཱ་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ད་ཐེར་འབུམ་27ལས་ཏེ་ཐེར་འབུམ་59བཀལ་ནི་མས་པ་ལགས། ད་2029ལུ་ཏེ་2029ལུ་ཏེ་ཨ་ནེམ་ཅིག་ཏེ་29ལུ་ཏེ་ཨ་ནེམ་ཅིག་བཀལ་ནི་ཨིན་ཟེར་དམིགས་གཏད་ཨ་ནི་སྦེ་བཀལ་ནི་འདུག། ཏེ་ཁོང་གིས་ད་ལས་རིམ་དང་གཙོ་རིམ་འདི་ཚུ་ཡང་ཏེ་ཁོང་གིས་མ་བཏུབ་བཏུབ་སྦེ་ཏེ་སྒྲིག་གེ་འབད་དེ་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་ད་ཨ་ཙི་ཅིག་ད་དོགས་པ་ང་བཅས་ར་གིས་ད་ཞིབ་འཚོལ་འབད་ཨ་ནི་སྦེ་བལྟཝ་ད་ལུ་ད་ང་བཅས་ར་དངུལ་རྩིས་ཚོགས་ཆུང་དང་ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞིབ་འཚོལ་འབད་བལྟཝ་ད་ལུ་འཆར་དངུལ་འདི་ཧ་ལམ་བརྒྱ་ཆ་21ལང་མི་ལང་ཅིག་བཞག་ནུག། ཏེ་ཨ་ནི་འཆར་དངུལ་གྱིས་ག་དེ་སྦེ་ལང་ཚུགས་ག་ཟེར་མ་པ་ཨིན་ནི་འདི་ཏེ་སོ་ནམ་ལྷན་ཁག་ནང་ལུ་ཁྱད་ཆོས་ལེ་ཤ་ཡོད། དེ་ལས་ཨ་ནི་གི་ནང་ལས་ཏེ་རོགས་ཚོང་དང་འབྲེལ་བ་ཡོད་པའི་གི་ཁྱད་ཆོས་ཡང་ཡོད། ཏེ་ཐོན་སྐྱེད་ཡར་དྲག་བཏང་ནི་གི་ཁྱད་ཆོས་ཡང་ཡོད། དེ་དང་འདྲཝ་སྦེ་གཞན་དང་གཞན་གྱི་ཁྱད་ཆོས་ལེ་ཤ་ཡོད། ཏེ་ཨ་ནི་ཚུ་གིས་ལེགས་ཤོམ་སྦེ་ར་མཛད་མཛདཔ་འོང་མེན་ན་ཟེར་མནོ་བསམ་འདི་ཨ་ནི་བཏང་པས། དེ་འབདཝ་ད་ང་བཅས་ར་གིས་ཨ་ནི་སྦེ་བལྟཝ་ད་ལུ་ཏེ་འཆར་དངུལ་འདི་ཨོ་ཏོག་ཏོ་ཅིག་བཞག་ས་ཅིག་མ་མཐོང་ཟེར། ངོ་མ་འདི་ར་ཨ་ནི་གིས་ཨ་ཙི་ཅིག་ཐེ་ཚོམ་ཅིག་ཟ་ཡི་ཟེར་ཞུ་ནི་སྦེ་ཨིན་རུང་ར་ཏེ་རོགས་ད་ཅི་ཞུ་དོ་བཟུམ་སྦེ་ད་འགོ་དཔོན་རོགས་ཁྱད་ཆོས་དང་ལྡན་པའི་གི་འགོ་དཔོན་ཙང་ཙང་ཡོད་ནི་དེ་གིས་ཏེ་སྒྲུབ་ཐབས་ལུ་ཐབས་དང་རིག་པ་འདི་ཚུ་མ་འདྲཝ་མ་འདྲཝ་སྦེ་ར་ཏེ་མཛད་དེ་གིས་སྦེ་ཏེ་དོན་འདི་ཚུ་ག་ར་མཐར་ཐུག་གི་དོན་འདི་ཚུ་ག་ར་འགྲུབ་ཚུགསཔ་འོང་མེན་ན་ཟེར་མནོ་བསམ་ཨ་ནི་སྦེ་ར་བཏང་དོ་ཟེར་ཞུ་ནི་སྦེ་ཨིན། ལགས་ལགས། ད་ཚོགས་ཆུང་གི་ཁ་ཐུག་ལས་བརྒྱ་ཆ་21གིས་ག་དེ་སྦེ་ལང་ཚུགས་ག་ཟེར་གྱི་ཐེ་ཚོམ་ཅིག་ཆགས་ནུག། ཨིན་རུང་ཡང་ཁྱད་ཆོས་ཚུ་མ་ལང་ལང་སྦེ་ཡོདཔ་ལས་བརྟེན་ཏེ་གིས་སྦེ་དམིགས་གཏད་འདི་འགྲུབ་ཚུགས་པའི་གི་རེ་བ་ཅིག་ང་བཅས་ཀྱིས་བསྐྱེད་དོ་ཟེར། ད་ཨིནམ་ད་ལུ་ད་སོ་ནམ་ལས་བརྟེན་ཏེ་གིས་སྦེ་དམིགས་གཏད་འདི་སྦོམ་སྦེ་བཞག། དམིགས་གཏད་སྦོམ་འདི་འགྲུབ་དགོ་པ་ཅིན་གཅིག་འདི་སོ་ནམ་ཚོང་འབྲེལ་ལུ་ར་གཙོ་བོ་བཏོན་དགོ་པས་ན་ལས་འདི་གསུངམ་ཨིན་པས། ནཱ་ཕྱག་ལཱ་འདི་ནང་གནང་གནངམ་འབདཝ་ད་ཚོགས་ཆུང་གི་ནང་འཁོད་ནང་བསྐྱར་ཞིབ་ཀྱི་གསུང་གྲོས་རེ་གནང་འབདཝ་ད་ལུ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་བའི་ཤུལ་ང་བཅས་ར་གི་སོ་ནམ་ཚོང་འབྲེལ་འདི་རྒྱ་ཆེཝ་སྦེ་འབད་ནི་གི་གོ་སྐབས་དང་འོས་འབབ་ཅིག་ག་དེ་སྦེ་ར་གཟིགས་ཅི་ག་ཟེར། ད་ནཱ་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་སོ་ནམ་གྱི་ལཱ་འདི་འོང་འབབ་ཆེ་ཏོག་ཏོ་སྦེ་རྒྱ་ཆེཝ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་ནང་ལུ་ཚོང་གི་གོ་སྐབས་འདི་ཏེ་མི་རློབས་གནམ་མེད་ས་མེད་མིན་འདུག་པ་ལགས། ང་བཅས་ཀྱི་ཧ་ལམ་འབུམ་དྲུག་ལྷག་ཙམ་ཅིག་ར་ཨིན་མས། ཏེ་ཨ་ནི་འབད་བའི་སྒང་ལས་འབུམ་དྲུག་ཟེར་བའི་སྒང་ལས་ད་རུང་ཨ་ནི་ནང་ལས་ད་ཕྱེད་ཀ་རོགས་དག་པ་ཅིག་ད་སྟོང་ཕྲག་40་50་དེ་ཅིག་རོགས་ཕྱི་རྒྱལ་ཁབ་ལས་ཕར་འགྱོ་བའི་སྒང་ལས་ད་རུང་མི་རློབས་མར་འབབ་ཡར་སོ་ནུག། ཨ་ནི་འབད་བའི་སྒང་ལས་ཏེ་ཚོང་ང་བཅས་ར་ནང་འཁོད་ནང་ལུ་ཏེ་ཚོང་གི་གོ་སྐབས་མེད་ཟེར་ཞུ་ནི་མེད། དེ་འབདཝ་ད་རྒྱ་ཆེ་དྲགས་སྦེ་འབད་བ་ཅིན་ཏེ་ཚོང་འདི་གོ་སྐབས་གནམ་མེད་ས་མེད་ཅིག་མི་འོང་ཟེར་ཞུ་ནི་སྦེ། ཏེ་གོ་སྐབས་སྦོམ་སྦེ་ར་ལེན་དགོཔ་འདྲཝ་ཅིག་འབད་བ་ཅིན་ནང་འདྲེན་སྦོམ་སྦེ་ར་ད་ཨ་ནི་ང་བཅས་ནང་ལས་འོང་འབབ་འདི་འབོར་ཆེ་ཏོག་ཏོ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཕྱིར་ཚོང་འདི་ར་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ད་ཕྱིར་ཚོང་འཐབ་དགོཔ་འདྲཝ་ཅིག་འབད་བ་ཅིན་ད་ཕྱིར་ཚོང་འཐབ་ད་ལུ་ད་ང་བཅས་ར་མཐུན་རྐྱེན་དེ་ལས་གཞི་རྟེན་མཁོ་ཆས་འདི་ཚུ་སྒྲུབ་དགོཔ་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཁ་ཙ་ང་བཅས་ཡར་ནཱ་ཚོགས་ཁང་ནང་ལུ་འབྲུག་བཟའ་ཆས་ལས་འཛིན་དང་ད་ཨ་ནི་བྷུ་ཊཱན Food and Drug Authority ཟེར་སླབ་མས་སྨོ་ལགས། ཏེ་ཨ་ནི་གི་ཌྲག་ཨོ་ཐོ་རི་ཊི་ཏེ་ཨ་ནི་BFDAལུ་ང་བཅས་ཀྱིས་མ་དངུལ་སྦེ་ཨིན་ཅི་མིན་ཅི་མ་དངུལ་རྒྱབ་སྐྱོར་ཕུལ་དགོ་ཟེར། ཏེ་མ་དངུལ་འདི་ཡང་ཏེ་ས་ཡ་140ཐེབས་སྦེ་ཕུལ་དགོ་ཟེར་མི་འདི་ངོ་མ་འདི་ར་ཏེ་ད་རིས་ནངས་པ་ང་བཅས་ར་ཕྱིར་ཚོང་འཐབ་པའི་སྒང་ལས་རོགས་རྒྱལ་ཁབ་ཀྱིས་ང་བཅས་ར་གི་ཅ་ཆས་འདི་ཚུ་ག་ར་བཟའ་ཆས་དང་ཉེན་སྲུང་དང་ལྡན་པའི་དགོ་ཟེར་སླབ་མས་པ་ལགས། ཅ་རྣམས་ཀྱི་སོ་ནམ་ད་བཟའ་འཐུང་གི་ཅ་རྣམས་འདི་ཚུ་ཉེན་སྲུང་དང་ལྡན་པའི་དགོ་ཟེར། ཨ་ནི་འབད་བའི་སྒང་ལས་ཉེན་སྲུང་དང་ལྡན་པའི་ ཏེ་ཡོད་ཟེར་བའི་གི་ལག་ཁྱེར་དགོ་པས་ལགས། ལགས། ཏེ་ཨ་ནི་ལག་ཁྱེར་འདི་ག་གིས་བྱིན་ཚུགསཔ་སྨོ་ཟེར་བ་ཅིན་ད་Bhutan Food and Drug Authority ཟེར་ཨ་ནི་གིས་བྱིན་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ད་ད་ལྟོ་གི་གནས་སྟངས་ནང་འདྲཝ་ཅིག་འབད་བ་ཅིན་ཁོང་གི་བརྟག་དཔྱད་ཁང་འདི་ཚུ་ནང་ལུ་ཅ་ཆས་ལངམ་སྦེ་མེད་ལགས། དེ་ལས་མཁས་མཆོག་ཡང་ལངམ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཅ་ཆས་འདི་ཚུ་སྒྲུབ་ནི་གི་ཐབས་ལུ་དེ་ལས་མཁས་མཆོག་འདི་ཚུ་སྒྲུབ་ནི་གི་ཐབས་ལུ་དེ་ལས་ང་བཅས་ར་གི་ལག་ཁྱེར་འདི་ཚུ་ཏེ་ཕྱིར་ཚོང་འཐབ་དགོ་པ་ཅིན་དུས་ཚོད་ཁར་སྤྲོད་ནི་ཡོདཔ་ཅིག་སྦེ་ཏེ་ཨ་ནི་འདི་ཚུ་ག་ར་གྲ་སྒྲིག་རྐྱབ་ནི་གི་དོན་ལུ་མཐུན་རྐྱེན་འདི་ཚུ་གྲ་སྒྲིག་རྐྱབ་ནི་གི་དོན་ལུ་རྒྱབ་སྐྱོར་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་གྲ་སྒྲིག་རྐྱབ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ང་བཅས་ར་ཕྱིར་ཚོང་འཐབ་སྟེ་ར་འབད་རུང་སྤུས་ཚད་དང་ལྡན་པའི་གི་ལག་ཁྱེར་ཨིན་ཟེར་ང་བཅས་ཀྱིས་ནཱ་ལས་ཕར་སྤྲོད་ཆོག་སྤྲོད་དཔ་འདྲཝ་ཅིག་འབད་བ་ཅིན་ཕར་གྱི་ཉོ་མི་འདི་ཚུ་གིས་ཐེ་ཚོམ་མིན་འདུག་པ་ལགས། ལགས། ཉོ་ཆོག་ཆོག་སྦེ། ཏེ་ཨ་ནི་འབད་ནི་འདི་གིས་ཚོང་གི་གོ་སྐབས་འདི་ཚུ་ལེགས་ཤོམ་སྦེ་འབྱུང་འོང་ཟེར་མནོ་བསམ་བཏང་མི་ལགས་ང་བཅས། ལགས། ད་ཁྱད་ཚད་འདི་ཚུ་ཏན་ཏིག་སྦེ་ལག་ཁྱེར་འདི་ཚུ་མ་བཏུབ་བཏུབ་སྦེ་བཟོ་སྦེ་ལག་ཁྱེར་གྱི་ཞབས་ཏོག་གི་རིམ་པ་ཚུ་མ་བཏུབ་བཏུབ་སྦེ་སྒྲིག་པ་ཅིན་ཕྱིར་ཚོང་ལུ་ཏེ་དེ་གིས་ཕན་ནི་ཨིན་པས་ཟེར། ཨིནམ་ད་ལུ་དང་པ་ར་ཕྱིར་ཚོང་མ་འབད་བའི་ཧེ་མ་ལུ་ང་བཅས་ར་གི་ནཱ་ཕྱིར་ཚོང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འབད་ནི་གི་དོན་ལུ་དང་པ་ར་ཐོན་སྐྱེད་འདི་ཁག་ཆེ་ནི་མས་ཟེར། ད་རེས་དུས་ཚོད་དང་འཁྲིལ་ང་བཅས་ར་རྒྱལ་ཁབ་ཀྱི་ས་ཡི་ཆགས་སྟངས་ལས་འབད་རུང་ལཱ་འབད་ཐངས་ཀྱི་རིམ་པ་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཕྱིར་ཚོང་འབད་ནི་གི་དོན་ལུ་སོ་ནམ་གྱི་ཐོན་སྐྱེད་ཀྱི་གཙོ་རིམ་ཅིག་ག་དེ་སྦེ་ར་བཞག་སྟེ་འདུག་ག་ཟེར་ཚོགས་ཆུང་གི་ཁ་ཐུག་ལས་འདི་ཚུ་ཡང་ག་དེ་སྦེ་གཟིགས་ཅི་ག། མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། རོགས་ཐོན་སྐྱེད་འདི་ཚུ་ག་དེ་སྦེ་ཡར་དྲག་བཏང་ན་ཏེ་ལོ་ཐོག་འདི་ཚུ་ཡང་ཧ་ལམ་ངོས་ལེན་འབད་ཚར་ནུག་ལགས། རོགས་ཀྱིས་ངོས་འཛིན་འབད་ཚར་ནུག། ལོ་ཐོག་ག་ཅི་ར་འབད་ན་ཏེ་ཨ་ནི་གི་ལོ་ཐོག་གི་གྲས་ལས་འབད་བ་ཅིན་ད་གཅིག་ཀི་ནུ་ཝ་ཨིན་མས། དེ་ལས་གཅིག་བྱོ་ཀེ་རེ་དེ་ལས་བེལེཀ་པེ་པར་ཟེར་ང་བཅས་ནཱ་གནམ་མེད་ས་མེད་ཅིག་འབད་ནི་མེད་ལགས། ཨ་ནི་འདི་ཚུ་རོགས་ཕྱི་རྒྱལ་ཁབ་ནང་ལས་འབད་བ་ཅིན་ཏེ་བེལེཀ་པེ་པར་ཟེར་ཅིག་ཡོད་ལགས། ཏེ་ཨ་ནི་དེ་ལས་ཏེ་བྲོ་ཀོ་ལི་དེ་ལས་སི་ཊོ་བེ་རི་ཟེར་དེ་ལས་ད་སྒོ་ནོར་གྱི་ནང་ལས་འབད་བ་ཅིན་ཉ་ཡི་གི་སྒོང་རྡོག་ཡོད་པས་ལགས། ཀ་བི་ཡར་ཟེར་སླབ་འོང་མས་ལགས། ཨ་ནི་ཨིན་མས། དེ་ལས་གཡག་གི་ཟླ་ཚིལ་འདི་ཚུ་གཡག་ལས་ཐོན་པའི་གི་ཟླ་ཚིལ་ཨིན་མས། དེ་ལས་ད་པུꯠ་ཀ་ཟེར་སླབ་འོང་མས། ལོ་མཚམས་ཁ་ཐུག་ལས་འབད་བ་ཅིན་ང་བཅས་ཨ་ནི་ད་སིབ་འཇམ་ལས་ཐོན་པའི་སིབ་འཇམ་ཆུང་ཀུ་སྦེ་འོང་མས་མེན་ན་ལགས། ཨ་ནི་ལས་ཐོན་པའི་གི་པུꯠ་ཀ་ཟེར་ཨ་ནི་དེ་ལས་ང་བཅས་ར་གི་ད་བྱ་ཡི་གི་སྒོང་རྡོག་འདི་ཚུ་བྱ་འདི་ཚུ་ཕྱི་ཁ་ལས་ཕར་བཏང་བཞག་ཟེར་བའི་གི་ཨོར་གེ་ནིག་ཟེར་སླབ་མས་པ། རང་བཞིན་ལས་ཐོན་པའི་གི་ཏེ་ཀེཇ་ཕི་རི་ཟེར་ནང་ན་ལ་ལུ་ཅིག་ཕྱི་རྒྱལ་ཁབ་ལས་ཕར་འབད་བ་ཅིན་བྱ་འདི་ཚུ་ནང་ན་བསྡམས་བཞག་སྦེ་སྒོང་རྡོག་ཏེ་སྒོང་རྡོག་འདི་ཚུ་ཨ་ནི་སྦེ་སྟེར་མས་པ་ལགས། བྱ་འདི་ཚུ་ག་ར་ནང་ན་བསྡམས་བཞག་སྦེ་ཏེ་གཟེངམ་འདི་ཚུ་བྱིན་ཏེ་སྒོང་རྡོག་འདི་ཚུ་ཨ་ནི་སྦེ་སྟེར་མས་པ་ལགས། ཏེ་ཨ་ནི་སྦེ་མེན་པར་ཕྱི་ཁ་རོགས་ཕྱི་ཁར་བཞག་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་སྤུས་ཚད་དང་ལྡན་པ་ཡོདཔ་སྦེ་ཏེ་ནོ་ཏེ་རང་བཞིན་དང་རང་བཞིན་གྱི་སྒོང་རྡོག་བཟུམ་ཅིག་སྦེ་ཨ་ནི་བཟུམ་སྤུས་ཚད་དང་ལྡན་པའི་ཏེ་རྩི་ཡང་ཨ་ནི་སྦེ་རྩིཝ་མས། ཏེ་རིན་གོང་ཡང་ཨ་ནི་ཆེ་བས། ཨ་ནི་འདི་ཚུ་ངོས་ལེན་འབད་ནུག་ཟེར་ཞུ་ནི་སྦེ། ཏེ་ཨ་ནི་ག་དེ་སྦེ་ཐབས་སྒྲིག་འབད་ན་ཨ་ནི་འདི་ཚུ་ཡང་ཏེ་རོགས་ཀྱིས་ས་གོ་ག་ཏེ་ལས་ཕར་འབད་ན་ཨ་ནི་འདི་ཚུ་ཡང་ཏེ་ཧ་ལམ་ཅིག་ངོས་ལེན་འབད་ཚར་ནུག། ཏེ་ཨ་ནི་འབད་བའི་སྒང་ལས་ད་ངོ་མ་འདི་ར་ཏེ་ཨ་ཕི་ནང་ལུ་ང་བཅས་ཀྱི་དུས་ཚོད་ནང་ལུ་ཏེ་དངུལ་འདི་ཚུ་དངུལ་གྱི་རྒྱབ་སྐྱོར་འདི་ཚུ་དུས་ཚོད་ནང་སྤྲོད་དགོཔ་འདི་ར་ཨ་ནི་འདི་ར་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལུ་ད་ང་བཅས་ར་གིས་ཕྱིར་ཚོང་འཐབ་དགོཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་སློབ་དཔོན་ཕུན་ཚོགས་ཁྱོད་ར་གསུང་དོ་བཟུམ་སྦེ་ར་ད་སོ་ནམ་གྱི་ལཱ་འབད་ཐངས་འདི་ཚུ་ཏེ་ཨ་ཙི་ཅིག་བསྒྱུར་བཅོས་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་སྔོན་མ་བཟུམ་སྦེ་རྒྱ་ཆུང་ཀུ་སྦེ་ཏེ་རང་བཟའ་ནི་འཐུང་ནི་ལངམ་ཅིག་མེན་པར་ད་ངོ་མ་འདི་ར་ཏེ་དངོས་ཐོག་གུ་ཤུགས་བཏོན་དགོ་པས་ཟེར་ཞུ་ནི་སྦེ་ཨིན་ལགས། དངོས་ཐོག་འདི་ཡང་ད་མང་ཆེ་ཤོས་ཅིག་ཏེ་ད་ལྟོ་ཁོང་གི་དམིགས་གཏད་འདི་ག་དེ་སྦེ་འདུག་ཟེར་བ་ཅིན་རིན་གོང་ཆེ་བའི་གི་དངོས་ཐོག་འདི་ཚུ་གུ་ཤུགས་བཏོན་མས་པ་ལགས། རིན་གོང་ཆེ་བའི་གི་དེ་ལས་དངོས་ཐོག་ལ་ལུ་ཅིག་གསརཔ་ཨིན་མས་ལགས། ཏེ་ཨ་ནི་མེན་ཏེ་ར་འབད་རུང་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཚོང་ལམ་ལེགས་ཤོམ་སྦེ་འགྱོ་བཏུབ་མི་དངོས་ཐོག་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་འདི་ཚུ་འགོ་དང་པ་ལོ་དང་པམ་དང་གཉིས་པ་གི་ནང་ལུ་ད་ལྟོ་ང་བཅས་ར་ནཱ་ཡོད་པའི་གི་ཏེ་ལོ་ཐོག་བརྒྱད་དེ་ཅིག་ཡོད་པའི་ཨ་ནི་འདི་ཚུ་རྒྱ་སྐྱེད་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཚོང་བཙོང་ནི་གི་ལཱ་ཁག་མི་བཏང་ནི་མེད་པ་ལགས། ག་ཅི་བཙོང་ས་གི་ས་གོ་ཡོད་པ་ལགས། ཏེ་བཙོང་ཡང་ཤེས། ཏེ་ཐོན་ཁུངས་ཡང་འབད་ཤེས་ཁོང་གིས། ཨ་ནི་འབད་བའི་སྒང་ལས་དང་པ་ར་ཨ་ནི་གུ་བརྩོན་ཤུགས་བསྐྱེད། དེ་ལས་ཨ་ནི་གི་ནང་ལས་འོང་འབབ་འདི་ཨ་ཙི་ཅིག་འབོར་ཆེ་ཏོག་ཏོ་བཟོ་བའི་སྒང་ལས་ཏེ་ང་བཅས་ར་དངོས་ཐོག་གསརཔ་འདི་ཚུ་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་བེལེཀ་པེ་པར་ཟེར་མི་འདི་ཚུ་ཏེ་ཁོང་གིས་གནམ་མེད་ས་མེད་ཅིག་ཤེས་ཡང་མི་ཤེས་ཏེ། དེ་ལས་ཏེ་ད་གཞན་མི་སི་ཊོ་བེ་རི་ཟེར་མི་འདི་ཚུ་ཏེ་གནམ་མེད་ས་མེད་ཅིག་ལཱ་འབད་འབདཝ་མིན་འདུག་པ་ལགས། ཨ་ནི་འདི་ཚུ་གི་ཁྱད་ཆོས་དགོ་པས། དེ་ལས་ལཱ་འབད་ཐངས་ཤེས་དགོ་པས། ཨ་ནི་འབད་བའི་སྒང་ལས་ཏེ་ཨིན་ནི་འདི་ཁོང་རིན་ཐང་ཡང་ཆེ། དེ་འབདཝ་ད་ཏེ་འགོ་བཙུགས་པའི་སྐབས་སུ་ལུ་ཏེ་ང་བཅས་ར་སྦྱང་བ་འདི་ཚུ་ཐོབ་དགོ་པས་པ་ལགས། ལེགས་ཤོམ་སྦེ་ཏེ་ཉམས་མྱོང་འདི་མ་ཐོབ་འདྲཝ་ཅིག་འབད་བ་ཅིན་ད་མ་འགོ་དང་པ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་། དེ་ལས་ཐོན་སྐྱེད་འདི་ཚུ་མེད་པའི་སྒང་ལས་ཏེ་གྱོང་གི་སྦོམ་སྦེ་ར་ཕོག་འོང་ཟེར། དེ་འབདཝ་ད་དང་པ་ལོ་གཉིས་དེ་ཅིག་ཨ་ཕི་གུ་ར་ཤུགས་བཏོན། ང་བཅས་ར་གི་ཏེ་ཐོན་ཁུངས་ཏེ་ང་བཅས་ར་གི་ཉམས་མྱོང་ཡོད་མི་གི་ལོ་ཐོག་གུ་ཏེ་ཐོན་ཁུངས་ཤུགས་བཏོན། ཏེ་ཚོང་ལམ་ལེགས་ཤོམ་སྦེ་འགྱོ་བཏུབ་མི་གི་ཏེ་ལོ་ཐོག་གུ་ལུ་ཤུགས་བཏོན་པ་ཅིན་འདི་ར་ཁག་ཆེ་འོང་ཟེར་མནོ་བསམ་བཏངམ་མས་ལགས། ད་Good Agricultural Practices ཟེར་ལཱ་འབད་ཐངས་དེ་ལས་སྤུས་ཚད་དང་ལྡན་པའི་གི་ལོ་ཐོག་འདི་ཚུ་ ཏེ་ཕར་ཚོང་བཙོང་ནི་གི་དངུལ་ཐོག་འདི་ཚུ་དུས་ཚོད་ག་དེམ་ཅིག་ཁར་ལུ་ང་བཅས་ཀྱིས་ལོ་ཐོག་འདི་བསྡུ་དགོཔ་ཨིན་ན། ཏེ་ཕར་བཙོངམ་ད་ལུ་ཏེ་ང་བཅས་ར་གིས་ག་དེ་སྦེ་བཟོ་དགོཔ་ཨིན་ན། ཨ་ནི་འདི་ཚུ་ག་ར་good agricultural practices ཟེར་འབད་ཐངས་ཡོད་པ་ལགས། Post harvest practices ཟེར། དེ་ལས་ཕར་གྱི་ཚོང་བཙོང་ཐངས་ཀྱི་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ལེགས་ཤོམ་སྦེ་བལྟ་སྟེ་གིས་སྦེ་ཏེ་གཞི་འགྱུར་འདི་ལེགས་ཤོམ་སྦེ་ར་འབག་འོང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་མ་འབདཝ་འདྲཝ་ཅིག་འབད་བ་ཅིན་ཚོང་བཙོང་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ལགས། དམིགས་གཏད་འདི་སྒྲུབ་དགོ་པ་ཅིན་སོ་ནམ་གྱི་ལཱ་འདི་རྒྱ་ཆེཝ་སྦེ་འབད་དགོ་པས་ལགས། རྒྱ་ཆེཝ་སྦེ་འབད་དགོ་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་སོ་ནམ་ནང་ལུ་ལས་མི་མ་ལང་པའི་གི་དཀའ་ངལ་སྦོམ་སྦེ་ར་ཡོད་ཟེར། རྒྱ་ཆེཝ་སྦེ་འབད་ནི་གི་དོན་ལུ་ཡོད་མི་འདི་ཚུ་ཡང་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཁྱད་རིག་དུས་ཚོད་དང་བསྟུན་ཏེ་སྦེ་གི་རིག་རྩལ་ཐབས་ཤེས་གནས་སྐབས་སུ་མེད་པའི་གི་དཀའ་ངལ་འདུག་ཟེར། འདི་ཚུ་ཡང་ལེགས་བཅོས་འབད་དེ་གིས་སྦེ་རྒྱ་ཆེཝ་སྦེ་འབད་ཚུགས་ག་མི་ཚུགས་ག་འདི་ར་དང་པ་བལྟ་དགོ་ནི་མས་ཟེར། འདི་ཚུ་ཡང་ཚོགས་ཆུང་གི་ཞིབ་རྟོག་ཅིག་ག་དེ་སྦེ་བྱུང་ཡི་ག་ཟེར། གྲོས་འདེབས་འདི་ཧིང་སངས་ས་སྦེ་ག་ནི་ཡང་མ་མཇལ། ཨིན་དེ་གིས་སྦེ་འབད་རུང་ལས་མི་མ་ལང་པའི་དཀའ་ངལ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་རྡོག་ཏོ་རིལ་རི་སྦེ་ར་སྟོན་དགོཔ་བཟུམ་སྦེ་ཨ་ནེ་སྦེ་ཚོར་ཡི་ཟེར། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་གཡུས་སྒོ་གཡུས་སྒོ་ནང་ལས་ཕར་ག་ར་བལྟཝ་འདྲཝ་ཅིག་འབད་བ་ཅིན་སོ་ནམ་གྱི་ལཱ་འབད་མི་གི་གཡུས་སྒོ་ནང་ལས་ཕར་ག་ར་གང་ག་རྒན་རྒས་ཙང་ཙང་ཨིན་ལགས། ཏེ་ན་གཞོན་འདི་ཚུ་ག་ར་ད་གཡོག་འཚོལ་ཏེ་གིས་སྦེ་ཁྲོམ་ཚོགས་ནང་ལས་ཕར་འོང་། ལ་ལུ་ཅིག་རྒྱལ་ཁབ་སྤངས་ཏེ་གཞན་རྒྱལ་ཁབ་ལས་ཕར་འགྱོ་བའི་སྒང་ལས་ཏེ་གཡུས་སྒོ་ནང་ལུ་ཏེ་གཞོན་ཆུང་འདི་ཚུ་མིན་འདུག་ཟེར་ཞུ་ནི་སྦེ་ལགས། ན་གཞོན་འདི་ཚུ་མིན་འདུག་ཟེར། ཏེ་ངེས་ཏིག་ཨིན་ལགས། དཀའ་ངལ་ཡོད། ད་ང་བཅས་ར་གི་མི་ལ་གིས་མ་ལང་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཐབས་ལམ་ཅིག་ད་མི་ལ་གིས་མ་ལངམ་འདྲཝ་ཅིག་འབད་བ་ཅིན་ད་སོ་ནམ་གྱི་ལཱ་འདི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ར་གཞུང་གི་ས་ཡོད་དེ་ར་འབད་རུང་ན་གཞོན་འདི་ཚུ་ལུ་ས་རྒྱ་ཆེ་དྲགས་སྦེ་སྤྲོད། དེ་ལས་ད་ཨ་ནི་ནང་ལུ་མེ་ཀ་ནའི་ཟེ་ཤཱན་ཟེར་ད་འཕྲུལ་གྱིས་སྦེ་ལཱ་འབད་ནི་གི་ཐབས་ལམ་འདི་ཚུ་བཏོན་དགོ་པས་ཟེར། རིག་པ་གསརཔ་བཏོན་ཏེ་གིས་སྦེ་ཏེ་ཨ་ནི་འདི་ཚུ་ཐབས་ལམ་འདི་ཚུ་བཏོན་དགོ་པས། ཏེ་མ་པ་སྔོན་མ་ཡང་ཨ་ནི་བཟུམ་ལེ་ཤ་འབད་ཡི་ལགས། ན་གཞོན་འདི་ཚུ་ལུ་ས་འདི་ཚུ་ཡང་སྤྲོད། འཕྲུལ་གླང་འདི་ཚུ་ཡང་སྤྲོད། ཨ་ནི་བཟུམ་སྦེ་ལཱ་ལེ་ཤ་འབད་ཡི་ལགས། ཨིན་རུང་ར་ད་ང་བཅས་ཀྱི་ན་གཞོན་འདི་ཚུ་ལུ་ད་ཨ་ལོ་ཆུང་ཀུ་སྦེ་ལམ་འགྱོ་མ་ཤེསཔ་འདྲཝ་ཅིག་འབད་བ་ཅིན་ཨཔ་དང་ཨའི་གིས་ལག་པར་བཤེད་སྦེ་ཏེ་འཁྱིད་ནི་ཡོད་མེན་ལགས། དེ་ཅོག་ར་གཅིག་སྦེ་ན་གཞོན་འདི་ཚུ་ད་ན་གཞོན་ད་ལང་ཚོ་གིས་ལང་སྟེ་ར་འབད་རུང་ར་ཏེ་སོ་ནམ་གྱི་ལཱ་འབད་ནི་ལུ་ཉམས་མྱོང་མིན་འདུག་པ་ལགས། འབད་ཐངས་མི་ཤེས་པས་པ་ལགས། ཨ་ནི་འབད་ནི་འདི་གིས་ད་མཁས་མཆོག་འདི་ཚུ་གིས་ཏེ་ཨ་རྟག་ར་བདག་འཛིན་འཐབ་སྟེ་གིས་སྦེ་ཏེ་ཁོང་ལུ་ཞལ་བཀོད་དང་འདི་ཚུ་ཏེ་ཕུལ་ཏེ་གིས་སྦེ་ཏེ་ཞལ་བཀོད་དང་འདི་ཚུ་གནང་སྟེ་གིས་སྦེ་ཏེ་ལཱ་འབད་དགོཔ་འདི་ཁག་ཆེ་ཟེར། ཏེ་ཨ་ནི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་ཏེ་ང་བཅས་ར་ན་གཞོན་ཆ་ཁྱབ་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་དངུལ་གྱི་རྒྱབ་སྐྱོར་ར་ཕུལ་དགོ་པས། བསམ་ས་གཞི་གི་རྒྱབ་སྐྱོར་ར་ཕུལ་དགོ་པས། དེ་ལས་ཏེ་ང་བཅས་ར་གི་ཊེཀ་ནི་ཀཱལ་གའི་ཌེནསི་ཟེར་ཏེ་ཨ་ནི་འདི་ཚུ་དུས་ཚོད་ཁར་ལུ་ཏེ་མ་ཆད་པར་ར་ཕུལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་རྒྱ་ཆེ་དྲགས་སྦེ་རྒྱབ་སྐྱོར་ག་ཅི་ར་འབད་དེ་འབད་རུང་ཁོང་ལུ་ཕུལཝ་འདྲཝ་ཅིག་འབད་བ་ཅིན་མི་སོ་ནམ་གྱི་ལཱ་འབད་མི་འདི་མི་ཉུང་ཤོས། དེ་འབདཝ་ད་ལཱ་འདི་རྒྱ་ཆེ་དྲགས་འབད་བ་ཅིན་དོན་དག་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ང་རང་གི་ནང་ལུ་ཏེ་མ་དངུལ་འདི་ཚུ་འབད་དེ་འབད་རུང་འདྲ་ག་ཅི་ར་འབད་དེ་འབད་རུང་གནམ་མེད་ས་མེད་ལངམ་སྦེ་མིན་འདུག་པ་ལགས། ད་ཡོད་མི་འདི་ཏེ་ལཱ་ལེགས་ཤོམ་སྦེ་འབད་མི་འདི་ཚུ་ལུ་སྤྲོད་དགོ་པས་པ་ལགས། ཏེ་ག་ར་ཏེ་ཤོ་མཉམ་སྦེ་ཁྱབ་དགོ་ཟེར་ཨ་ནི་སྦེ་མེན་པར་ད་ལཱ་ལེགས་ཤོམ་འབད་མི་ཆ་ཁྱབ་ལུ་ད་ལགས། འཐབ་སྦེ་འབདཝ་འདྲཝ་ཅིག་འབད་བ་ཅིན་དམིགས་ཡུལ་ཅིག་ཨ་ནི་གིས་འགྲུབ་ཚུགས་ནི་མས་ཟེར། ད་མི་གླ་མ་ལང་པ་ཅིན་མ་པ་ལས་ར་མ་ལངམ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་ནང་ལུ་ཏེ་ཕྱི་ཁ་ལས་མི་གླ་འབག་འོང་ནི་གི་སྲོལ་ཅིག་བཟོ་དགོཔ་འོང་ཟེར། ལམ་ལུགས་ར་ག་དེ་སྦེ་འབད་རུང་ཏེ་རྒྱལ་ཁབ་ཀྱི་ཏེ་རྒྱལ་ཁབ་ལུ་མ་གནོདཔ་ཅིག་སྦེ་ཏེ་ཕྱི་ནང་ན་འོང་མི་མི་ལུ་ཡང་ཕན་པ་ཡོདཔ་ཅིག་སྦེ་ང་བཅས་དེ་ལས་ད་ང་བཅས་ར་ནང་འཁོད་ནང་གི་མི་སེར་འདི་ཚུ་ལུ་ཡང་ཕན་པ་ཡོདཔ་ཅིག་སྦེ་རྒྱལ་ཁབ་ལུ་ཡང་ཕན་པ་ཡོདཔ་ཅིག་སྦེ་ལམ་ལུགས་ཅིག་ང་བཅས་ར་གིས་བཟོ་སྟེ་གིས་སྦེ་ཏེ་ཕྱི་ཁ་ལས་མི་འབད་རུང་འཚོལ་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཅིག་ནཱ་ཚོགས་ཆུང་གིས་གྲོས་འདེབས་བཀོད་མི་ནང་ལུ་ང་བཅས་ར་ནི་ལྷན་ཁག་ལྟེ་བ་ལས་ལས་འགུལ་གྱི་བདག་དབང་སྤྲོད་པའི་ཞོར་དཔེ་འབད་བ་ཅིན་སོ་ནམ་འཕྲུལ་ཆས་ལྟེ་བ་ནང་བཀོདཔ་ཨིན་པས་ཟེར། སོ་ནམ་འཕྲུལ་ཆས་ལྟེ་བ་ལུ་སྤྱི་རུབ་ཀྱི་ལས་འགུལ་གྱི་བདག་དབང་བྱིན་པ་ཅིན་དེ་གིས་སོ་ནམ་ནང་ལུ་སོ་ནམ་གྱི་ཐོན་སྐྱེད་འབད་རུང་ཚོང་ལམ་འབད་རུང་འགན་ཁུར་དང་འགན་འཁྲི་ག་ཅི་ཐད་ལས་འབད་རུང་དེ་ནང་ལུ་ཁེ་ཕན་ཐེབས་ཅིག་ཕན་རླབས་ཐེབས་ཅིག་འབྱུང་ནི་ཨིན་པས་ཟེར་གྱི་གྲོས་འདེབས་ཅིག་བཀོདཔ་ཨིན་པས་ཟེར། དེ་གཞི་ཅིག་ཧིང་སངས་ས་ཅིག་ག་ཅི་གུ་བཞག་སྟེ་གིས་སྦེ་གསུངམ་ཨིན་ན་ཟེར། མ་པ་ད་སོ་ནམ་ད་FMCL ཟེར་ཨ་ནི་ལུ་ཁོང་ད་སོ་ནམ་ལྷན་ཁག་གི་ཧོངས་ཏོ་ལས་ད་ཁོང་གིས་ཧ་ལམ་ཏི་རུ་ས་ཡ་324་དེ་ཅིག་བཞག་ནུག་པ་ལགས། རྒྱབ་སྐྱོར་ཕར་ད་ཁོང་ལུ་དངུལ་གྱི་རྒྱབ་སྐྱོར་ཕུལ་ནི་སྦེ། ཏེ་ཨ་ནི་སྦེ་མ་པ་དོན་དག་འདི་སོ་ནམ་ལྷན་ཁག་ལས་ཕར་ཕུལ་ཏེ་འབད་རུང་ར་དོན་དག་འདི་ཅོག་ར་གཅིག་ཟེར་ཞུ་ནི་སྦེ་ཨིན་ལགས། ག་ར་ད་ང་བཅས་ར་གི་སྤྱི་རུབ་ཀྱི་ཕཱམ་ཟེར་ཏེ་ད་ག་ར་ལུ་ཏེ་ལཱ་འབད་ཐངས་འདི་ཚུ་རྒྱ་ཆེ་དྲགས་སྦེ་ཏེ་ག་སྤྱི་རུབ་ཀྱི་ཐོག་ལས་སྦེ་འབད་ནི་གི་དོན་ལུ་ཨིན་མས་པ་ལགས། ཏེ་དེ་འབདཝ་ད་ལུ་ད་ང་བཅས་ར་ལྷན་ཁག་རེ་རེ་ནང་ལུ་ཏེ་མ་དངུལ་གྱི་ཏེ་ཚད་གཞི་ཅིག་འདུག་པ་ལགས། འཆར་དངུལ་གྱི་ཚད་གཞི་ཅིག། ད་སོ་ནམ་ལྷན་ཁག་འབད་བ་ཅིན་དཔེ་འབད་ཞུ་དོ་ཅིག་འབད་བ་ཅིན་ས་ཡ་500་སྦེ་བཞག་ད་དོ་སྨོ་ལགས། ས་ཡ་500་ཨིན་མས་ཚད་གཞི། ཏེ་ཨ་ནི་ས་ཡ་500་ནང་ལས་བགོ་བཤའ་རྐྱབ་སྟེ་སྤྲོད་དགོ་པས་ལགས། ཏེ་ང་བཅས་ཀྱིས་ཏེ་གྲོས་འབུལ་ཕུལ་མི་འདི་ག་ཅི་སྨོ་ཟེར་བ་ཅིན་ཏེ་སོ་ནམ་ལྷན་ཁག་ལས་སྦེ་ཕར་FMCL་ལུ་སྤྲོད་ནི་མེན་པར་ཏེ་FMCL་འདི་ཚུ་ད་ང་བཅས་SOE་ཟེར་ཏེ་ཨ་ནི་འདི་ང་བཅས་ར་དངུལ་རྩིས་ལྷན་ཁག་གི་འོག་ལུ་ཨིན་མས་པ་ལགས། དངུལ་རྩིས་ལྷན་ཁག་གིས་སྦེ་ཨི་ཀུའི་ཊི་ཨིན་ཇེག་ཤཱན་ཟེར་ཁོང་ར་གི་མ་རྩ་བཟུམ་ཅིག་སྦེ་ཁོང་གི་ནང་ལུ་སྤྲོད་ཟེར་དྲངས་ཏེ་གིས་ར་ཁོང་ལུ་སྤྲོད་ད་ཟེར་སླབ་ཨིན་ལགས། ཨ་ནི་སྦེ་འབད་བ་ཅིན་ཏེ་སོ་ནམ་ལྷན་ཁག་གི་ཏེ་འཆར་དངུལ་ལུ་ཡང་ཐོ་ཕོག་དགོཔ་མེད་ཟེར། དེ་ལས་ད་ཁོང་ལུ་ཏེ་མ་རྩ་བཟུམ་ཅིག་སྦེ་སྤྲོད་དཔ་འདྲཝ་ཅིག་འབད་བ་ཅིན་ཁོང་གི་འགན་ཁུར་དང་འགན་འཁྲི་ཡང་ཐེབས་སྦེ་འབག་ནི་མས་པ་ལགས། འགན་ཁུར་དང་འགན་འཁྲི་ཡང་ཐེབས་སྦེ་ཕོག་ནི་མས། ཨ་ནི་འབདཝ་ད་ལུ་ཏེ་ཁོང་ལུ་ཡང་ཁེ་ཕན་ཅིག་འོང་ནི་མས། དེ་ནང་དེ་ཉིད་ལས་ད་ལཱ་འབད་ནི་འདི་ཚུ་ཡང་མགྱོགས་དྲགས་སྦེ་འགྱོ་ནི་མས་ལགས། ག་ཅི་སྦེ་ཟེར་ན་ད་སོ་ནམ་ལྷན་ཁག་ལས་སྤྲོད་སྡོད་པ་ཅིན་སོ་ནམ་ལྷན་ཁག་ནང་ལས་དངུལ་གྱི་གནང་བ་ཅིག་ཞུ་དགོ་ལགས། དེ་ལས་ཏེ་ནཱ་འོང་གནང་བ་ཅིག་ཞུ་ཉིནམ་གཉིས་གསུམ་ཅིག་འགོར་ནི་འོང་ལགས། ཨ་ནི་འབད་བའི་སྒང་ལས་སོ་ནམ་གྱི་ལཱ་འདི་ཚུ་ལཱ་ཟེར་མི་འདི་དུས་ཚོད་ནང་བཟོ་དགོཔ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ལཱ་འབད་ནི་ལུ་ཡང་ཐོ་ཕོག་འོང་ཟེར་དུས་ཚོད་ཨ་ཙི་ཅིག་ཕར་འགྱངས་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ལཱ་འབད་ནི་ལུ་ཡང་སྟབས་བདེ། ཏེ་དངུལ་གྱི་ལྕགས་སྒོ་འདི་ཚུ་ལུ་ཡང་ཏེ་གནམ་མེད་ས་མེད་ཅིག་ཐོ་མི་ཕོག་ཟེར། ཨ་ནི་འབད་ནི་འདི་གིས་ཏེ་འགན་ཁུར་དང་འགན་འཁྲི་ཡང་ཐེབས་འབག་འོང་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་གྲོས་འབུལ་ཕུལ་མི་འདི་ཡང་ངོ་མ་ར་འདི་ཨིན་ཟེར་ཞུ་ནི་ཨིན་ལགས། ལགས། ད་ལྟོ་གཞུང་ལྟེ་བའི་གི་ཁ་ཐུག་ལས་འཆར་དངུལ་བགོ་བཀྲམ་འདི་ཚུ་གནང་སྟེ་གིས་སྦེ་འབད་རུང་ལག་ལེན་འཐབ་མི་གི་གཙུག་སྡེ་འདི་ཚུ་གི་ནང་འཁོད་ནང་འགན་ཁུར་དང་འགན་འཁྲི་ཡང་ཧིང་སངས་ས་ཅིག་མེད་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི་ཟེར། ག་དེམ་ཅིག་སྦེ་ཏི་རུ་འདི་ར་ཕར་སྤྲོད་ད་སྦེ་ལཱ་གི་བདག་དབང་འདི་ར་ཕར་སྤྲོད་ད་པ་ཅིན་ལས་འགུལ་གྱི་བདག་དབང་འདི་ར་སྤྲོད་ད་པ་ཅིན་འགན་ཁུར་དང་འགན་འཁྲི་ཐེབས་སྦེ་འབད་དེ་གིས་སྦེ་དེ་གིས་ཕན་རླབས་ཅིག་ག་ཅི་འབྱུང་ཚུགས་ག་ཟེར་མི་ཅིག། མ་པ་འགན་ཁུར་དང་འགན་འཁྲི་འདི་མེད་ཟེར་བ་ཅིན་འདུག་ལགས། ལགས། ག་ཅི་སྦེ་ཟེར་ན་ད་ང་བཅས་ར་གི་Local Government Act ཟེར་ཏེ་ས་གནས་གཞུང་གི་ཏེ་བཅའ་ཁྲིམས་ཅིག་འདུག་པ་ལགས། ཨ་ནི་བཅའ་ཁྲིམས་ནང་ལུ་གསལ་རི་རི་སྦེ་ར་འགན་ཁུར་དང་འགན་འཁྲི་འདི་ཚུ་བཏོན་ཏེ་འདུག་པ་ལགས། རྒཔོ་འདི་ཚུ་ལུ་འགན་ཁུར་ག་ཅི་ཕོགཔ་ཨིན་ན། ཏེ་ཁྲི་འཛིན་འདི་ཚུ་ལུ་འགན་ཁུར་ག་ཅི་ཕོགཔ་ཨིན་ན། དེ་ལས་འདི་དང་ཅོག་ར་གཅིག་སྦེ་ཏེ་ང་བཅས་ར་སྡེ་ཚན་སྡེ་ཚན་གྱི་འགོ་དཔོན་ཆ་ཁྱབ་ལུ་འགན་ཁུར་ག་ཅི་ཕོགཔ་ཨིན་ན། དྲག་ཤོས་རྫོང་བདག་ལུ་ག་ཅི་ཕོགཔ་ཨིན་ན། ཨ་ནི་ཚུ་ག་ར་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ང་བཅས་ར་གཞུང་སྐྱོང་གི་དུས་དང་བསྟུན་ཏེ་གིས་སྦེ་ཏེ་འགན་ཁུར་དང་འགན་འཁྲི་འདི་ཚུ་རོགས་བཅའ་ཁྲིམས་ནང་ག་དེ་སྦེ་ཡོདཔ་ཨིན་ན་ཏེ་ལག་ལེན་ཡང་ཨ་ནེ་སྦེ་འཐབ། དངུལ་འདི་ཚུ་ཡང་ཨ་ནི་དང་བསྟུན་ཏེ་གིས་སྦེ་ཕར་སྤྲོད་དཔ་འདྲཝ་ཅིག་འབད་བ་ཅིན་ཏེ་ལག་ལེན་འདི་ཚུ་ཡང་འཐབ་ཚུགས་ཟེར་མནོ་བསམ་བཏངམ་མས་ལགས། དེ་འབདཝ་ད་ལུ་ད་འགན་ཁུར་དང་འགན་འཁྲི་འདི་བཅའ་ཁྲིམས་ནང་འདི་ཨ་ནེ་སྦེ་སྤྲོད་དཔ་མས། ད་ང་བཅས་ར་གི་གཞུང་ལྟེ་བ་ལས་འབད་རུང་འདྲ། ཏེ་རྫོང་ཁག་ལས་འབད་རུང་འདྲ། ཏེ་འཕྲལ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 ་ར་ང་བཅས་ཀྱིས་ད་ལྟ་རྟོག་འབད་དགོ་པས་ལགས། ད་ཨ་ནི་ཕར་མོ་ནི་ཊ་རིང་ཟེར་སླབ་མས་སྨོ་ལགས། ཏེ་ཞིབ་དཔྱད་འདི་ཚུ་འབད། ཏེ་ལཱ་འདི་ག་དེ་སྦེ་འགྱོ་དོ་ག་དུས་ཚོད་ཁར། ཏེ་ལཱ་འདི་ལེགས་ཤོམ་སྦེ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་དུས་ཚོད་ཁར་ལུ་བཅོ་ཁ་རྐྱབ་དགོཔ་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་འཕྲལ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 ་ར་མཛད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་དང་འགན་འཁྲི་འདི་སྤྲོད། ཏེ་ག་དེམ་ཅིག་སྦེ་ཏེ་རང་གི་དམིགས་གཏད་དང་འཁྲིལ་ཏེ་གིས་སྦེ་སྒྲུབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ད་ཁོང་ལུ་དམིགས་གཏད་འདི་སྒྲུབ་ཚུགསཔ་སྦེ་ཏེ་ག་ཅི་འབད་དགོཔ་ཡོདཔ་ཨིན་ན། བཅོ་ཁ་ག་ཅི་རྐྱབ་དགོཔ་ཡོདཔ་ཨིན་ན་ཨ་ནི་ཚུ་ཏེ་ང་བཅས་ར་གིས་འཕྲལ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 ་ར་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ད་ང་བཅས་ག་ར་གིས་ཤེས་པས། ཏེ་གཞུང་གཡོག་མང་ཤོས་ཅིག་ར་ཏེ་མང་ཤོས་ཅིག་ར་རོགས་དགོངསམ་ཞུ་སྟེ་གིས་སྦེ་ཕྱི་རྒྱལ་ཁབ་ལས་ཕར་འགྱོཝ་མས། དེ་ནང་དེ་ཉིད་ལས་ཁག་ཆེ་ཤོས་ཏེ་ང་བཅས་ར་གི་གཙོ་འཛིན་ད་ཏེ་གཙོ་འཛིན་འོག་མ་གི་ལཱ་འབད་མི་ངོ་མ་འདི་ཨ་ནི་ཨིན་པས་ལགས། Deputy Chief and Chief གི་ལེ་ཝེལ་ནང་ལུ། ཏེ་གནས་སྐབས་བྱིན་མི་དེ་ལས་ད་ལམ་སྟོན། ཏེ་བཀོད་རྒྱ་གནང་མི་དེ་ལས་ཨ་ནི་འདི་ཚུ་ཏེ་རོགས་འགོ་དཔོན་སྦོམ་འདི་ཚུ་མས། དེ་འབདཝ་ད་ལཱ་འབད་མི་ངོ་མ་ཆ་ཁྱབ་ཨ་ནི་ཨིན་ལགས། ཨ་ནི་འདི་ཚུ་མང་ཤོས་ཅིག་ཨ་ནི་གི་སྡེ་ཚན་ནང་ལས་ཐོན་འགྱོ་བའི་སྒང་ལས་ཚ་གྱང་སྦོམ་སྦེ་ར་ཕོག་དོ་ལགས། འགན་ཁུར་དང་འགན་འཁྲི་འདི་ཚུ་ཏེ་ག་དེ་སྦེ་ར་གསལ་རི་རི་སྦེ་ཡོད་དེ་འབད་རུང་ལཱ་འབད་མི་མེད་པ་ཅིན་ཏེ་ཨ་ཙི་ཅིག་ལཱ་ཁག་བཏང་འོང་ཟེར། ཏེ་དུས་ཅི་འཆར་གཞི་13པའི་ནང་ལུ་ང་བཅས་ཀྱི་ཚ་གྱང་སྦོམ་ཤོས་ར་ཏེ་ཨ་ནི་ལང་ཡི་ལགས། ཨ་ནི་འབད་ནི་འདི་གིས་ད་ང་བཅས་མི་སྟོབས་ཀྱི་དོན་ལས་སྔོན་མ་འབད་བ་ཅིན་ཐེར་འབུམ་2 དེ་ཅིག་བཞག་ནུག་ལགས། ཨ་ནི་འདི་ལོག་ལྟབ་སྦེ་བཀལ་དགོ་པས། ཐེར་འབུམ་4་གུ་བཀལ་ཏེ་མི་སྟོབས་ཡང་ད་ལེགས་བཅོས་འབད་ནི་གི་དོན་ལུ། དེ་ལས་ད་འཆར་གཞི་གི་ལཱ་འབདཝ་ད་ལུ་ངོ་མ་འདི་ར་ང་བཅས་ཞིབ་འཚོལ་དང་གོང་འཕེལ་གྱི་ལཱ་འདི་ལུ་འཆར་དངུལ་སྤྲོད་དགོ་པས་པ་ལགས། རོགས་རྒྱལ་ཁབ་ཡར་རྒྱས་འགྱོ་བའི་རྒྱལ་ཁབ་བཟུམ་ཅིག་འབད་བ་ཅིན་3%དེ་ཅིག་བཞག་མས་ལགས། ནང་འཁོད་ཐོན་སྐྱེད་ཡོངས་འབོར་གྱི་3%དེ་ཅིག་བཞག་མས་ལགས། ཏེ་ལོ་ལྟར་བཞིན་དུ་ཏེ་ང་བཅས་ཀྱི་ནང་ལུ་1%ཡང་མི་ལང་པས་ཟེར་ཞུ་ནི་ཨིན་ལགས། ཀླད་ཀོར་དང་ཚེག་གཉིས་ར་ཨིན་མས་ལགས་བརྒྱ་ཆ། ཨ་ནི་འབད་བའི་སྒང་ལས་ཏེ་ག་ནི་ར་མེད་དེ་འབད་རུང་ནང་འཁོད་ཐོན་སྐྱེད་ཡོངས་འབོར་གྱི་ནང་ལས་1%དེ་བཞག་གནང་ཟེར། ཏེ་ལོ་ལྔ་གི་ནང་ལུ་ཐེར་འབུམ་གཉིས་དང་ཚེག་གཉིས་བཞག་གནང་ཟེར་ང་བཅས་ཀྱིས་ཞུ་བ་ཕུལ་བཞིན་དུ་ཏེ་ང་བཅས་ཀྱིས་ཞུ་བ་ཕུལ་མི་དེ་ཏེ་ད་གྲུབ་ཅི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་མི་སྟོབས་དེ་ཚུ་ཡང་ཏེ་ད་མ་པ་ཐེངས་པོ་གཅིག་གུ་ཏེ་ད་ང་བཅས་ར་གིས་རྩ་སྦེ་ཚུགས་མི་ཚུགས་འོང་། དེ་འབདཝ་ད་ཏེ་ལེགས་བཅོས་བཟོ་ཚུགས་འོང་ཟེར་ར་མནོ་བསམ་བཏངམ་ཨིན་ལགས། ལགས། ད་གཞི་བཞག་ས་ཅིག་སོ་ནམ་གུ་སྦེ་གྲོས་བསྡུར་ལེ་ཤ་འབད་དགོ་རིམ་པ་ལེ་ཤ་ཐོན་ནི་ཨིན་པས་ཟེར། ཨིན་རུང་བཅུད་བསྡུ་ཞིནམ་ད་སྦེ་ད་དམིགས་གཏད་སྦོམ་འདི་སྒྲུབ་དགོ་པས། དེ་མ་ཚད་ཕྱག་མ་བཏུབ་བཏུབ་སྦེ་བཞོ་དགོ་པས། ཚོང་ལམ་ལེགས་བཅོས་འབད་དགོ། ལས་མེད་མ་ལངམ་ལངམ་སྦེ་བཟོ་དགོ། འཕྲུལ་རིག་གི་ཐབས་ཤེས་རྣམ་པ་སྣ་ཚོགས་སྟོན་དགོ་པས། འབད་བ་ཅིན་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་སྟོན་དགོ་པ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ལེགས་བཅོས་སྲིད་བྱུས་ཀྱི་བསྒྱུར་བཅོས་ཅིག་ད་རེས་དུས་ཚོད་དང་བསྟུནམ་ད་ག་ཅི་འོང་དགོཔ་བཟུམ་སྦེ་གཟིགསཔ་མས་ག་ཟེར། ད་ངོ་མ་ར་ད་ད་རེས་ནངས་པ་དཀའ་ངལ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་དངུལ་གྱི་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལོན་འདི་ཚུ་ག་ར་NPL་ཟེར་ཏེ་ཨ་ནི་འདི་ཚུ་མེད། ལོན་མེད་པའི་སྒང་ལས་གོམ་པ་སྤོ་ས་ས་གོ་མིན་འདུག་ལགས། ད་ཀོན་ཊེཀ་ཊར་འབད་རུང་འདྲ་སོ་ནམ་གྱི་ལཱ་འབད་མི་འབད་རུང་འདྲ་ཚོང་རྐྱབ་མི་འབད་རུང་འདྲ་མ་པ་ལས་ཐབས་ལམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ནངས་པ་ESP་ཟེར་ཨི་ཀོ་ནོ་མིག་སི་ཊི་མུ་ལས་པི་ལཱན་ཟེར་ཨ་ནི་བཟུམ་གྱི་ཏེ་ནཱ་ང་བཅས་ར་གི་ཐེར་འབུམ་15་དེ་ཅིག་འདུག། ཏེ་ཨ་ནི་འདི་ཚུ་འདི་ཏེ་བཏང་དགོ་ས་འདི་ཅིག་སོ་ནམ་གྱི་འདི་ཚུ་ནང་ལུ་བཏང་དགོཔ་བཟུམ་ཅིག་སྦེ་འགྱོཝ་མས་ལགས། ག་ཅི་སྦེ་ཟེར་ན་ད་ང་བཅས་ར་གི་བཟའ་འཐུང་འདི་ཚུ་འདི་མེད་ཐབས་མེད་པའི་གི་ཏེ་ཅ་ནམ་གྱི་བཟའ་འཐུང་འདི་ཚུ་འདི་མེད་ཐབས་མེདཔ་ཅིག་མས་པ་ལགས། ང་བཅས་ད་ཨ་ནི་འབད་ནི་འདི་གིས་ད་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་ནང་ལས་ར་ཏེ་ཐོན་ཚུགསཔ་བཟོ་དགོ་པས། ཏེ་ཨ་ནི་འབདཝ་ལས་དངུལ་གྱི་རྒྱབ་སྐྱོར་འདི་ཚུ་ཕུལ་དགོ་པས། ཏེ་ཅིག་དངུལ་ཁང་འདི་ཚུ་ནང་ལུ་ཏེ་ཕར་ལུ་ཏེ་སྐྱིན་འགྲུལ་སྤྲོད་ནི་གི་དོན་ལས་རྒྱབ་སྐྱོར་འདི་ཚུ་ཕུལ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་གྱི་ཐད་ཁར་ཏེ་ཨ་ནེམ་ཅིག་སྦེ་བཞག་ཞིནམ་ལས་ད་ཅི་ང་བཅས་ར་གི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་དཀའ་ངལ་སྦོམ་ཤོས་འདི་ར་ང་བཅས་རི་དྭགས་སེམས་ཅན་འདི་ཚུ་གིས་གནོདཔ་བཀལཝ་མས་པ་ལོ་ཐོག་ལུ། ད་དཀའཝ་སྤྱད་དེ་ལས་ནཱ་ཏེ་ར་ལོ་ཐོག་བསྡུ་རན་པའི་སྒང་ལས་བརྒྱ་ཆ་30་དེ་ཅིག་ཏེ་རི་དྭགས་སེམས་ཅན་འདི་ཚུ་གི་ཁ་ནང་བཏང་པའི་སྒང་ལས་ཏེ་ང་བཅས་ཏེ་ཕམ་འདི་ཚུ་ག་ར་སེམས་ཤི། དེ་ལས་ལཱ་འབད་མི་ཚུགས་པས་ལགས། ཁོང་སེམས་ཤི་སྦེ། ཨ་ནི་སེམས་ཤི་འབད་ནི་གི་དོན་ལུ་ད་ངོ་མ་འདི་ར་ད་ང་བཅས་ར་གི་ཏེ་རི་དྭགས་སེམས་ཅན་གྱི་གནོདཔ་མི་བཀལ་ནི་གི་དོན་ལུ་ལྕགས་ཀྱི་དྲ་མིག་གི་ར་བ་ཨ་ནི་ཚུ་ཡང་ཏེ་ད་ག་ཏེ་ལུ་གནོདཔ་སྦོམ་སྦེ་བཀལཝ་ཨིན་ན་དེ་ལས་ཕན་པ་སྦོམ་ག་ཏེ་ཆེ་ན་ཨ་ནི་ཚུ་བལྟ་ཡི་བལྟ་ཡི་ར་ཏེ་རྒྱབ་སྐྱོར་ཕུལ་བ་ཅིན་མ་པ་དུས་ཅི་གི་འཆར་གཞི་13པའི་ནང་ལུ་ཐེར་འབུམ་5་དེ་ཅིག་བཞག་ནུག་ལགས། ཏེ་ཨ་ནི་གིས་ཏེ་དང་པ་ར་ཏེ་ཁག་ཆེ་ཤོས་འདི་ག་ཏེ་ཨིན་ན་ཨ་ནི་ཚུ་ལུ་རྒྱབ་སྐྱོར་ཕུལ། དེ་ལས་ཅིག་མཐའ་མཇུག་འདི་ཚོང་ལམ་འདི་ར་ཨིན་ལགས། ཚོང་ལམ་བཙོང་ས་གི་འབོར་ཆེ་ཏོག་ཏོ་སྦེ་ག་དེ་ཅིག་བཏོན་ཏེ་ར་འབད་རུང་ཚོང་ལམ་འདི་ཏན་ཏན་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཕར་འོང་འབབ་འདི་སྦོམ་སྦེ་བཟོ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ནང་ལུ་གཟིགས་སྒོ་ད་ཚོང་གི་ཕར་བཙོང་ས་གི་ས་གོ་གཟིགས་སྒོ་དང་དེ་ལས་ཚོང་ལམ་འདི་ཚུ་ནང་ན་འབག་འོང་ནི་གི་དོན་ལུ་ས་གོ་14་དེ་ཅིག་ངོས་ལེན་འབད་དེ་འདུག་པ་ལགས་གཞུང་གིས། ཨ་ནི་14་གི་ནང་ལུ་ད་རྒྱ་གར་གཞུང་གི་ཧོངས་ལས་ཏེ་ཁོང་གི་ནང་ལུ་ད་ཀཱས་ཊམསི་གི་མཐུན་རྐྱེན་ཏེ་དེ་ལས་ང་བཅས་ར་གི་ཏེ་པི་ལཱནཊ་པོརོ་ཊེག་ཤཱན་ཟེར་ཨ་ནི་ཡོད་ལགས། ལགས། ཏེ་ཨ་ནི་གི་མཐུན་རྐྱེན་དེ་ལས་ཚོང་འབྲེལ་གྱི་མཐུན་རྐྱེན་ཨིན་ཊི་གེ་རེ་ཊེཌ་ཏེ་ང་བཅས་ར་གི་ཊེ་ཌི་ཕེ་སི་ལི་ཊེ་ཤཱན་སེན་ཊརསི་ཨ་ནི་འདི་ཚུ་ཏེ་གཟིགས་སྒོ་ནང་ལས་ཕར་ཏེ་ང་བཅས་ར་གི་འབྲུག་གི་ཧོངས་ཏོ་ལས་བཟོ་ཏེ་རྒྱ་གཞུང་གི་ཧོངས་ཏོ་ལས་བཟོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཕྱིར་ཚོང་དང་ནང་འདྲེན་འབད་ནི་ལུ་གནམ་མེད་ས་མེད་ཕན་པ་སྦོམ་སྦེ་ར་ཐོགས་ཟེར་ཞུ་མི་ལགས། ཨ་ནི་སྦེ་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་བ་གིས་མ་ཚད་ནཱ་གི་ཐུགས་འཆར་དང་ལམ་སྟོན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་བཟུམ་ཅིག་འབད་བ་ཅིན་ང་བཅས་ཚོགས་ཆུང་གི་ངོ་ཚབ་ཡང་ཨིན་པའི་ཁར་ལུ་ལྡོག་ཕྱོགས་ཀྱི་འཐུས་མི་ཅིག་ཨིན་ལགས། མོང་སྒར་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ནང་བྱོན། སྤྱི་ཚོགས་ཀྱི་འཐུས་མི་ཚོགས་ཆུང་གི་འཐུས་མི་གི་ཁ་ཐུག་ལས་མ་བཏུབ་བཏུབ་སྦེ་གསལ་གནང་སྟེ་ཟེར། ད་གཞུང་གི་ཁ་ཐུག་ལས་འདི་ཚུ་དཀའ་ངལ་འདི་ཚུ་སེལ་དགོ་པ་ཅིན་འཆར་གཞི་དང་གཙོ་རིམ་ག་ཅི་སྒྲིག་སྟེ་གི་སྦེ་ཕྱག་ལཱ་གནང་ནི་ཨིན་ན་འདི་ང་བཅས་སོ་ནམ་བློན་པོ་སོ་ནམ་དང་སྒོ་ནོར་བློན་པོ་ནཱ་བཞུགས་པའི་ཤུལ་ནཱ་ལས་ཕར་གཙོ་རིམ་དང་འཆར་གཞི་གུ་གཞི་བཟུང་སྟེ་གི་སྦེ་ལས་རིམ་འདི་འཕྲོ་མཐུད་དེ་ཕུལ་འོང་། འདི་ད་རེས་ཕུལ་མ་ཚུགས། ཨིན་ཏེ་གི་སྦེ་འབད་རུང་ད་རེས་ནཱ་ངོ་ཚབ་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་གསལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་ཡོངས་ཁྱབ་འཛིན་སྐྱོང་པའི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་རྒྱ་གར་གྱི་འབྲུག་བརྒྱུད་འཕྲིན་ས་གོའི་འཁོར་ལམ་དང་སྣུམ་འཁོར་བཞག་ས་རྩི་ནག་བཏང་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་མས། རེ་འདུན་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་11་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨ་མཚར་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་བྱོན་འདོད་ཡོད་མི་ཚུ་གི་དོན་ལུ་ཐོ་བཀོད་ཚུ་འགོ་བཙུགས་ཏེ་ཡོད་ཟེར་ཨིན་མས། གནས་སྐོར་ལས་རིམ་འདི་ཡང་ཉིནམ་22ཀྱི་རིང་ཏི་དངུལ་ཀྲམ་150,000་སྦེ་འཁྱིད་ནི་དང་ཉིནམ་18ཀྱི་རིང་ལུ་ཏི་དངུལ་ཀྲམ་178,000་སྦེ་སྤྱི་ཟླ་བདུན་པའི་སྤྱི་ཚེས་16་ལུ་འཁྱིད་ནི་དང་ད་རུང་ཡང་སྤྱི་ཟླ་བརྒྱད་པ་དང་11་པ་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17575888་དང་ཝཊསི་ཨེཔ་ཨང་77888598་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཉོ་ཚོང་འཐབ་ནི་དང་བཟའ་བཅོམ་ཟ་བར་འགྱོཝ་ད་ལུ་ལག་ལེན་འཐབ་ནི་དང་ཡང་ཅིན་ཅ་ལ་བཞག་ནི་གི་དོན་ལས་ལག་ལེན་འཐབ་བཏུབ་པའི་ཊེ་ལི་སི་ཀོ་པིག་ཧེན་ཌལ་དང་སྦྲགས་ཕོལ་ཌིང་ཀཱཌ་ཚུ་བུམ་ཚོང་དང་སིལ་ཚོང་སྦེ་མུ་ཏིག་ཐང་སྐལ་ལྡན་ཚོང་ཁང་ལྕང་ཟམ་ཏོག་བི་ཌི་ཀོ་མར་ཤལསི་དེ་ལས་ཡོངས་འབྲེལ་ཐོག་zala.bt ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་རྫོང་ཁག་གུ་མ་རྒེད་འོག་ཡུལ་ནུབ་སྒང་ལས་སྐྱེས་ལོ་54་ཁྲག་དྭགས་བི་པོ་ཟི་ཊིབ་འབད་མི་ངོ་མིང་འཆི་མེད་རྡོ་རྗེ་འདི་སྤྱི་ལོ་2023སྤྱི་ཟླ་12པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་22་ལས་60་གི་བར་ན་འབད་བའི་ཁར་ཁྲག་དྭགས་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17119309་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15་གི་རིང་ལུ་ཏི་དངུལ་ཀྲམ་225,000་སྦེ་རྒྱ་ནག་རིའུ་རྩེ་ལྔ་དང་པེ་ཅིང་གི་ས་གནས་ཁྱད་པར་ཅན་ཚུ་མཇལ་ནི་གི་ལས་རིམ་ཡོདཔ་ད་གནས་སྐོརཔ་ཚུ་གི་དོན་ལས་འབྲུག་པའི་ལམ་སྟོན་པ་ཉམས་མྱོང་ཡོད་པའི་ཁར་རྒྱ་མིའི་ཁ་སྐད་ཤེས་མི་གིས་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་ Kuzuzangpo, you're watching the English news with me, Kipchu. In the headlines. Prime Minister arrives in Thailand to discuss trade enhancement, sports and tourism cooperation. Government targeting 15 billion ngultrum tourism revenue in 13th five-year plan. And Bhutan trades carbon credit worth over 7 million US dollars, according to Energy and Natural Resources Minister. Prime Minister Tshering Tobgay left for Thailand on an official visit today at the invitation of Thai Prime Minister Srettha Thavisin. During the visit, the Prime Minister will have a royal audience with Their Majesties the King and the Queen of Thailand and the Thai Prime Minister and senior government officials. These meetings will focus on matters of mutual interest, including trade enhancement, sports cooperation, and ongoing free trade negotiations. An MOU for cooperation in tourism between Bhutan's Department of Tourism and the Tourism Authority of Thailand will also be signed. The Prime Minister will host a reception for Thai tour operators, travel agents, and airlines to promote tourism in Bhutan. Accompanying him are his spouse, Tashi Dolma, Foreign Affairs and External Trade Minister DN Dhungel, Home Affairs Minister Tshering, and senior government officials. The National Council deliberated on the recommendations suggested in the review report on the state of persons with disabilities today. During the discussion, members recommended providing decision-making authority and higher salaries for special education needs or SEN teachers. They also recommended doing away with or lowering personal income taxes for persons with disabilities and the need to certify them, among others. During the session, members reviewed the eight recommendations prepared by the Social and Cultural Affairs Committee on the state of persons with disabilities. Some of the members proposed granting decision-making authority and higher salaries for SEN teachers to improve special needs education and attract more teachers in taking up SEN classes. དབང་པོ་སྐྱོན་ཅན་ལུ་དཔེ་ཆ་སྟོན་མི If SEN teachers, especially the SEN coordinators, are given decision-making authority and independence, they can play an important role in the development of SEN in schools by playing the role of representatives of SEN. ག་དེ་སྦེ་བསམ་ག་ཟེར་ཞུ་ནི་སྦེ་ཨིན་ལགས། དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་འདི། Since the work of regular and SEN teachers are different, SEN teachers should be given higher salary. If not, they should be given special education allowance. ཅིག་special education allowances ཟེར་ད་ཨ་ནི་ཅིག་གཞི་བཟུང་སྦེ་མཛདཔ་འདྲཝ་ཅིག་འབད་བ་ཅིན་འདི། In response, the committee members stated that they did not include this in their recommendations because they received information from relevant authorities indicating that schools in Bhutan will be moving towards adopting SEN programs in the future. ད་ནམ་རྒྱུན་ལུ་ཏེ་ཡུདཔ་ཅིག་རྫོང་ཁག་ཁལ་གཅིག་གི Since all schools in Bhutan will adopt SEN program in the future, we decided to keep increasing salaries of the SEN teachers out of the recommendations. However, if we have to increase the salaries, the committee completely supports it and we will discuss it in the committee meeting. འབད་འབད་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། When questioned about the necessity of disability certificates, committee members explained that these certificates would help recognize individuals with disabilities, facilitating easy access to essential services. སྤྱིར་བཏང་གི་དུས་ཚོད་ག་འདྲ། With the certificate, a person with disability can get services faster than it takes for the general people. It gives people more accessibility. The certificate will help persons with disabilities gain easier access to services from banks, hospitals or offices. ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། The Deputy Chairperson of the National Council proposed tax incentives for private organizations employing persons with disabilities or those caring for persons with disabilities. He also suggested reducing or eliminating taxes for employed individuals with disabilities to provide further support. ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ། Some persons with disabilities fulfill their duties to pay tax as well based on how much they earn. So, I think it would help them live a better life if they were excused of paying taxes. རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། The National Council deliberated on training caregivers domestically instead of hiring foreign workers, the necessity of dedicated budget for SEN, and the potential consolidation or removal of certain recommendations. The chairperson urged the Social and Cultural Affairs Committee to consider the suggestions in their upcoming meeting. Karma Samten Wangda, BBS News. The National Assembly unanimously adopted the supplementary budget appropriation bill for the financial year 2023 to 2024 today, which amounts to more than 3 billion ngultrum. Additionally, the budget appropriation bill for the financial year 2024 to 2025 was adopted with 44 members voting in favor and one against it. Yesterday, the 16-point recommendation from the Economic and Finance Committee was deliberated. The bill will now be forwarded to the National Council. The government aims to generate about 15 billion ngultrum from the tourism sector within the 13th five-year plan. This was shared by the Minister of Industry, Commerce and Employment today during the question hour session in the National Assembly. The minister said the government plans to allocate 2.5 billion ngultrum to the tourism sector from the economic stimulus plan. During the session, Industry, Commerce and Employment Minister Namgay Dorji said that considering the crucial role played by the tourism sector in generating revenue and providing employment opportunities, the government is working accordingly. He shared that this year is significant for the tourism sector in the country as it marks 50 years of tourism. The minister was responding to Sergey Thangtsirangte's Member of Parliament, Lhakpa Tshering Tamang's question regarding the initiatives taken to address the scarcity of tour guides, drivers and vehicles in the tourism sector. སྐྱེལ་འདྲེན་གྱི་དབང་དུ་བཏང་པ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ད་ལྟོ་གི་སྣུམ་འཁོར་ནང་འདྲེན་འབད་བའི་གི་ཀ་ཆ་དེ་ཏེ་ལྟ་བཤལ་གྱི་ལས་སྡེ་ལུ་མི་ཁབ་ཟེར་ཞུ་ནི་ལགས། དེ་ཚུ། In terms of transportation, the current vehicle moratorium won't apply to the tourism sector. There are exemptions. Similarly, there will be tax concessions when importing vehicles. Starting from tour guides to those working in hotels and air transport, there are special plans to improve human resource capacity. ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་ཏེ་དམིགས་བསལ་གྱི་ཏེ་ལས་འགུལ་ཚུ་མང་རབས་དེ་ཅིག་ཡོད་ཟེར་ལགས། During the session, few other members questioned the worsening state of the tourism sector due to changes in policies. In response, the minister presented to the House that they generated 16.2 million US dollars from around 65,000 tourists over the last 5 months. He shared that despite the tourism sector being the most affected by the pandemic, it is on track to revive and return to its pre-pandemic state due to the changes in policies. ཁྲལ་གྱི་ཁ་ཐུག་ལུ་ཏེ་ད་ཕར་ཆོས་འཁོར་ཐང་གི་ཆེ་མཐོ་ཅན་གྱི་འཐུས་མི་གིས་བཀོད་གནང་སྟེ་ཧེ་མ་འབད་བ་ཅིན་ག་ར་དེ་ཚུ་ག་ཏེ་ལས་འོངམ་ཨིན་ན་ག་ཏེ་འགྱོཝ་ཨིན་ན་ཤེས། As put forward by the MP of Chhoekorthang regarding concerns about the transparency of tax sources and allocations, the Ministry of Finance and the former Ministry of Economic Affairs are reviewing the situation to create a guideline. The main aim is to boost the tourism sector so that it benefits the people and the country. There are many news reports and articles suggesting the need to bring back the old policies. For that, we are in discussions and consultations. བཀོད་མི་འདུག། ད་ཧེ་མ་གི་འདི་ལོག་འབག་འོང་དགོཔ་བཟུམ་མའི་གི་བསམ་འཆར་བཀོད་མི་འདུག་ལགས། ཨིན་རུང་ང་བཅས་དེ་ཚུ་ག་ར་གྲོས་བསྟུན་གྱི་ཐོག་ལས་འབད་དོ། He added that the current policies are more inclusive compared to the previous ones, providing more opportunities for tourists visiting the country, whether in terms of transportation or hotel reservations. At the same time, he said these policies allow individuals ranging from drivers to hoteliers to be involved. Responding to Lamgong Wangchuk's MP Sonam Tashi's question on if the Department of Tourism can do away with the tour guide training and readiness assessment, the minister said the training and assessment are necessary to meet the criteria of a guide when renewing their licenses. This is Tashi Dekar for BBS News. People whose lands have been affected by the construction of farm roads will not receive compensation. Infrastructure and Transport Minister Chandra Bahadur Gurung said this during the National Assembly's question hour session today. Khatulai MP Lhaba Lhaba questioned the minister if there are any plans to compensate people whose lands have been affected by farm road construction. The minister said that the country has more than 11,200 kilometers of farm roads spanning nearly 34,000 acres. The minister added that if the government were to compensate at a rate of 3,000 per decimal, it would exceed 100 billion ngultrum, clarifying that no compensation would be provided. དེ་ག་རོགས་སོ་ནམ་ལྷན་ཁག་ནང་སྡོད་ནུག་ལགས། རོགས་ལམ་སྟོན་ནང་འདི་ང་བཅས་ར་གི་ མཛད་འབདཝ་ད་ལུ་རོགས་གསལ་རི། It is clearly mentioned in the Farm Road Development Guidelines of then Agriculture and Forests Ministry that no compensation would be given for farm roads. Aware of this issue, we aim to construct farm roads on government land wherever possible to avoid affecting private land. ག་དེ་དྲག་དྲག་རོགས་མི་སེར་ལུ་བརྡབ་གསིག་མ་རྐྱབ་ནི་གི་དོན་ལུ་ཅིག་ཐབས་ཤེས་ཅིག་ཨ་ནི་མས་ལགས། The minister was also questioned about whether a 50-foot road right of way is required for widened roads and if the requirement needs to be uniform on both sides. དེ་ཁྲིམས་ལུགས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་པ་རའི་མ་རི་དང་ཨ་ནི་སེ་ཀེན་ཌ་རི་ཧའི་ཝེ་འདི་50་ཕིཊ་ཕིཊ་50་གཡས་དང་གཡོན་ནང་ལུ། According to the Bhutan Road Act, both sides of primary and secondary highways must maintain a road right of way of 50 feet from the center line. During discussions, experts have emphasized that it is necessary to keep the right of way on both sides. གསུངས་ཏེ་འབད་ད་ཡི་ལགས། ཁ་སླབ་ཐངས་ལགས་དེ་གིས་ཡང་མི་བཏུབ་པས་རོགས་མཁས་མཆོག་དེ་ཚུ་གིས་རོགས་ཉེ་ཆ་ར་དགོཔ་སྦེ་ར་རོགས་དེ་སྦེ་འདུག་ལགས། Furthermore, the minister added that the guidelines specify that the farm road construction should avoid affecting small landholders and engineers should align the roads to minimize disruption to public. For Pema Thomo and Dechen Choden, Devika Pradhan for BBS News. The Infrastructure and Transport Minister said the government will continue the widening works on the Samtse-Haa Secondary National Highway. The minister was responding to Dofuchen Tading MP Ugyen Lama's question on when the government will resume the work. We are carrying out the road widening work with a stretch-wise approach. Works are currently being carried out on around 7-kilometer road between Namchokhola and Phutsena. Next, we will be prioritizing on widening of around 14-kilometer road between Phutsena and Lhatsona, which we are planning to complete within 2026 to 2027. During the same session in the National Assembly today, Energy and Natural Resources Minister Gem Tsering said that the Dagachhu hydropower project has traded close to 800,000 certified emission reduction or CER credits. He was responding to Mongar constituency's MP Neten Wangchuk's question on the government's progress on carbon trading. CERs are carbon credits earned by emission reduction projects in developing countries, each equivalent to 1 ton of carbon dioxide. These credits can be sold to industrialized countries to meet their emission reduction targets. ཏེ་2015 ལས་ཏེ་23གྱི་བར་ན་ཀོ་ལུ། From 2015 to 2023, Dagachhu alone had traded 781,653 certified emission reductions. The country will receive 7.77 million US dollars through it. The plan ahead is to trade with Singapore. We have already signed the agreement with them. However, the operationalization of the mechanism under the Kyoto Protocol and the Paris Agreement are yet to be completed. Hence, for the benefit of the country, we have established carbon assets. We are also working with the DHI to have carbon markets too. ནཱ་ལུ་གཞི་བཙུགས་འབད་དེ་སྦེ་ད་ནཱ་ལས་ཕར་ད་ཚུར་ཀར་བོན་མར་ཀེཊ་འདི་ཏེ་དེ་སྦེ་འབད་ནི་སྦེ། To promote biodegradable products in Bhutan, the Bangladesh Embassy in Bhutan will work with business entities from the two nations to promote and exhibit jute-made items in Bhutan. Marking the initiative, the Prime Minister Tshering Tobgay inaugurated the Bangladeshi Jute Products Exhibition Center in Thimphu yesterday. The items at the exhibition include bags, slippers, rugs and clothing, among others. According to the officials from Bangladesh, adapting to these products will support Bhutan's commitment to maintaining its status as a carbon negative country. So I think the reason why we are launching it is because as the Environment Minister or even as my cabinet colleague, the Minister for Jute and Textiles, we couldn't have thought of a better country to launch it in. So on the one hand, it is launching of a product. On the other, it is an acknowledgement of the outstanding stewardship that Bhutan continues to demonstrate in this place. The Tshong-Tshongma Foundation was recognized for its outstanding social service initiatives among 10 organizations from across the country. Based at Nganglam in Pema Gatshel, the foundation received the award for social cohesion and harmony from the Department of Culture and Dzongkha Development in Thimphu yesterday. Started in 2022, the award aims to encourage organizations across the country to make positive contributions to society. It is open to foundations registered with the Commission for Religious Organization. At the event's second edition, Home Minister Tsering awarded the prize to the foundation's chairperson. The award included a cash prize of 100,000 ngultrum and a certificate of special recognition. The award is based on documented initiatives driving social change and community development through religious and social programs. However, according to the department, many organizations or foundations struggle with proper documentation of their initiatives and programs, making them ineligible for the award. བླམ་ཆོསཔ་ཅིག་གི་ཨིན་པའི་གི་ཆ་ལས་འབད་ཞིནམ་ལས་ད་མི་སེར་འདི་ཚུ་ལུ་ཏེ་ད་ལས་སྣ་སོ་སོ་ཡང་གི་ཐོག་ལས། We awarded this prize for initiatives that raise awareness and support communities through social work by religious groups or organizations apart from conducting just religious activities. We requested nominations in writing and through a Telegram group, from which Tshong Tshongma Foundation was selected from 10 submissions. ལུ་སྙན་ཞུ་དང་ཐོ་འདི་ཚུ་གནང་ཟེར་ཏེ་དེ་སྦེ་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ཟེར་ཞུ་ནི་ལགས། The Tshong Tshongma Foundation has carried out various initiatives, including reviving drying water sources or lakes, managing waste, training villagers in organic farming and producing chemical-free fertilizers, providing mindfulness training to students during vacations, and helping economically disadvantaged villagers with funeral expenses. ང་བཅས་ཆོས་འདི་གནམ་མེད་ས་མེད་གལ་ཆེཝ་ཅིག་ཨིན་ཨིན་མི་འདི་ཨིན་དེ་འབད་ས་ཅི་རུང་། While religion is important, we should not neglect social work because it helps maintain a balanced spiritual and social life. I am motivated by listening to speeches of His Majesty the King and the guidance of our religious institutions. I believe our country is unique in this way. ཅང་ང་བཅས་ཀྱི་འབྲུག་རྒྱལ་ཁབ་འདི་གཞན་གྱི་རྒྱལ་ཁབ་དང་རྩ་དང་ར་མི་འདྲ་ཟེར་ང་མནོ་བསམ་བཏང་དོ་ལགས་ད་ལྟོ་ཡང་ལགས། According to the foundation, around seven to 10 people in their locality seek such help from the foundation. The foundation has plans to continue its initiatives. For Sonam Dendup, this is Deki Lhazom for BBS News. Now in football, match week 7 of the BOB Bhutan Premier League started with Tsirang FC playing out a 1-1 draw against Tensung FC. In a match played at Tsirang Artificial Turf this evening, Tsirang led early on after Tenzing Wangdu scored 3 minutes into the game. Tensung could not find the equalizer until the 70th minute when Sonam Tshering came off the bench to draw level. Up next, RTC FC will try to stop Paro FC from widening the gap on the top of the table when the sides meet on Thursday at Changlimithang. Here's what the coaches have to say after today's match. ང་བཅས་ཀྱིས་ཐད་ཀར་འདི་ཁ་ཙ་ཁ་ཉིནམ་ལས་འགོ་བཙུགས་སྦེ་ང་བཅས་ཀྱིས་ཨཕ་ཊར་ང་བཅས་ཀྱིས། After the game against Thimphu City, we tried to get three points today against Tensung. However, the match did not go as planned. Nonetheless, my boys gave their best, and I'm sure they are now convinced that they can get maximum points in the next game. མེཆ་ནང་ལུ་ད་ང་བཅས་འབད་ཚུགསཔ་འདི་མས་ཟེར་ད་ཁོང་ར་མནོ་བསམ་བཏང་སྟེ་འོང་ཟེར་ཞུ་ནི། ཕརསཊ་ཧཱཕ་ནང་ལུ་ང་བཅས་ར་གི་པི་ལེན་དང་འདི་ལགས། ཏེ་ཡང་ད་ཁྲིད་དེ་ཨ་ཙི་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་ལགས། The first half did not go as planned. We conceded the goal after a defensive error. In the second half, we made some changes and we could score a goal. We created many more chances, but we failed to convert them. So that was a bit disappointing. སང་པོ་ལེ་ཤ་ར་བཟོ་ཚུགས་ཅི་ལགས། དེ་འབདཝ་ད་གོལ་བཙུགས་མ་ཚུགས་ཟེར་ཞུ་ནི་ལགས། ཨ་ནི་གི་འབད་ནི་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི། A reminder of the headlines now. Prime Minister arrives in Thailand to discuss trade enhancement, sports and tourism cooperation. Government targeting 15 billion ngultrum tourism revenue in 13th five-year plan. And Bhutan trades carbon credit worth over 7 million US dollars, according to Energy and Natural Resources Minister. In the weather forecast from the NCHM, cloudy weather with light rain is expected over the country with moderate rainfall over southern parts of the country during the next 3 days. Gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited announces the vacancy for the post of General Manager, ICT and Digital Banking Division for immediate recruitment. For further information, please visit www.bdb.bt. Mr. Chime Dorji, blood group B positive, 54 years, from Nobgang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. When you talk of environmental challenges for a country like Bhutan, which is situated in a mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there is a lot of forest degradation and there is also a lot of forest fire, and this all contributes to the land degradations. These are the few challenges that we face in Bhutan. ཙི་ཅིག་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་ཀ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་ཏེ་ཉིན་རེ་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on now priorities, and priorities being, of course, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities lah. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 lah. We've been here for over 35 years, and I believe that we will be there forever. We have to be there forever almost lah, because environmental challenges, environmental impacts is going to continue lah. And that's the time when entities like trust fund will have to shoulder much bigger responsibilities lah. So I believe for us, for the future, we have to just get stronger and stronger lah. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. The message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 p.m. sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited announces the vacancy for the post of General Manager, ICT and Digital Banking Division for immediate recruitment. For further information, please visit www.bdb.bt. Mr. Chime Dorji, blood group B positive, 54 years, from Nopkang village, Goma Gewog under Punakha Dzongkhag has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. When you talk of environmental challenges for a country like Bhutan, which is situated in the mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there's a lot of forest degradation and there's also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་རེ་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on our priorities, and priorities being, of course, like, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities la. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. Message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care. Why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news with me, Kipchu. In the headlines. Prime Minister arrives in Thailand to discuss trade enhancement, sports and tourism cooperation. Government targeting 15 billion ngultrum tourism revenue in 13th five-year plan. And Bhutan trades carbon credit worth over 7 million US dollars, according to Energy and Natural Resources Minister. Prime Minister Tshering Tobgay left for Thailand on an official visit today at the invitation of Thai Prime Minister Srettha Thavisin. During the visit, the Prime Minister will have a royal audience with Their Majesties the King and the Queen of Thailand and the Thai Prime Minister and senior government officials. These meetings will focus on matters of mutual interest, including trade enhancement, sports cooperation, and ongoing free trade negotiations. An MOU for cooperation in tourism between Bhutan's Department of Tourism and the Tourism Authority of Thailand will also be signed. The Prime Minister will host a reception for Thai tour operators, travel agents, and airlines to promote tourism in Bhutan. Accompanying him are his spouse, Tashi Dolma, Foreign Affairs and External Trade Minister DN Dhungyel, Home Affairs Minister Tshering, and senior government officials. The National Council deliberated on the recommendations suggested in the review report on the state of persons with disabilities today. During the discussion, members recommended providing decision-making authority and higher salaries for special education needs or SEN teachers. They also recommended doing away with or lowering personal income taxes for persons with disabilities and the need to certify them, among others. During the session, members reviewed the eight recommendations prepared by the Social and Cultural Affairs Committee on the state of persons with disabilities. Some of the members proposed granting decision-making authority and higher salaries for SEN teachers to improve special needs education and attract more teachers in taking up SEN classes. If SEN teachers, especially the SEN coordinators, are given decision-making authority and independence, they can play an important role in the development of SEN in schools by playing the role of representatives of SEN. དབང་པོ་སྐྱོན་ཅན་གྱི་སློབ་དཔོན་དང་སྤྱིར་བཏང་གི་སློབ་དཔོན་དེ། Since the work of regular and SEN teachers are different, SEN teachers should be given higher salary. If not, they should be given special education allowance. Special education allowances ཟེར་ད་ཨ་ནི་ཅིག་གཞི་བཟུང་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ། In response, the committee members stated that they did not include this in their recommendations because they received information from relevant authorities indicating that schools in Bhutan will be moving towards adopting SEN programs in the future. ད་ནམ་རྒྱུན་ལུ་ཏེ་ཡུདཔ་ཅིག་རྫོང་ཁག་ཁལ་གཅིག་གི་ Since all schools in Bhutan will adopt SEN program in the future, we decided to keep increasing salaries of the SEN teachers out of the recommendations. However, if we have to increase the salaries, the committee completely supports it and we will discuss it in the committee meeting. ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད་ཟེར་ཞུ་ནི་སྦེ་ཨིན་ལགས། When questioned about the necessity of disability certificates, committee members explained that these certificates would help recognize individuals with disabilities, facilitating easier access to essential services. སྤྱིར་བཏང་གི་དུས་ཚོད་ག་With the certificate, a person with disability can get services faster than it takes for the general people. It gives people more accessibility. The certificate will help persons with disabilities gain easier access to services from banks, hospitals or offices. ཨ་ནི་གི་ངོ་སྦྱོར་འདི་འབད་ཞིནམ་ལས་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་སྦེ། The Deputy Chairperson of the National Council proposed tax incentives for private organizations employing persons with disabilities or those caring for persons with disabilities. He also suggested reducing or eliminating taxes for employed individuals with disabilities to provide further support. ཏེ་ད་ཁོང་ར་གི་ད་དབང་པོ་སྐྱོན་ཡོད་དེ། Some persons with disabilities fulfill their duties to pay tax as well based on how much they earn. So, I think it would help them live a better life if they were excused of paying taxes. རེ་མ་དགོ་པར་སྦེ་ཏེ་གཡོག་བཀོལ་ཚུགས་ནི་གི་གོ་སྐབས་སྦོམ་འདུག་ཟེར། The National Council deliberated on training caregivers domestically instead of hiring foreign workers, the necessity of dedicated budget for SEN, and the potential consolidation or removal of certain recommendations. The chairperson urged the Social and Cultural Affairs Committee to consider the suggestions in their upcoming meeting. Karma Samten Wangda, BBS News. The National Assembly unanimously adopted the supplementary budget appropriation bill for the financial year 2023 to 2024 today, which amounts to more than 3 billion ngultrum. Additionally, the budget appropriation bill for the financial year 2024 to 2025 was adopted with 44 members voting in favor and one against it. Yesterday, the 16-point recommendation from the Economic and Finance Committee was deliberated. The bill will now be forwarded to the National Council. The government aims to generate about 15 billion ngultrum from the tourism sector within the 13th five-year plan. This was shared by the Minister of Industry, Commerce and Employment today during the question hour session in the National Assembly. The minister said the government plans to allocate 2.5 billion ngultrum to the tourism sector from the economic stimulus plan. During the session, Industry, Commerce and Employment Minister Namgay Dorji said that considering the crucial role played by the tourism sector in generating revenue and providing employment opportunities, the government is working accordingly. He shared that this year is significant for the tourism sector in the country as it marks 50 years of tourism. The minister was responding to Sergithang Tsirangti's Member of Parliament, Lhakpa Tshering Tamang's question regarding the initiatives taken to address the scarcity of tour guides, drivers and vehicles in the tourism sector. སྐྱེལ་འདྲེན་གྱི་དབང་དུ་བཏང་པ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་ད་ལྟོ་གི་སྣུམ་འཁོར་ནང་འདྲེན་འབད་བའི་གི་ཀ་ཆ་དེ་ཏེ་ལྟ་བཤལ་གྱི་ལས་སྡེ་ལུ་མི་དགབ་ཟེར་ཞུ་ནི་ལགས། དེ་ཚུ། In terms of transportation, the current vehicle moratorium won't apply to the tourism sector. There are exemptions. Similarly, there will be tax concessions when importing vehicles. Starting from tour guides to those working in hotels and air transport, there are special plans to improve human resource capacity. ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་ཏེ་དམིགས་བསལ་གྱི་ཏེ་ལས་འགུལ་ཚུ་མང་རབས་དེ་ཅིག་ཡོད་ཟེར་ལགས། During the session, few other members questioned the worsening state of the tourism sector due to changes in policies. In response, the minister presented to the House that they generated 16.2 million US dollars from around 65,000 tourists over the last five months. He shared that despite the tourism sector being the most affected by the pandemic, it is on track to revive and return to its pre-pandemic state due to the changes in policies. ཁྲལ་གྱི་ཁ་ཐུག་ལུ་ཏེ་ད་ཕར་ཆོས་འཁོར་ཏང་གི་ཆེ་མཐོ་ཅན་གྱི་འཐུས་མི་གིས་བཀོད་གནང་སྟེ་ཧེ་མ་འབད་བ་ཅིན་ག་ར་དེ་ཚུ་ག་ཏེ་ལས་འོང་མི་ན་ག་ཏེ་འགྱོ་ཡི་ན་ཤེས་ཟེར། As put forward by the MP of Chhoekortang regarding concerns about the transparency of tax sources and allocations, the Ministry of Finance and the former Ministry of Economic Affairs are reviewing the situation to create a guideline. The main aim is to boost the tourism sector so that it benefits the people and the country. There are many news reports and articles suggesting the need to bring back the old policies. For that, we are in discussions and consultations. བཀོད་མི་འདུག། ད་ཧེ་མ་གི་འདི་ལོག་འབག་འོང་དགོཔ་བཟུམ་མའི་གི་བསམ་འཆར་བཀོད་མི་འདུག་ལགས། ཨིན་རུང་ང་བཅས་དེ་ཚུ་ག་ར་གྲོས་བསྟུན་གྱི་ཐོག་ལས་འབད་དོ། He added that the current policies are more inclusive compared to the previous ones, providing more opportunities for tourists visiting the country, whether in terms of transportation or hotel reservations. At the same time, he said these policies allow individuals ranging from drivers to hoteliers to be involved. Responding to Lamgong Wangchas MP Sonam Tashi's question on if the Department of Tourism can do away with the tour guide training and readiness assessment, the minister said the training and assessment are necessary to meet the criteria of a guide when renewing their licenses. This is Tashi Dekar for BBS News. People whose lands have been affected by the construction of farm roads will not receive compensation. Infrastructure and Transport Minister Chandra Bahadur Gurung said this during the National Assembly's question hour session today. Khatulai MP Lhaba Lhaba questioned the minister if there are any plans to compensate people whose lands have been affected by farm road construction. The minister said that the country has more than 11,200 kilometers of farm roads spanning nearly 34,000 acres. The minister added that if the government were to compensate at a rate of 3,000 per decimal, it would exceed 100 billion ngultrum, clarifying that no compensation would be provided. དེ་ག་རོགས་སོ་ནམ་ལྷན་ཁག་ནང་སྡོད་ནུག་ལགས། རོགས་ལམ་སྟོན་ནང་འདི་ང་བཅས་ར་གི་ མཛད་འབདཝ་ད་ལུ་རོགས་གསལ་རི། It is clearly mentioned in the Farm Road Development Guidelines of then Agriculture and Forest Ministry that no compensation would be given for farm roads. Aware of this issue, we aim to construct farm roads on government land wherever possible to avoid affecting private land. ག་དེ་དྲག་དྲག་རོགས་མི་སེར་ལུ་བརྡབ་གསིག་མ་རྐྱབ་ནི་གི་དོན་ལུ་ཅིག་ཐབས་ཤེས་ཅིག་ཨ་ནི་མས་ལགས། The minister was also questioned about whether a 50-foot road right of way is required for widened roads and if the requirement needs to be uniform on both sides. དེ་ཁྲིམས་ལུགས་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ད་པ་རའི་མ་རི་དང་ཨ་ནི་སེ་ཀེན་ཌ་རི་ཧའི་ཝེ་འདི་50་ཕིཊ་ཕིཊ་50་གཡས་དང་གཡོན་ནང་ལུ། According to the Bhutan Road Act, both sides of primary and secondary highways must maintain a road right of way of 50 feet from the center line. During discussions, experts have emphasized that it is necessary to keep the right of way on both sides. གསུང་གྲོས་འབད་ད་ཡི་ལགས། ཁ་སླབ་ཐངས་ལགས་དེ་གིས་ཡང་མི་བཏུབ་པས་རོགས་མཁས་མཆོག་དེ་ཚུ་གིས་རོགས་ནི་ཆ་ར་དགོཔ་སྦེ་ར་རོགས་དེ་སྦེ་འདུག་ལགས། Furthermore, the minister added that the guidelines specify that the farm road construction should avoid affecting small landholders and engineers should align the roads to minimize disruption to public. For Pema Thomo and Dechen Choden, Devika Pradhan for BBS News. The Infrastructure and Transport Minister said the government will continue the widening works on the Samtse-Haa Secondary National Highway. The minister was responding to Daphuchen Tading MP Ugyen Lama's question on when the government will resume the work. We are carrying out the road widening work with a stretch-wise approach. Works are currently being carried out on around 7-kilometer road between Namchokhola and Phutsena. Next, we will be prioritizing on widening of around 14-kilometer road between Phutsena and Lhatsona, which we are planning to complete within 2026 to 2027. During the same session in the National Assembly today, Energy and Natural Resources Minister Gem Tsering said that the Dagachhu hydropower project has traded close to 800,000 certified emission reduction or CER credits. He was responding to Mongar constituency's MP Neten Wangchuk's question on the government's progress on carbon trading. CERs are carbon credits earned by emission reduction projects in developing countries, each equivalent to 1 ton of carbon dioxide. These credits can be sold to industrialized countries to meet their emission reduction targets. ཏེ་2015ལས་ཏེ་23གྱི་བར་ན་ཀོ་ལུ། From 2015 to 2023, Dagachhu alone had traded 781,653 certified emission reductions. The country will receive 7.77 million US dollars through it. The plan ahead is to trade with Singapore. We have already signed the agreement with them. However, the operationalization of the mechanism under the Kyoto Protocol and the Paris Agreement are yet to be completed. Hence, for the benefit of the country, we have established carbon assets. We are also working with the DHI to have carbon markets too. ནཱ་ལུ་གཞི་བཙུགས་འབད་དེ་སྦེ་ད་ནཱ་ལས་ཕར་ད་ཚུར་ཀར་བོན་མར་ཀེཊ་འདི་ཏེ་དེ་སྦེ་འབད་ནི་སྦེ། To promote biodegradable products in Bhutan, the Bangladesh Embassy in Bhutan will work with business entities from the two nations to promote and exhibit jute-made items in Bhutan. Marking the initiative, the Prime Minister Tshering Tobgay inaugurated the Bangladeshi Jute Products Exhibition Center in Thimphu yesterday. The items at the exhibition include bags, slippers, rugs and clothing, among others. According to the officials from Bangladesh, adapting to these products will support Bhutan's commitment to maintaining its status as a carbon negative country. So I think the reason why we are launching it is because as the Environment Minister or even as my cabinet colleague, the Minister for Jute and Textiles, we couldn't have thought of a better country to launch it in. So on the one hand, it is launching of a product. On the other, it is an acknowledgement of the outstanding stewardship that Bhutan continues to demonstrate in this place. The Tsongtsongma Foundation was recognized for its outstanding social service initiatives among 10 organizations from across the country. Based at Nganglam in Pema Gatshel, the foundation received the award for social cohesion and harmony from the Department of Culture and Dzongkha Development in Thimphu yesterday. Started in 2022, the award aims to encourage organizations across the country to make positive contributions to society. It is open to foundations registered with the Commission for Religious Organization. At the event's second edition, Home Minister Tsering awarded the prize to the foundation's chairperson. The award included a cash prize of 100,000 ngultrum and a certificate of special recognition. The award is based on documented initiatives driving social change and community development through religious and social programs. However, according to the department, many organizations or foundations struggle with proper documentation of their initiatives and programs, making them ineligible for the award. བླམ་ཆོསཔ་ཅིག་གི་ཨིན་པའི་གི་ཆ་ལས་འབད་ཞིནམ་ལས་ད་མི་སེར་འདི་ཚུ་ལུ་ཏེ་ལས་སྣ་སོ་སོ་ཡང་གི་ཐོག་ལས། We awarded this prize for initiatives that raise awareness and support communities through social work by religious groups or organizations apart from conducting just religious activities. We requested nominations in writing and through a Telegram group, from which Tsongtsongma Foundation was selected from 10 submissions. ལུ་སྙན་ཞུ་དང་ཐོ་འདི་ཚུ་གནང་ཟེར་ཏེ་དེ་སྦེ་ང་བཅས་ཀྱིས་ཁྱབ་བསྒྲགས་བཏང་ཡི་ཟེར་ཞུ་ནི་ལགས། The Tsongtsongma Foundation has carried out various initiatives, including reviving drying water sources or lakes, managing waste, training villagers in organic farming and producing chemical-free fertilizers, providing mindfulness training to students during vacations, and helping economically disadvantaged villagers with funeral expenses. ང་བཅས་ཆོས་འདི་གནམ་མེད་ས་མེད་གལ་ཆེཝ་ཅིག་ཨིན་ཨིན་མི་འདི་ཨིན་དེ་འབད་ས་ཅི་རུང་། While religion is important, we should not neglect social work because it helps maintain a balanced spiritual and social life. I am motivated by listening to speeches of His Majesty the King and the guidance of our religious institutions. I believe our country is unique in this way. ཅང་ང་བཅས་ཀྱི་འབྲུག་རྒྱལ་ཁབ་འདི་གཞན་གྱི་རྒྱལ་ཁབ་དང་ད་དང་ར་མི་འདྲ་ཟེར་ང་མནོ་བསམ་བཏང་དོ་ལགས་ད་ལྟོ་ཡང་ལགས། According to the foundation, around seven to 10 people in their locality seek such help from the foundation. The foundation has plans to continue its initiatives. For Sonam Dendup, this is Deki Lhazom for BBS News. Now in football, match week 7 of the BOB Bhutan Premier League started with Tsirang FC playing out a 1-1 draw against Tensung FC. In a match played at Tsirang Artificial Turf this evening, Tsirang led early on after Tenzing Wangdu scored 3 minutes into the game. Tensung could not find the equalizer until the 70th minute when Sonam Tsering came off the bench to draw level. Up next, RTC FC will try to stop Paro FC from widening the gap on the top of the table when the sides meet on Thursday at Changlimithang. Here's what the coaches have to say after today's match. ང་བཅས་ཀྱིས་ཐད་ཀར་འདི་ཁ་ཙ་ཁ་ཉིནམ་ལས་འགོ་བཙུགས་སྦེ་ང་བཅས་ཀྱིས་ཨཕ་ཊར་ང་བཅས་ཀྱིས། After the game against Thimphu City, we tried to get 3 points today against Tensung. However, the match did not go as planned. Nonetheless, my boys gave their best, and I'm sure they are now convinced that they can get maximum points in the next game. མེཆ་ནང་ལུ་ད་ང་བཅས་འབད་ཚུགསཔ་འདི་མས་ཟེར་ད་ཁོང་ར་ཡང་མནོ་བསམ་བཏང་སྟེ་འོང་ཟེར་ཞུ་ནི། ཕརསཊ་ཧཱཕ་ནང་ལུ་ང་བཅས་ར་གི་པི་ལེན་དང་འདི་ལགས། ཏེ་ཨ་ནཱ་ཊི་འདི་ཨ་ཙི་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་ལགས། The first half did not go as planned. We conceded the goal after a defensive error. In the second half, we made some changes and we could score a goal. We created many more chances, but we failed to convert them. So that was a bit disappointing. བཟང་པོ་ལེ་ཤ་ར་བཟོ་ཚུགས་ཅི་ལགས། དེ་སྦེ་ར་གོལ་བཙུགས་མ་ཚུགས་ཟེར་ཞུ་ནི་ལགས། ཨ་ནི་གི་འདི་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི། A reminder of the headlines now. Prime Minister arrives in Thailand to discuss trade enhancement, sports and tourism cooperation. Government targeting 15 billion ngultrum tourism revenue in 13th five-year plan. And Bhutan trades carbon credit worth over 7 million US dollars, according to Energy and Natural Resources Minister. In the weather forecast from the NCHM, cloudy weather with light rain is expected over the country, with moderate rainfall over southern parts of the country during the next three days. Gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and on our social media accounts. Take care and see you soon. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 PM sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited announces the vacancy for the post of General Manager, ICT and Digital Banking Division for immediate recruitment. For further information, please visit www.bdb.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. When you talk of environmental challenges for a country like Bhutan, which is situated in the mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there's a lot of forest degradation, and there's also a lot of forest fire, and this all contributes to the land degradations. These are the few challenges that we face in Bhutan. ཅིག་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་རེ་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on now priorities, and priorities being, of course, like, as I mentioned earlier, the challenges, which is climate change and renewable energy. So these are some of our priorities, trying to, as I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3, 4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities la. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. Message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland, as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etumeto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Telecom Limited invites e-bid from small class contractors for the blacktopping of access road and parking at Jakar Kor. E-bid must be submitted online on 11th of July 2024 before 12 noon, and it will be opened on the same day at 2:30 PM sharp in Central Region Office, Gelephu. For further details, please visit www.tender.bt. The Bhutan Development Bank Limited announces the vacancy for the post of General Manager, ICT and Digital Banking Division for immediate recruitment. For further information, please visit www.bdb.bt. Mr. Chime Dorji, blood group B positive, 54 years, from Nopkang village, Guma Gewog under Punakha Dzongkhag, has been suffering from an end-stage renal disease since December 2023 and requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 22 to 60 years with blood group B positive are requested to call 17119309. When you talk of environmental challenges for a country like Bhutan, which is situated in the mountainous region, fragile ecosystem, we definitely face a lot of environmental challenges. One of them being, of course, now the global climate change. Countries like ours is badly impacted. A lot of glaciers sitting above us, which are melting much faster than expected. And then also issues like loss of biodiversity, then water scarcity, something I think that we all can relate to very well here in the urban region, as well as when we go back to our village, a lot of areas drying up. So these are all some of the challenges that we face. And of course, urbanization, coming up with the urbanization is consumption patterns changing, a lot of garbage being produced, how we handle waste management. So these are some of the challenges that I believe we face in our country la. Bhutan is a mountainous country. So in the mountainous country, we have a very steep terrain, steep slopes. Land degradation is a huge challenge because there's a lot of forest degradation and there is also a lot of forest fire, and this all contributes to the land degradations. These are the few challenges that we face in Bhutan. དུས་ཅི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་ཉིནམ་བརྩི་སྲུང་ཞུཝ་དང་བཅསཔ་སྦེ་འབདཝ་ད་ཏེ་ད་རུང་འཛམ་གླིང་གི་ལྟ་བ་ལུ་འབད་དེ་འབད་བ་ཅིན་ཏེ་དབྱིན་ཟླ་དྲུག་པའི་གི་ཏ་རིག་ཏེ་ལྔ་ལུ་དེ་སྦེ་ཕོགཔ་ཨིན་པས། ཏེ་ཨིན་རུང་ང་བཅས་འབྲུག་རྒྱལ་ཁབ་ནང་ལུ་དབྱིན་ཟླ་དྲུག་པའི་གི་ཏ་རིག་བཞི་ལུ་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་སྨོ་ཟེར་སླབ་པ་ཅིན་ང་བཅས་ར་གི་ཏེ་ད་རང་བཞིན་གནས་སྟངས་ཀྱི་ལྟ་བ་འདི་ནང་ལུ་ང་བཅས་ར་འདི་ནང་ལུ་ད་རྩ་བ་འདི་ང་བཅས་ར་གི་རྒྱལ་ཡོངས་ཀྱི་པེ་ཊརན་འདི་ཨ་ཞེ་རྗེ་བཙུན་པདྨ་ཨིནམ་ལས་བརྟེན་ཏེ་སྦེ་མོ་གི་འཁྲུངས་སྐར་དུས་ཆེན་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་དེ་སྦེ་བརྩི་སྲུང་ཞུ་ནི་འབད་དོ་ཟེར་ཞུ་ནི། ད་འདི་ནང་ལུ་ཞུ་དགོ་མི་འདི་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་འབདཝ་ད་རང་བཞིན་གནས་སྟངས་འདི་ཏེ་འདི་བཀའ་ཆེན་ཅིག་སྦེ་བརྩི་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རྒྱལ་ཁབ་ནང་ལུ་ང་བཅས་རང་བཞིན་གནས་སྟངས་ཀྱི་ཁག་ཆེ་ཧིང་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་གནམ་མེད་ས་མེད་འཛམ་གླིང་གི་ཏེ་ལྟ་བ་དང་འཁྲིལ་ཏེ་ཏེ་གནམ་མེད་ས་མེད་སླབ་དགོཔ་མིན་འདུག། ང་བཅས་ཀྱིས་འདི་གནམ་མེད་ས་མེད་གཙོ་ཆེ་དྲགས་སྦེ་ར་བརྩི་དོ། ད་འདི་ནང་འདི་ཉིད་རེ་དུས་ཅི་ངེས་པར་དུ་ཏེ་ད་འདི་ནང་ལུ་ག་ཅི་ལུ་ང་བཅས་ཀྱིས་རྩ་བ་བཏོན་ནི་སྨོ་ཟེར་སླབ་པ་ཅིན་རྩ་བ་ད་ར་ཏེ་ང་བཅས་ཀྱི་བཙོག་རླུང་དང་ཏེ་ནི་ད་ཝེསཊ་འདི་ད་ཕྱགས་སྙིགས་ཨ་ནི་ཚུ་གི་འདི་བདག་དབང་འདི་ཨིན་ཅི་མིན་ཅི་རྩ་བ་བཏོན་དགོཔ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་ཏེ་དུས་སྟོན་སྦེ་ར་ད་དུས་ཅི་གི་འདི་ཏེ་ང་བཅས་དེ་སྦེ་བརྩི་སྲུང་ཞུ་ནི་ཨིན་ཞུ་དོ་ལགས། You talk of environmental conservation, there's so much happening below, within that umbrella of environmental conservation. But we have to focus on our priorities, and priorities being, of course, like, as I mentioned earlier, the challenges, which is climate change and renewable energy. So these are some of our priorities, trying to As I said earlier, urbanization, trying to create mass transport, renewable mass transport, that is switching to environmental vehicles, green transport, then green cities. Also, the way we develop our urban cities, we have to ensure that it is much better than the past, where we can consider all the environmental elements. We are already starting to work on some programs on solarization, trying to ensure that, of course, we work on hydro, which is renewal, which is environmentally friendly, but we have lean months like winter, 3-4 months, where we do not have enough hydroelectricity. We have to rely on from India, and when we buy from them, it's all coal-based. So how we can stop that and come with solarization? So that's one of our priorities la. Bhutan Trust Fund, a legacy left by our fourth king, 1991, many countries were just focusing on socio-economic development. I don't know of any country that was actually really focusing on the environment. And there was our king, the fourth king, the legacy that he left behind, that Bhutan, our strength is the environment. If we want to protect the environment, we must have enough adequate resources to protect it in the future. So that gave the birth of the trust fund in 1991 la. We've been here for over 35 years, and I believe that we will be there forever. We have to be there forever almost la, because environmental challenges, environmental impacts is going to continue la. And that's the time when entities like trust fund will have to shoulder much bigger responsibilities la. So I believe for us, for the future, we have to just get stronger and stronger la. To really combat or to restore the land, I think we need to act collectively. Another important part is to involve communities, stakeholders. We have programs that directly contributes to land restoration, the plantation that we do in the country. Second is the seedling productions that we produce in different nurseries. And third is the management of the recreational parks. We do manage few recreational parks in the country. This all contributes to restoring the land. Message, of course, if I had the authority and the power, I would like to make every individual environmentalist. But having said that, I think it is not difficult. My message is basically we all part of this world, part of this nature, and if we can keep cultivating good habits, good practices that can be less hurtful to planet Earth, I think that would be very nice. So basically, we need to change our habits, try to reuse things, and a very simple thing is when you go shopping, please try to avoid taking plastics. So if you can practice that, I think that would mean a lot. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ལགས། གྲུབ་འབྲས་འདི་ཚད་མཐུན་སྦེ་ད་ཡ་བྱང་ཨ་ནི་ཁ་བྱང་དགོ་པས་ཟེར་གནང་ད། ད་གོ་ཟེར་མི་འདི་33། གཟེངས་ཞུ་མི་དྲུག། དེ་ལས་མེན་གོ་ཟེར་མི་འདི་གསུམ། ད་གསུམ་ལུ་གོ་སྐབས་ཕུལ་གེ། མེན་གོ་ཟེར་ཞུ་མི་ཚུ་ལུ། ལགས། མི་རྗེ་ལྡོག་ཕྱོགས། ལགས་ལགས། བཀའ་དྲིན་ཆེ་ལགས། ད་གོ་སྐབས་གནང་མི་འདི་ལུ། ད་ང་ར་གིས་མོང་སྒོར་ཟེར་ཨེབ་མི་འདི་གཙོ་ར་ཨ་ནི་ལགས། ད་ཚོགས་ཆུང་གི་ཁ་ཐུག་ལས་ཕྱག་ལཱ་མ་བཏུབ་བཏུབ་སྦེ་མཛད་ནུག། ག་ར་མི་སེར་ལུ་སྟབས་མ་བདེཝ་གིས་ཨིན་པས། ཏེ་འདི་ལུ་རྒྱབ་སྐྱོར་ཨིན།